ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅིག་ཁར་ས་གནས་ཐེམ་ཐེ་ཁ་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱི་སྐུ་གཟུགས་བཟང་པོ་ལགས། ད་ད་རིས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་དེ་ལས་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་ལུ་དཔོན་གཉིས་བཀལ་མི་གི་གོ་གནས་འབུ་རས་མརཔ་གནང་ཡི། ཏེ་དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་སྦེ་སྤྱི་ལོ་2019སྤྱི་ཟླ་4པའི་ནང་ལས་ཕྱག་ཞུ་ནི་འགོ་བཙུགས་ཡོདཔ་ཨིན། དྲག་ཤོས་ཀྱིས་ཁྲི་འཛིན་གྱི་གོ་གནས་མ་བཞེས་པའི་གི་ཧེ་མ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྷན་འཛིན་སྦེ་ཕྱག་ཞུ་ནུག། དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་ཞི་གཡོག་ནང་ལུ་སྤྱི་ལོ་1993ལུ་ནང་སྲིད་དང་སྲོལ་འཛིན་ལྷན་ཁག་ནང་ལུ་སྦྱོང་བརྡར་འགོ་དཔོན་སྦེ་འཛུལ་ཡོདཔ་ཨིན་མས། ཏེ་དྲག་ཤོས་ལུ་ནེ་དར་ལེནཌསི་ལུ་ཡོད་པའི་མི་སྡེ་སློབ་སྦྱོང་སྤེལ་ཁང་ནང་ལས་ས་གནས་དང་ལུང་ཕྱོགས་གོང་འཕེལ་ནང་ལུ་གཙུག་ལག་གོང་མའི་གི་ཤེས་ཚད་ཡོདཔ་ཨིན་མས། ད་རེས་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་ཐོན་མི་རིན་ཆེན་སྡིངས་གེགས་སྲུང་ལམ་གྱིས་མ་དོ་བར་གྱེས་དུ་མ་ལྷོདཔ་ཅིག་ཁར་ལུ་ས་གནས་གང་ལ་ཁ་ལུ་ཡང་ལམ་བཅད་ཡོདཔ་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་ཚོགས་མི་ཆུ་ཁ་རྫོང་ཁག་ཚོགས་འདུ་ནང་ལུ་ཏེ་གདོང་སྣ་དང་ལོག་ཅི་ན་དེ་ལས་མེ་སྟག་ཁ་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལམ་འདི་ནག་ཚོང་འཐབ་ནི་དང་ནོར་ཨརཝ་རྐུ་ནི་དེ་ལས་གཞན་མི་བྱ་ངན་ཚུ་འབད་ནི་ནང་ལུ་ལག་ལེན་འཐབ་དོ་ཡོདཔ་ལས་ཚ་གྱང་ཡོད་ཟེར་ཞུ་ནུག། ལམ་འདི་ཡང་ཕུན་ཚོགས་གླིང་རྒེད་འོག་ལས་འགོ་བཙུགས་ཏེ་གཞན་མི་རྒེད་འོག་ཚུ་བརྒྱུད་དེ་སེལ་ཏེ་ཡོདཔ་ཨིན་མས། ཏེ་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་མ་ཚད་ལམ་འདི་བདའ་སྟེ་གེགས་སྲུང་དང་ཡང་ཅིན་ལྟ་རྟོག་གི་ལམ་ལུགས་ཚུ་ཡང་ག་ནི་ཡང་མེདཔ་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་མི་ཚུ་གིས་ལམ་འདི་རིན་ཆེན་སྡིངས་ཀྱི་གེགས་སྲུང་ལས་བཟོ་ནི་གི་དོན་ལུ་ལག་ལེན་འཐབ་མས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཞུ་མི་ནང་ལོ་ཨ་རྟག་ར་རྒེད་འོག་འདི་ཚུ་ནང་ནོར་ལེ་ཤ་ཅིག་ར་ཨརཝ་ཤོར་དོ་ཡོད་པའི་སྙན་ཞུ་ཚུ་ལྷོདཔ་མས་ཟེར་ཨིན་མས། གཙོ་བོ་ར་ཁག་ཆེ་ཤོས་འདི་ར་ང་བཅས་ཀྱི་ཏེ་མི་སྡེ་གི་ཉེན་སྲུང་འདི་ནང་འདི་ཉིད་ལས་ཏེ་ད་གནས་སྟངས་འདི་ལྷོ་མཚམས་ཀྱི་ཏེ་ད་ཕུན་ཚོགས་གླིང་གི་ཉེ་འདབས་ལུ་ཏེ་འབད་བ་ལས་བརྟེན་ཏེ་སྦེ་ཏེ་ད་ང་བཅས་ར་གི་འདི་ནང་ལུ་ཏེ་ནོར་དང་ནོར་སེམས་ཅན་འདི་ཚུ་ཏེ་གནམ་མེད་ས་མེད་ཏེ་ཨར་སྐྱོན་ཤོར་བའི་གི་ཏེ་དཀའ་ངལ་ཅིག་ཏེ་གནད་དོན་ཅིག་ཚབས་ཆེ་དྲགས་སྦེ་ར་ཏེ་ཐོན་ཏེ་ཡོད་པ་ལས་བརྟེན་ཏེ་སྦེ། ད་ཨིང་སྐད་ནང་ཞུ་དགོཔ་ཅིག་འབད་བ་ཅིན་ཨི་ལི་གཱལ་རུཊ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཡར་ལས་མར་ལས་འབད་བ་ཅིན་མར་མཁར་བནྡི་ནང་ཅེཀ་པོསཊ་ཡོད་ཟེར་ཞུ་ནི་མས་ལགས། ཅེཀ་པོསཊ་ལགས། ད་ང་བཅས་ཀྱིས་འབད་བ་ཅིན་ཅེཀ་པོསཊ་ད་མི་ག་ནི་ཡང་མེད་ནི་འདི་གིས་ད་ཌྲགསི་གི་ཀེསི་འདི་ཚུ་ཡང་ནཱ་ཨ་ནཱ་ལུ་གནམ་མེད་ས་མེད་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཨི་ལི་གཱལ་སི་ལོ་ཊར་ཟེར་སླབ་མས་པ་ལགས། ད་ནོར་འདི་ཚུ་ད་ཨ་ནི་འདི་ཚུ་ཡང་གནམ་མེད་ས་མེད་ཨརཝ་རྐུ་ཨ་ནི་འདི་ཚུ་ཡང་ནཱ་ཨ་ནི་ནང་ལས་ར་ཡར་དང་མར་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་ཚོགས་འདུའི་ཁྲི་འཛིན་གྱིས་ཚོགས་ཁང་ནང་ཡོད་མི་ཁྲིམས་སྲུང་འགོ་དཔོན་ཚུ་ལུ་ས་གོ་འདི་ནང་ལས་ཕར་མི་སྡེ་ཁྲིམས་སྲུང་ལྟེ་བ་བཙུགས་ནི་ནང་འོས་འབབ་ཚུ་ག་དེ་སྦེ་ར་ཡོད་ག་ཟེར་ཞུ་ནུག། དུང་ནང་བཟུམ་ཅིག་ལུ་ང་བཅས་ཀྱིས་ཏེ་སི་པི་སི་གཞི་བཙུགས་འབད་ཚུགསཔ་ཅིག་འབད་བ་ཅིན་དུང་ནང་རྒེད་འོག་ཉེ་འདབས་ཀྱི་རྒེད་འོག་མེན་ད་ཁ་དེ་ལས་མར་ལུ་ཕྱི་ནང་སྦེ་ཏེ་གནམ་མེད་ས་མེད་ཕན་ཐོགས་སྦོམ་བྱུང་ནི་མས་ཟེར། ཏེ་མ་པ་ཀོ་མིའུ་ནི་ཊི་པོ་ལིསི་སེན་ཊར་བཙུགས་ནི་འདི་ཏེ་ཕྱག་ལཱ་གྲུབ་ཅི་ཟེར། ཏེ་ང་བཅས་ཀྱིས་ཧེ་མ་ནང་ར་བཙུགས་དགོཔ་ཅིག་ཨིན་མས་ལགས། ཨིན་ནི་ཏེ་ཨ་ཙི་དངུལ་ལམ་གྱི་སྟབས་མ་བདེ་འབདཝ་ལས་བརྟེན་ཏེ་ད་ཚུན་ཚོད་བཙུགས་མ་ཚུགས། ད་རུང་ཁྲིམས་སྲུང་འགོ་དཔོན་ཚུ་དང་འཁྲིལཝ་ད་ལྟེ་བ་གསརཔ་འདི་ནང་ཁྲིམས་སྲུང་འགག་པ་ལྔ་འབད་མི་སྡེ་ཚན་ཅིག་ཡང་བཙུགས་འོང་ཟེར་ཨིན་མས། འདི་ལུ་དུང་ནང་རྒེད་འོག་བདག་སྐྱོང་གིས་སྡོད་སའི་ས་གོ་ནང་གཞན་མི་ཁག་ཆེ་བའི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་མི་སྡེ་ཁྲིམས་སྲུང་ལྟེ་བ་འདི་ཡང་མགྱོགས་པ་ར་གཡོག་བཀོལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ཡང་གཉེར་རྒེད་འོག་ནང་ལུ་ནགས་ཚལ་མེ་རྐྱེན་བྱུང་མི་འདི་ཁ་ཙ་ཕྱི་རུ་སེལ་ཚུགས་ཏེ་ཡོདཔ་ཨིན་མས། ཏེ་གཟའ་མིག་དམར་ལས་ནགས་ཚལ་མེ་རྐྱེན་ཤོར་མི་འདི་ནགས་ཚལ་ཨེ་ཀར་200་དེ་ཅིག་ཚིག་ཡོད་རུང་མིའི་ཚེ་སྲོག་དང་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་མེ་རྐྱེན་འདི་ཡང་ནགས་ཚལ་འགོ་དཔོན་དང་བདེ་སྲུངཔ་ཁྲིམས་སྲུང་དང་ས་གནས་ཀྱི་མི་སེར་དེ་ལས་སློབ་དཔོན་དང་སློབ་ཕྲུག་ཚུ་གིས་སེལ་ཡོདཔ་ཨིན་མས། འཛམ་གླིང་དངུལ་ཁང་གིས་བཏོན་མི་འབྲུག་གོང་འཕེལ་གྱི་དུས་མཐུན་སྙན་ཞུ་དང་འཁྲིལཝ་ད་ལཱ་གཡོག་འཚོལ་བར་འོང་མི་ཚུ་ལུ་ལཱ་གཡོག་བྱིན་མི་ཚུ་ལུ་དགོ་པའི་རིག་རྩལ་ཚུ་མིན་ནུག་ཟེར་ཨིན་མས། ཏེ་རིག་རྩལ་གྱི་ཁྱད་པར་འདི་ཡང་ཧེང་སྐལ་ར་ཆག་དོ་ཡོདཔ་ལས་ཤུལ་མ་གི་ལོ་ཚུ་ནང་ལས་སྟབས་མ་བདེཝ་ཚུ་ཐོན་སྲིད་ནི་མས་ཟེར་ཨིན་མས། ད་རུང་སྙན་ཞུ་འདི་ནང་ལུ་ལཱ་གཡོག་འཚོལ་མི་ཚུ་གི་ཤེས་ཚད་དང་རིག་རྩལ་ཚུ་གི་བར་ན་རྟགས་མ་ཐོན་མི་སྐོར་ལས་ཡང་བཀོད་དེ་འདུག། སྙན་ཞུ་དང་འཁྲིལཝ་ད་ཤུལ་མའི་ལོ་གཉིས་ནང་རྒྱལ་ཁབ་ནང་གི་ལས་སྡེ་བརྒྱ་ཆ་30་དེ་ཅིག་གིས་མང་ཤོས་ཅིག་ར་ཞབས་ཏོག་དང་ཚོང་འབྲེལ་ལས་སྡེ་ཚུ་ནང་གཡོག་གི་ས་སྟོང་ཚུ་གསལ་བསྒྲགས་འབད་ནི་མས་ཟེར་ཨིན་མས། འབྲུག་གི་ལས་མི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་ས་སྟོང་འདི་ཚུ་ཡང་སྤྱིར་བཏང་ལུ་ཤེས་ཡོན་དེ་ཅིག་ར་མེད་མི་དང་ལག་ཁྱེར་གྱི་གནས་ཚད་ཁར་འབད་མི་ཚུ་འོང་དོ་ཡོདཔ་ཨིན་མས། ཨིན་རུང་སྙན་ཞུ་འདི་ནང་ཤེས་ཡོན་དེ་ཅིག་ར་མེད་མི་དང་འཕྲུལ་རིག་གི་རིག་རྩལ་ཡོད་མི་ཚུ་གིས་ལཱ་གཡོག་འཚོལ་མི་ལངམ་སྦེ་མིན་འདུག་ཟེར་ཨིན་མས། དེ་ཡང་ཚོང་འབྲེལ་དང་ཞབས་ཏོག་ལས་སྡེ་ནང་ཤེས་ཡོན་མེད་མི་བརྒྱ་ཆ་23་དང་ཆུང་རིམ་གྱི་ཤེས་ཡོན་དགོ་མི་བརྒྱ་ཆ་18་བརྩིས་ཏེ་བརྒྱ་ཆ་41་དེ་ཅིག་དགོཔ་འདུག་ཟེར་ཨིན་མས། ཤེས་ཡོན་དང་རིག་རྩལ་དེ་ཅིག་ར་མ་དགོ་མི་ནང་ལཱ་གཡོག་འཚོལ་མི་ལངམ་སྦེ་མེད་རུང་ཆེ་རིམ་ཤེས་ཡོན་དང་མཐོ་རིམ་ཤེས་ཡོན་དགོ་མི་ཚུ་ནང་ལཱ་གཡོག་འཚོལ་མི་ལེ་ཤ་སྦེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་ལཱ་འབད་ནི་གི་ལོ་ཚད་ཁར་ཡོད་མི་དང་དེ་གི་ནང་ལས་ཡང་ཤེས་ཡོན་དེ་ཅིག་ར་མེད་མི་ཨམ་སྲུ་མང་ཤོས་ཅིག་ར་ཁྱིམ་ནང་གི་ལཱ་ཚུ་འབད་དེ་ལས་མེད་ཀྱི་གྲངས་སུ་གྲལ་གཏོགས་མི་འབད་བས་ཟེར་ཨིན་མས། ཏེ་དཀའ་ངལ་འདི་ཚུ་གི་གདོང་ལེན་འབད་ནིའི་དོན་ལས་འཛམ་གླིང་དངུལ་ཁང་གིས་ད་ལྟོ་ཡོད་མི་སྲིད་བྱུས་ཚུ་བསྐྱར་ཞིབ་འབད་དེ་རིག་རྩལ་དེ་ཅིག་ར་མ་དགོ་མི་ལཱ་གཡོག་གི་གནས་སྟངས་འདི་གནས་ཚད་དང་ལྡནམ་སྦེ་བཟོ་དགོཔ་འདུག་ཟེར་ཨིན་མས། ད་རུང་སྙན་ཞུ་འདི་ནང་ལུ་ལཱ་གཡོག་མེད་མི་དང་དམིགས་བསལ་གྱིས་གྲོང་གསེབ་ས་གནས་ཀྱི་ཨམ་སྲུ་ཚུ་གྲལ་ཁར་གཏོགས་བཅུག་དགོཔ་འདི་ཁག་ཆེཝ་སྦེ་ཨིན་མས། དེ་དང་གཅིག་ཁར་མཐོ་རིམ་ཤེས་ཚད་མཐར་འཁྱོལ་མི་གི་གྱངས་ཁ་ཡར་སེང་འགྱོ་ཡོད་མི་དང་བསྟུན་ལཱ་གཡོག་གི་གོ་སྐབས་ཡང་ལེ་ཤ་བཟོ་དགོ་པའི་སྙན་ཞུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཡུ་ཀེ་ལུ་ཡོད་པའི་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་གིས་ད་རེས་ཐིམ་ཕུག་གི་ན་གཞོན་དང་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུ་ཚུ་གི་དོན་ལས་དྲག་ཚོགས་རིག་རྩལ་ལག་ལེན་སྦྱོང་བརྡར་ལྟེ་བ་ལུ་དངུལ་ཀྲམ་ས་ཡ་ལྷགཔ་ཅིག་གནས་པའི་སློབ་གྲྭ་གི་འགྲུལ་འཁོར་གསརཔ་ཅིག་གྲོགས་རམ་འབད་བྱིན་ནུག། ཏེ་འགྲུལ་འཁོར་འདི་ནང་ལུ་སློབ་ཕྲུག་15་ཤོང་ནི་ཨིནམ་མ་ཚད་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་སློབ་ཕྲུག་ཚུ་ཡང་འཛུལ་འགྱོ་ཚུགས་ནི་ཨིན་མས། གྲོགས་རམ་ཚོགས་པ་འདི་གིས་འབྲུག་ལུ་ཨ་ལུ་དང་སློབ་གྲྭ་ཚུ་ལུ་རྒྱབ་སྐྱོར་ཚུ་འབད་དེ་ལོ་10་ལང་དོ་ཡོདཔ་ཨིན་མས། ཏེ་ཚོགས་པ་འདི་ཐིམ་ཕུག་དང་བཀྲ་ཤིས་སྒང་ལུ་ཡོད་པའི་དྲག་ཚོགས་རིག་རྩལ་ལག་ལེན་སྦྱོང་བརྡར་ལྟེ་བ་གཉིས་ཆ་ར་ལུ་རྒྱབ་སྐྱོར་འབད་མི་གཙོ་བོ་ཅིག་ཨིན་མས། རྩི་རང་ལུ་ད་ཅི་ཉིནམ་ཁམས་ཅིག་ཁར་སེརཝ་སྦོམ་སྦེ་རྐྱབ་མི་དེ་གིས་གྲམ་ཕུ་ཁྲོམ་གྱི་ཉེ་འདབས་ལས་ཕར་སྣུམ་འཁོར་ཚུ་ཡུདཔ་ཐེངས་ཅིག་རྒྱུན་འགྲུལ་འཐབ་མ་ཚུགས་པར་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་ལུ་ད་ལྟོ་ཚུན་ཚོད་ཁོང་གིས་ཤེས་ཤེས་པ་ར་རྩི་རང་ལུ་ད་རེས་བཟུམ་གྱི་སེརཝ་རྐྱབ་མ་མྱོང་ཟེར་བཤད་ཅི། དེ་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཡང་སེརཝ་དེ་གིས་གེ་ས་དང་ཀེ་བ་དེ་ལས་ཚལ་ལུ་ཚུ་ལུ་གནོད་པ་རྐྱབ་ཡོད་པའི་གི་སྙན་ཞུ་འབད་དེ་འདུག། ཨིན་རུང་རྫོང་ཁག་རྐྱེན་ངན་འཛིན་སྐྱོང་གི་མགྲིན་ཚབ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་ཁོང་འབད་ས་ལུ་སྙན་ཞུ་ག་ནི་ཡང་མ་ལྷོད་ཟེར་ཨིན་མས། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ནང་ལུ་ལོ་ངོ་བཅུ་ཕྲག་ལས་བཅད་དེ་འཐུང་ཆུ་མ་ལང་མི་གི་དཀའ་ངལ་ཡོད་མི་དེ་ཤུལ་མ་གི་ལོ་གཉིས་ནང་ལུ་སེལ་ཚུགས་ནི་ཨིན་མས། དེ་ཡང་རྩི་རང་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་གཉིས་པའི་ནང་ལུ་རྒེད་འོག་འདི་གི་དོན་ལུ་གྲོང་གསེབ་ཆུ་བཀྲམ་སྤེལ་གྱི་ལས་འགུལ་འདི་འགོ་འདྲེན་འཐབ་པའི་སྒང་ཡོད་མི་ལུ་བརྟེན་ཏེ་ཨིན་མས། ཏེ་འཐུང་ཆུ་བཀྲམ་སྤེལ་འདི་གིས་སྤུངས་བརྟན་ཆུ་རྒེད་འོག་གི་སྤྱི་འོག་བཞི་ལུ་ཡང་ཕན་ཐོགས་ནི་ཨིན་མས། མི་ཚུ་དང་འཁྲིལཝ་ད་རྒེད་འོག་འདི་ནང་འཐུང་ཆུ་མ་ལང་པའི་དཀའ་ངལ་ཐོན་མི་འདི་ཡང་སའི་ཆགས་ཚུལ་དང་བྱེམ་གུང་གི་གྱངས་ཁ་ཚུ་ཡར་སེང་འགྱོ་མི་འདི་གིས་ཨིན་ཟེར་བཤད་ཅི། ཏེ་དཀའ་ངལ་འདི་སེལ་ནིའི་དོན་ལས་ཆུ་འདི་ཀི་ལོ་མི་ཊར་26དེ་ཅིག་གི་ས་ཁར་ས་གནས་འདབས་མཚོ་ལས་འཐེན་ནི་ཨིན་མས། རྫོང་ཁག་བདག་སྐྱོང་ལས་འགོ་དཔོན་ཅིག་གིས་བཤད་མིའི་ནང་ཆུའི་རྐ་གསརཔ་འདི་གིས་མ་འོངས་པའི་ནང་རྩི་རང་སྟོད་དང་སྤུངས་ཐང་ཆུ་རྒེད་འོག་གཉིས་ཆ་རའི་ནང་མི་རློབས་90000ལྷགཔ་ཅིག་ལུ་ཕན་ཐོགས་འོང་ཟེར་ཨིན་མས། ད་རེས་ཁག་འབགཔ་འདི་གིས་ཆུ་མཛོད་ཁང་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ལས་འགུལ་འགོ་བཙུགས་མི་ལུ་བརྟེན་ས་གནས་ཀྱི་མི་སེར་དང་དེའི་ནང་ལས་ཡང་ལོ་ལས་བཅད་དེ་ཆུ་མ་ལང་པའི་དཀའ་ངལ་ཐོན་ཏེ་ཡོད་མི་སོན་བཏབ་ས་དང་རྩི་རང་སྟོད་སྤྱི་འོག་གཉིས་ཀྱི་མི་སེར་ཚུ་སེམས་དགའ་སྟེ་འདུག། अहिले त दुःख छ पुरा पानीको, बेलुका 2 घन्टा मात्रै दिन्छ। ནཱ་ལུ་དཀའ་ངལ་གཙོ་བོ་ར་འཐུང་ཆུ་ལངམ་སྦེ་མེད་མི་འདི་ཨིན། ཉིནམ་གཅིག་ནང་ཆུ་འདི་ཕྱི་རུ་ཁམས་ཅིག་ཁར་ཆུ་ཚོད་2དེ་ཅིག་ལས་བརྒལ་མི་ཐོབ། ཆུ་འདི་འདབས་ཁོ་ལ་ལས་འཐེན་ནི་ཨིན་ཟེར་གོ་ཡི། ཏེ་ལས་འགུལ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པའི་རེ་བ་ཡོད། अब यो सोचिरहेको, हामीले अब सोचेको छ। རེས་སྐབས་ཏེ་ཊའི་མིང་ནང་ཐད་ཀར་ལུ་ཡང་ཏེ་ཆུ་འདི་ཏེ་འཐུང་ཆུ་འདི་མ་པ་ལས་ར་མི་ཐོབ་པས་ཟེར་ཊའིམ་ནང་འདི། ཨ་ནི་འབད་ནི་དེ་གིས་ང་བཅས་འབད་སའི་སྐབས་འདི་ཏེ་ང་བཅས་ར་འཐུང་ཆུ་མེད་པར་ཏེ་ང་བཅས་ར་གིས་སྒྲིང་ཁྲ་སྒྲིང་ཁྲ་སྦེ་སྡོད་དགོཔ་སྦེ་བྱུངམ་མས་ཟེར། ཏེ་རེ་ཞིག་སྐབས་འདི་ང་བཅས་ཀྱིས་ཏེ་མི་ནེ་རལ་ཝ་ཊར་ཏེ་ཚོང་ཁང་ནང་ལས་ཉོ་སྦེ་དེ་སྦེ་ད་འཐུང་དགོཔ་སྦེ་བྱུངམ་མས་ཟེར། ཁོ་འདི་ཚུ་གནམ་མེད་ས་མེད་ལྕགས་དེ་འཐབ་ནི་ཨིན་ལགས། རེ་ཅིག་སྐབས་ཁྱོད་སྒྲུང་རི་ནང་ལུས་ཡི་ལོ། རེ་ཅིག་སྐབས་ཁྱོད་ར་ཆུ་བཏོག་ཡི་ལོ། རེ་ཅིག་སྐབས་ཅིག་གིས་འབག་ཡི་ལོ། ང་བཅས་ཆུ་ར་མི་ཐོབ་པས་ལོ་སླབ་ནི་ཨིན་པས་ལགས། ཁོ་འདི་ཚུ་ནི། གཉའ་ཁྲོམ་ས་ཡ་120དེ་ཅིག་གནས་པའི་འཐུང་ཆུའི་ལས་འགུལ་གྱི་དོན་ལས་མ་དངུལ་རྒྱབ་སྐྱོར་དེ་ཡང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་བརྒྱུད་དེ་Adaptation Fund ཟེར་མི་མ་དངུལ་གྱིས་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཏེ་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་གསུམ་པའི་ཚེས་3གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་ཨ་ལུའི་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉི་མ་ཆུ་ཚོད་3དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་4གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་རྩིས་ནི་གཉེན་རྐྱབ་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ས་དང་བ་དན་ཡོདཔ་ལས་རླུང་རྟ་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་1ལས་5ཚུན་མེ་ག་ཨེན་ཊར་ཊེན་མེནཊ་ཨི་ཝེནཊ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་23དྲོ་པ་ཆུ་ཚོད་10གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17581111དང་ཡང་ན་17670815གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཞབས་སེ་སྒང་ཆུ་ལུམ་བ་ལ་དེ་ལས་ཐོམ་ནེན་སི་ལ་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་དང་སོ་ལར་ཕའུན་ཌེ་ཤཱན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་30་ཉིན་མ་ཆུ་ཚོད་12:30་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2:30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་17141880་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་ལྔ་པ་དང་དྲུག་པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་155,000་སྦེ་ཉིན་གྲངས་13་གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600་ནང་ལུ་འབྲེལ་བ་འཐབ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཕྱད་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཕྱད་མི་ཚུ་གིས་ངོ་མ་སྦེ་ཕྱད་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་སྒེར་སྡེ་གི་ཏེ་ཨ་ལུ་གཅེས་སྐྱོང་དང་ཏེ་ཤེས་ཡོན་གོང་འཕེལ་འདི་ཚུ་གི་ཁ་ཐུག་ལས་སྦེ་ད་འདི་ནང་ལུ་ཏེ་ད་རིས་ཚོགས་པ་ཅིག་ཏེ་གཞི་བཙུགས་འབད་དེ་གི་སྦེ་འདུག་ཟེར་ཞུ་ནི། ད་ཚོགས་པ་གི་མིང་འདི་ཡང་ད་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་ཟེར་དེ་སྦེ་ཏེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རིས་གཙོ་བོ་ར་འདི་ནང་ལུ་ཏེ་ཚོགས་པ་གི་ཁ་ཐུག་ལས་སྦེ་ད་ནཱ་ལས་ཕར་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། གཞུང་དང་འདི་ནང་ལུ་འབྲེལ་བ་འཐབ་སྟེ་གི་སྦེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། ད་ལྟོ་ཚུན་ཚོད་གདོང་ལེན་ཡོད་མི་འདི་ཚུ་གི་ཐད་ལུ་འབད་རུང་འདི་ཚུ་ག་དེ་སྦེ་ད་ནཱ་ལས་ཕར་ཏེ་ཁོང་གི་ཁ་ཐུག་ལས་ཏེ་གདོང་ལེན་འདི་ཚུ་ཐབས་ལམ་གུ་བཅུག་སྟེ་གི་སྦེ་ཚོགས་པ་གི་ཁ་ཐུག་ལས་གཙོ་བོ་འདི་ནང་ལུ་ད་རིས་གཞི་བཙུགས་འབད་དགོ་མི་གི་དམིགས་ཡུལ་དང་ནཱ་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་གི་ནང་ལས་ཏེ་སློབ་དཔོན་རྒྱ་མཚོ་ཏེ་ཁོ་ར་གཞི་བཙུགས་འབད་མི་དང་དེ་ལས་འདི་ནང་ལུ་ཏེ་སྲིད་འཛིན་ཡང་ཏེ་ཁོ་ར་ཨིན་མས་ཟེར་ཞུ་ནི་ལགས། དེ་ལས་ཏེ་ཨམ་དམ་ཆོས་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཏེ་ཚོགས་པ་ནང་ལུ་ཏེ་ཡོངས་ཁྱབ་དྲུང་ཆེན་སྦེ་ཏེ་འདི་ནང་ལུ་དེ་སྦེ་ཕྱག་ལཱ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་ད་དྲི་བ་ཨ་ནི་ཞུ་དགོ་པས་ལགས། ཏེ་ད་རིས་ཚོགས་པ་འདི་གཞི་བཙུགས་འབད་དགོ་མི་གི་ད་དམིགས་ཡུལ་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། དང་པ་ར་འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་དང་འབྲུག་རྒྱང་བསྒྲགས་ལས་འཛིན་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ཚོགས་པ་འདི་ད་རིས་གཞི་བཙུགས་འབདཝ་ཅིག་ཏེ་སྤྱིར་བཏང་ག་ར་ལུ་ཏེ་ད་ང་བཅས་ར་གི་ཚོགས་པ་གི་སྐོར་ལས་ཏེ་ག་ར་ལུ་སྙན་གསན་ཕབ་ནི་གི་དོན་ལས་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་ལགས། ཏེ་ང་བཅས་ཀྱི་ཚོགས་པ་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། ད་ང་བཅས་ཀྱི་ཚོགས་པ་འདི་གཞི་བཙུགས་འབད་དགོ་མི་གནད་དོན་གཙོ་བོ་འདི་ར་ང་བཅས་ར་སྤྱིར་བཏང་སྒེར་སྡེ་གི་གཅེས་སྐྱོང་ལྟེ་བ་ལེ་ཤ་འདུག་པ་ལགས་འབྲུག་རྒྱལ་ཁབ་ནང་ལུ། ཏེ་ཨ་ནི་སྒེར་སྡེ་གི་གཅེས་སྐྱོང་འདི་ཚུ་ག་ར་གཅིག་ཁར་སྦེ་ཏེ་མཉམ་འབྲེལ་འབད་ནི་དང་ཏེ་ལཱ་འབདཝ་ད་ལུ་གཅིག་ཁར་སྦེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་ཏེ་གཞུང་དང་གཅིག་ཁར་འབྲེལ་བ་འཐབ་སྟེ་འབད་དེ་འབད་ཟེར་རུང་འདྲ་འབྲེལ་བ་ཡོད་པའི་གི་ལས་སྡེ་གཅིག་ཁར་འབྲེལ་བ་འཐབ་ནི་གི་དོན་ལས་ཏེ་སྟབས་བདེ་ཏོག་ཏོ་སྦེ་གཅིག་ཁར་སྦེ་འབག་འོང་མི་གི་ཏེ་གཞི་བཙུགས་འབད་དགོ་མི་གནད་དོན་འདི་དེ་ཨིན་ཟེར་ཞུ་ནི་ལགས། ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་ལགས། ད་ད་རིས་ང་བཅས་ར་ད་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་ཟེར་ཏེ་དེ་སྦེ་གཞི་བཙུགས་འབད་ནུག། ཨ་ནི་འབདཝ་ད་ལུ་ཏེ་སེམས་ཤུགས་ཅིག་ག་ཅི་ལས་བརྟེན་ཏེ་གི་བྱུང་སྟེ་གི་སྦེ་དེ་ལས་ཚོགས་པ་ཅིག་ཏེ་དེ་སྦེ་གཞི་བཙུགས་འབད་ནི་གི་གསུང་གྲོས་གནང་སྟེ་གི་སྦེ་དེ་སྦེ་ཚོགས་པ་འདི་བཟོ་གནང་ཡི་ག་ཨ་ནི་གི་སྐོར་ལས་ཅིག་གསུང་གནང་། ལགས། ཏེ་ད་དང་པ་ར་འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་སྦེ་འབྲུག་རྒྱང་བསྒྲགས་ལས་ཁུངས་ལས་ཏེ་ང་བཅས་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་དང་གཅིག་ཁར་ལུ་སྦེ་ད་ང་བཅས་ཀྱི་རྩིས་ཞུ་ང་བཅས་ཀྱི་སྐྱེས་ཞིནམ་ལས་ད་ང་བཅས་ཀྱི་ཚོགས་པ་འདི་ག་ཅི་སྦེ་ཚོགས་ཡི་གོ་ཟེར་བ་ཅིན་ནི་འདི་ཏེ་ང་བཅས་ཀྱི་ཧེ་མ་རང་རང་སོ་སོ་གི་ལྟེ་བ་ནང་མ་ལུ་ཏེ་རང་རང་སོ་སོ་གི་ཏེ་ཨིན་རུང་འདི་མ་པ་ང་བཅས་ར་གི་ཤེས་རིག་གི་ལམ་ལུགས་དང་འཁྲིལ་ཏེ་གི་སྦེ་འབད་དེ་གི་ཡོད་དེ་གི་འབད་རུང་ར་ཏེ་ང་བཅས་གཅིག་ཁར་འཛོམས་ཏེ་གི་སྦེ་བསྟུན་གྲོས་འབད་ནི་དང་ཏེ་ང་བཅས་ར་གི་ལྟེ་བ་འདི་ཚུ་ནང་མ་ལུ་དཀའ་ངལ་ག་ཅི་ཡོདཔ་ཨིན་ན་གདོང་ལེན་ག་ཅི་འབད་དགོཔ་ཨིན་ན་ཏེ་ང་བཅས་ཀྱིས་ཚོགས་ནི་གི་གོ་སྐབས་ཅིག་དང་ང་བཅས་ཀྱིས་དུས་ཚོད་ཅིག་མ་ཐོབ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་རེས་ཀྱི་ཚོགས་པ་འདི་ཚོགས་ཞིནམ་ལས་ཚུར་འབད་བ་ཅིན་ཏེ་ང་བཅས་ཀྱི་འབྲུག་གི་ང་བཅས་ར་གི་གཞུང་གིས་འབད་དེ་གི་འབད་རུང་གཞུང་གི་རྩ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ལམ་ལུགས་ག་དེ་སྦེ་ཡོདཔ་ཨིན་ན་རྩ་ཁྲིམས་འདི་ཚུ་ག་དེ་སྦེ་ཡོདཔ་ཨིན་ན་ང་བཅས་སྒེར་ནང་ག་དེ་སྦེ་ཡོདཔ་ཨིན་ན་ཏེ་མཉམ་རོགས་ཀྱི་ཐོག་ལས་སྦེ་ཅོག་ར་འཐདཔ་སྦེ་འདི་འབད་ནི་གི་ནང་ལུ་གནམ་མེད་ས་མེད་ཕན་ཐོགས་འབྱུང་ནི་དང་དེ་གི་ནང་དོན་ཉིད་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནངས་པ་ལུ་མང་ཤོས་ཅིག་ར་ཕམ་ག་ར་གཞུང་གཡོག་ནང་འགྱོ་མི་སྦེ་དེ་ལས་ཨ་ལུ་འདི་ཚུ་བལྟ་མི་ག་ཡང་མེད་འབདཝ་ད་ལུ་ཨ་ལུ་ཆུང་ཀུ་ན་ཆུང་ཨ་ལུ་ལོ་2ལས་ལོ་5གི་ནང་འཁོད་ནང་གི་ཨ་ལུ་འདི་ཚུ་ག་ར་ཁྱིམ་ནང་ལུ་ཏེ་ཁོང་ལུ་བདག་འཛིན་འབད་མི་མེད་པར་མངམ་ཤོས་ར་ཏེ་བརྒྱུད་འཕྲིན་མོ་བཱའིལ་གྱི་ནང་ལུ་ཁོང་གིས་རྩེདམོ་རྩེ་སྦེ་ཏེ་སྡོདཔ་ད་ལུ་དེ་ནང་ལུ་ཏེ་ང་བཅས་ཀྱི་ཨ་ལུ་འདི་ལུ་བཅོ་ཁ་རྐྱབ་ནི་གི་དོན་ལུ་ཏེ་ང་བཅས་ཀྱི་ལྟེ་བ་འདི་ཚུ་ནང་ལུ་འགན་ཁུར་རིམ་མོ་སྦེ་ཕོག་རུང་ཏེ་ཡོད་དེ་གི་འབདཝ་ད་ལུ་ཏེ་ང་བཅས་ར་གཅེས་སྐྱོང་ག་ར་སྒེར་གྱི་ཟེར་ནི་མེད་གཞུང་གི་ཟེར་ནི་མེད་ག་ར་མཉམ་རོགས་ཀྱི་ཐོག་ལས་ག་དེ་སྦེ་འབད་བ་ཅིན་ཕར་ཨ་ལུ་འདི་ལུ་ཕན་ཐོགས་འོང་ནི་ན་ག་དེ་སྦེ་འབད་བ་ཅིན་ཨ་ལུ་འདི་ལུ་ཡར་རྒྱས་གཏང་ཚུགས་པས་ག་གི་ཨ་ནི་གི་རྩིས་ཞུ་བཀོད་ཞིནམ་ལས་ཚུར་ཏེ་ང་བཅས་ཚོགས་པ་འདི་ཚོགས་ཚོགསཔ་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལུ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རེས་སྒེར་སྡེ་གི་ནང་ལས་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཏེ་གཅེས་སྐྱོང་ལྟེ་བ་ནང་ལས་ཕར་གནས་སྟངས་ཅིག་ག་དེ་སྦེ་ཡོད་ག། གཞུང་གི་ནང་ལུ་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་འདུག་ག། དེ་ནང་ལུ་ཁྱད་པར་ཅིག་འདུག་ག་ལགས། ག་དེ་སྦེ་ཨ་ནི་ཅིག་གསུང་གནང་པ་ཅིན་ལགས། ལགས་ལགས། ནཱ་གི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ལྟོ་ང་བཅས་ཀྱི་སྒེར་དང་གཞུང་ཟེརཝ་ད་ལུ་ཏེ་ང་བཅས་ཀྱི་མ་པ་སོ་སོ་ཅིག་ག་ནི་མེད་ལགས། ལགས། ད་ལྟོ་ང་བཅས་ཀྱི་ཨ་ནི་གཞུང་གིས་མ་ལྷོད་ས་ལུ་སྒེར་གྱིས་ཕྱག་ལཱ་མཛད། སྒེར་གྱིས་མ་ལྷོད་ས་ལུ་གཞུང་གིས་ཕྱག་ལཱ་མཛད་སྦེ་མཉམ་འབྲེལ་གྱི་ཐོག་ལས་སྦེ་ཟུང་འབྲེལ་སྦེ་ར་འགྱོ་དོ་ལགས། ལགས། ད་ལྟོ་ཁྱད་པར་འདི་ཨ་ཙི་ཙི་ག་དེ་སྦེ་ཐོན་ཡར་སོཔ་སྨོ་ཟེར་བ་ཅིན་ལགས། ད་ང་བཅས་སྒེར་ཟེར་བའི་སྒང་ལས་ཏེ་ད་ང་བཅས་ར་གི་ ག་ཅི་འབད་རུང་རང་གིས་འབད་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་སྒེར་གྱི་གཅེས་སྐྱོང་ལྟེ་བ་ལེ་ཤ་འདུག་པ་ལགས། ད་ང་བཅས་ཀྱིས་ད་ལྟོ་རྩིས་རྐྱབ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལུ་མང་ཆེ་ཤོས་ཅིག་ཁྲོམ་སྡེ་ནང་ལས་ར་ཡོད་ལགས། ད་ཨ་ནི་འབདཝ་ད་ལུ་ཡོདཔ་ཅིག་60ལྷགཔ་ཅིག་འདུག་ལགས། 2005 དེ་ཅིག་ནང་ལས་སྒེར་ལུ་ཏེ་རོགས་གཞུང་གིས་གནང་བ་གནང་སྟེ་གིས་སྦེ་ཏེ་ལག་ཁྱེར་འདི་ཚུ་གནང་སྦེ་སྦེ་ཏེ་ཡོདཔ་ཅིག་2005 ལས་སྒེར་གྱི་ལཱ་འབད་ནི་འགོ་བཙུགས་ནུག་ལགས། ད་ཨ་ནི་འབདཝ་ད་ལུ་ཏེ་རོགས་གཞུང་གི་ཁ་ཐུག་ལས་ཏེ་ད་རྒེད་འོག་ནང་ལས་ཕར་སྤྱི་འོག་ནང་ལས་ཕར་མ་བཏུབ་བཏུབ་སྦེ་ཕྱག་ལཱ་མཛད་དེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། གཞུང་གིས་མ་ལྷོད་ས་ལུ་སྒེར་གྱིས་མཛད། སྒེར་གྱིས་མ་ལྷོད་ས་ལུ་གཞུང་གིས་མཛད་སྦེ་ཏེ་ད་ལྟོ་འདི་ཨ་ནི་སྦེ་ར་འགྱོ་དོ་ལགས། ད་ཁྱད་པར་ཨ་ཙི་ཙི་དུམ་གྲ་ཅིག་ཐོན་མི་འདི་རོགས་གཞུང་གིས་འབདཝ་ད་ལུ་རྩ་ཁྲིམས་དང་འཁྲིལ་ཏེ་ང་བཅས་ར་གི་གཞུང་གི་ལམ་ལུགས་ལྟར་དུ་སྦེ་ར་འགྱོ་དགོཔ་ཨིན་ལགས། དེ་འབདཝ་ད་ལུ་སྒེར་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ལ་ལུ་སྒེར་ལ་ལུ་གིས་ཏེ་ཤེས་ཅི་མཐོང་ཅི་ཏེ་ད་ལ་ལུ་གིས་སྨོ་ལགས། ད་མ་ཤེས་པར་སྦེ་ལ་ལུ་གིས་ཤེས་ཏེ་གིས་འབད་དེ་འབད་སོ་ཅི་རུང་ད་ཨ་ཙི་ཙི་མ་འདྲཝ་སོ་སོ་ཅིག་སྦེ་འགྱོ་དེ་ལགས། ད་ང་བཅས་ར་ཁྲིག་འདྲན་འདྲ་སྦེ་ཅོག་ར་གཅིག་སྦེ་འབད་ནི་གི་དོན་ལས་ཨ་ནི་སྦེ་ལཱ་འབད་དགོཔ་འདི་ཅོག་ར་གཅིག་དགོ་པས་ལགས། ད་ཨ་ནི་འབདཝ་ད་ལུ་གཞུང་དང་སྒེར་ཟེར་མི་འདི་གཅིག་ཁར་སྦེ་མཉམ་འབྲེལ་སྦེ་འབད་ནི་གི་དོན་ལས་ད་དེ་ལས་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་གཅིག་ཁར་ལཱ་འབད་ནི་གི་དོན་ལས་ཏེ་ཚོགས་པ་འདི་རྩ་བ་ར་ཨ་ནི་ལགས། ལགས། ཏེ་མ་ཨ་ནི་ལགས། ད་འཕྲོ་མཐུད་དེ་ར་ད་རིས་ཏེ་ཚོགས་པ་འདི་གཞི་བཙུགས་འབད་ནི་ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ཏེ་ཚོགས་པ་འདི་གི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་གཞུང་དང་གཅིག་ཁར་ལུ་ཏེ་ལགཔ་མཐུད་དེ་གིས་སྦེ་ཕྱག་ལཱ་མཛད་ནི་ཨིན་གྱི་དེ་སྦེ་ཟེར་ཞུ་ར་ཏེ་གཞུང་མིན་ཚོགས་པ་འདི་ཚུ་གཅིག་ཁར་ལུ་ལགཔ་མཐུད་དེ་གིས་སྦེ་ཕྱག་ལཱ་མཛད་ནི་ཨིན་ནི་གི་སྦེ་དེ་སྦེ་ཟེར་ཞུ་རུང་འདི་ནང་ལུ་ད་ད་རིས་ལས་གོ་སྐབས་ཡོདཔ་འདུག་པ་ལགས། གོ་སྐབས་འདི་ནང་ལུ་ཚོགས་པ་གི་ཁ་ཐུག་ལས་ཕྱག་ལཱ་མཛད་ནི་གི་ས་གོ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནཱ་ལས་ཕར་འདི་ཏེ་ལས་རིམ་རྣམ་པ་སྣ་ཚོགས་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་ཚོགས་པ་འདི་གཞི་བཙུགས་འབད་ནི་གི་དོན་ལས་ཡོདཔ་ཅིག་ལོ་12དེ་ཅིག་འགོར་ཅི་ལགས། ལགས། ད་ལོ་12དེ་ཅིག་འགོར། དེ་ལས་ཏེ་ད་ལྟོ་ཚོགས་པ་འདི་གཞི་བཙུགས་འབད་ནི་གི་དོན་ལས་ག་ཏེ་ཁ་ཐུག་གཞི་བཙུགས་འབད་བ་ཅིན་དྲག་ག་ཟེར་ད་རེས་ང་བཅས་ར་ལམ་ལུགས་ལྟར་དུ་གཞུང་གི་ནང་ལུ་ཚོགས་པ་གཞི་བཙུགས་འབདཝ་ད་སྟབས་མི་བདེ་སྨོ་ལགས། ད་སྒེར་གྱིས་འབད་བའི་སྒང་ལས་སོ་སོ་ཅིག་སྦེ་ར་འབད་དགོ་པས། ཏེ་ད་ཨ་ནི་འབདཝ་ད་ལུ་དང་པ་ར་ཏེ་ང་བཅས་ར་གི་ཁག་ཆེ་ཤོས་འདི་འབྲུག་ཚོང་དང་ཏེ་བཟོ་གྲྭ་ལྷན་ཁག་ལུ་ལགས། བི་སི་སི་ཨའི་ཟེར་ཞུཝ་མས་སྨོ་ལགས། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་ར་ཡང་དེ་ནང་ལུ་འཐུས་མི་སྦེ་ཕྱག་ཞུ་སྦེ་སྦེ་ཏེ་ད་ལཱ་གཅིག་ཁར་འབདཝ་ད་ལུ་འབྲུག་ཚོང་དང་བཟོ་གྲྭ་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་ཏེ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཚོགས་པ་འདི་སྒེར་གྱི་ཏེ་ད་ཤེས་རིག་གི་ངོ་ཚབ་བཟུམ་ཅིག་སྦེ་ཏེ་ཕར་ལུ་ཕྱག་ལཱ་གནང་ནི་གི་གོ་སྐབས་ཅིག་ཐོབ་སྦེ་སྦེ་ཏེ་ཚོགས་པ་འདི་ཨ་ནི་སྦེ་གཞི་བཙུགས་སྦེ་ཏེ་ད་རེས་ཚོགས་པ་འདི་གིས་ད་ལཱ་འདི་ཏེ་རྣམ་པ་སྣ་ཚོགས་འབད་ནི་གི་འཆར་གཞི་ཡོད་ལགས། ད་ཅིག་ཞུ་དོ་ཅིག་འབད་བ་ཅིན་ལགས། དང་པ་ར་ང་བཅས་སྒེར་སྡེ་ག་ར་གཅིག་ཁར་འབག་འོང་ཞིནམ་ད་ལགས། ད་ང་གིས་དཔྱེ་འདི་དེ་སྦེ་ར་ཞུ་ཡི་ལགས། ད་ང་བཅས་ཀྱི་ཆུམ་འདྲཝ་ཅིག་འབད་བ་དཔྱེ་སྦེ་ཞུ་ཡི་ལགས། ཆུམ་འདི་ཐང་སྦུག་ནང་བཏོག་བཏང་དོ་བཟུམ་ཅིག་འབད་བ་ཅིན་ད་ཨ་ནི་ཆུམ་འདི་ག་ཏེ་འགྱོ་ཡི་ན་མི་ཤེས་པས་པ་ལགས། དེ་འབདཝ་ད་ལུ་ཆུམ་འདི་ག་ར་ས་གོ་ཅིག་ནང་བླུགས་ཏེ་ཕོརཔ་ཅིག་ནང་བླུགས་དཔ་འདྲཝ་ཅིག་འབད་བ་ཅིན་ལཱ་འབདཝ་ད་བདེ་ཏོག་ཏོ་ལགས། དཔྱེ་འདི་དང་ཅོག་ར་གཅིག་ལགས། ང་བཅས་སྒེར་སྡེ་ད་ལྟོ་ག་ར་གིས་ཏེ་རང་རང་ས་ཕར་རྫོང་ཁག་ནང་ལས་ཕར་ཏེ་ཁྲོམ་སྡེ་ནང་ལས་མ་འདྲཝ་མ་འདྲཝ་སྦེ་འགྱོ་འབདཝ་ད་ལུ་ཏེ་ཨ་ཙི་ཙི་གཅིག་ཁར་འབག་འོང་ནི་གི་ལཱ་ཁག་བཏངམ་མས་པ་ལགས། ད་ཨ་ནི་ཚོགས་པ་འདི་གིས་ག་ཅི་ཕྱག་ལཱ་ག་ཅི་མཛད་འོང་ཟེར་བ་ཅིན་ལགས། ད་ང་བཅས་ག་ར་སྒེར་ག་ར་གཅིག་ཁར་འབག་འོང་ཞིནམ་ད་ལཱ་འབདཝ་ད་གཅིག་ཁར་ལགས། དེ་ལས་ལམ་ལུགས་ཡང་ཅོག་ར་གཅིག་སྦེ། དེ་ལས་ཏེ་གཞུང་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་གཞུང་གིས་བཀའ་གནང་རུང་ཡང་ཏེ་སྒེར་སྡེ་ལུ་ཐད་ཀར་དུ་འོང་ཚུགས་ནི་གི་ལགས། ད་ལྟོ་འབདཝ་བཟུམ་ཅིག་དཔྱེ་ཅིག་སྦེ་ཞུ་བ་ཅིན་ལགས། ད་ལྟོ་འབད་བ་ཅིན་ང་གིས་ད་ཅི་ཞུ་དོ་བཟུམ་སྦེ་ཆུམ་སྦེ་རེ་རེ་རེ་འཐུ་སྡོད་ནུག་པ་ལགས། ད་འདི་འདི་གནམ་མེད་ས་མེད་ལཱ་ཁག་བཏང་འོང་ལགས། ལཱ་འབད་ནི་ཅོག་ར་གཅིག་སྒེར་སྡེ་ནང་ལུ་ཟེར་མི་གཞུང་ཟེར་མི་ང་བཅས་ཀྱི་ཨ་ལུ་འདི་བདག་འཛིན་འབད་ནི་དང་ཡོན་ཏན་ཀུན་ཚང་དམིགས་ཡུལ་འདི་གཅིག་ཨིན་མས། དམིགས་ཡུལ་འདི་གཅིག་ར་ཨིན་ལགས། ད་ཨ་ནི་འབདཝ་ད་ལུ་ཚོགས་པ་འདི་གིས་རྒྱབ་སྐྱོར་འདི་ད་ལས་ཕར་ག་ཅི་འབད་ནི་སྨོ་ཟེར་བ་ཅིན་ལགས། སྒེར་སྡེ་ག་ར་གཅིག་ཁར་སྦེ་འབག་འོང་། ཏེ་གཞུང་གིས་བཀའ་གནང་སྟེ་འབད་རུང་དྲི་བ་ག་ཅི་འབད་དེ་འབད་རུང་ད་འབྲེལ་བ་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་བཟོ་ནི་སྦེ་དེ་ལས་ཏེ་ཚོགས་པ་འདི་གི་ཕྱག་ལཱ་འདི་ད་རྣམ་པ་སྣ་ཚོགས་སྦེ་ད་མ་པ་16ཡར་རྒྱས་བཏང་སྟེ་ར་ཨིན་ལགས། རྩ་བོ་འདི་སྒེར་སྡེ་གི་སྦྱིན་བདག་འདི་ཚུ་དང་ཏེ་སྒེར་སྡེ་ནང་ལུ་ཏེ་གཅེས་སྐྱོང་ནང་ལུ་ཕྱག་ལཱ་གནང་མི་སློབ་དཔོན་ག་ར་16འདི་ཏེ་རོགས་ཤེས་རིག་ལྷན་ཁག་དང་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ཡར་རྒྱས་གོང་འཕེལ་བཏང་ཞིནམ་ད་ཏེ་དུས་ཐང་ཅིག་ལུ་ང་བཅས་ཨ་ལུ་འདི་ཚུ་སྒྲིང་སྒྲིང་བཟོ་ནི་གི་འཆར་གཞི་ཨིན་ལགས། ལགས་ལགས། ད་ནཱ་ལུ་ཞུ་དགོ་པས་ལགས། ཏེ་ད་རེས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་གཅེས་སྐྱོང་ལྟེ་བ་ནང་ལས་ཕར་ད་སྒེར་སྡེ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ག་ཅི་བཟུམ་མའི་གི་གདོང་ལེན་འདི་ཚུ་ར་བྱུངམ་མས་ལགས། དཀའ་ངལ་ག་ཅི་ག་ཅི་བཟུམ་ཅིག་ར་བྱུངམ་མས་ལགས། ད་ཨ་ནི་ཚུ་དཀའ་ངལ་ཡོད་མི་འདི་ཚུ་ད་ནཱ་ལས་ཕར་ཐབས་ལམ་གུ་འཇུག་སྟེ་གིས་སྦེ་ཚོགས་པ་གི་ཁ་ཐུག་ལས་ལཱ་ཅིག་ག་ཅི་བཟུམ་ཅིག་འབད་དགོཔ་འདུག་ག་ཟེར་མི་ཅིག་ལགས། ད་ད་རེས་ནངས་པ་གི་གནས་སྟངས་དང་ད་རེས་ནངས་པ་གི་དུས་ལུ་འབད་བ་ཅིན་ད་ང་བཅས་ཀྱི་སྒེར་གྱི་ད་སྒེར་ཟེར་མེན་ད་ང་བཅས་གཞུང་ཟེར་མེན་ག་ར་གིས་གཅེས་སྐྱོང་ལྟེ་བ་ནང་མར་ལུ་ཨ་ལུ་འདི་ཚུ་ལུ་གདོང་ལེན་ག་ཅི་འདུག་ཟེར་བ་ཅིན་ཏེ་མངམ་ར་ད་ད་རེས་ནངས་པ་ལུ་ཨ་ལུ་མང་ཤོས་ཅིག་ར་ཏེ་ཁོང་གིས་ཆུང་ཀུ་སྒང་ལས་ད་ཁྱིམ་ནང་ལུ་ཧེ་མ་འབད་བ་ཅིན་མེན་ཏེ་དང་ཕུ་འབད་བ་ཅིན་མེན་ཏེ་ང་བཅས་ག་ར་ཕམ་ཁྱིམ་ནང་སྡོད་འབད་ནི་འདི་གིས་ཨ་ལུ་འདི་ཚུ་རང་རང་གཅིག་ཁར་ལུ་བཞག་འབདཝ་འདི་ལུ་ཞག་དང་ཞོ་ཁ་ལུ་ཨ་ལུ་འདི་ཚུ་ལྟ་ད་པ་མས་ལགས། ད་ད་རེས་ནངས་པ་ལུ་འདི་མངམ་ར་ ཨ་ལུ་འདི་ཚུ་ཕམ་འདི་ཚུ་ག་ར་གཞུང་གཡོགཔ་ནང་འབད་གཞུང་གཡོགཔ་ནང་འགྱོ་དགོཔ་སྦེ་ཏེ་ཁྱིམ་ནང་ལུ་བལྟ་མི་མེད་འབདཝ་ད་ལུ་ཨ་ལུ་འདི་ཚུ་ལུ་ཏེ་ཁོང་གིས་འཇམ་ཤོས་ར་ད་ལས་དེ་གི་གུ་ལུ་ཨ་ལུ་བལྟ་མི་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཏེ་ཕམ་གྱི་ཁ་ཐུག་ལས་ཏེ་ཁོང་ཐབས་ཤེས་ག་ནི་ཡང་མེད་པར་ཏེ་ཁོང་གིས་སྒྱུ་འཕྲུལ་མོ་བཱའིལ་འདི་སྤྲོད་ཞིནམ་ལས་ཚུར་ཏེ་ཨ་ལུ་འདི་ཚུ་གིས་སྒྱུ་འཕྲུལ་མོ་བཱའིལ་འདི་ནང་ལུ་ཁོང་གིས་བལྟ་ཞིནམ་ལས་དུས་ཚོད་མངམ་ཅིག་ཁོང་གིས་སྒྱུ་འཕྲུལ་མོ་བཱའིལ་འདི་ནང་ར་སྡོད་དེ་གིས་སྦེ་ཁོང་ཨ་ལུ་འདི་ཚུ་ལུ་ད་རེས་ནངས་པ་གི་ཨ་ལུ་འདི་ཚུ་ལུ་ག་ཅི་དཀའ་ངལ་འདུག་ཟེར་བ་ཅིན་ཁོང་གིས་ཕར་ལུ་མིག་ཏོ་གིས་མཐོང་མས། ཁོང་གི་རྣམ་ཅོ་གིས་གོ་ཡང་དེ་འབདཝ་ད་ལུ་ཁོང་མར་སྒྱུ་འཕྲུལ་མོ་བཱའིལ་ནང་ཐོན་མི་གི་མར་ལས་ཁ་སླབ་མི་གི་ཉིནམ་དང་ཁོང་གིས་ཕར་ལན་སླབ་ནི་གི་མེད་པར་རྣམ་ཅོ་དང་ཁོང་གི་མིག་ཏོ་གིས་མཐོང་སྟེ་སྦེ་ཁོང་གིས་ཧ་གོ་སྟེ་གིས་འབད་རུང་ར་ཕར་སླབ་ནི་གི་ནང་ལུ་གོ་སྐབས་མེདཔ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་མངམ་ར་ཁ་སླབ་ནི་ནང་ལུ་དཀའ་ངལ་འདུག་ཟེར་ཞུ་ནི་ལགས། ཏེ་ཨོ་ཊི་ཛམ་ལོ་དེ་ལས་མང་ཤོས་ར་སི་པིཆ་གི་པོརོབ་ལེམ་འདུག་ལགས། ཏེ་ཨ་ནཱ་ལུ་འདི་ད་ང་བཅས་ཀྱི་ནཱ་ཚོགས་པ་བཟུམ་ཅིག་ད་ང་བཅས་ཀྱི་ཚོགས་པ་ནང་ལུ་ང་བཅས་ཀྱིས་ཏེ་ག་ར་མ་འདྲཝ་མ་འདྲཝ་ལྟེ་བ་ག་ར་མ་འདྲཝ་མ་འདྲཝ་ནང་ལས་ད་རང་སོ་གི་དཀའ་ངལ་འདི་ཚུ་ག་ར་ང་བཅས་ཚོགས་པ་ནང་ལུ་འབག་འོང་ཞིནམ་ལས་ཚུར་ཏེ་ང་བཅས་བསྟུན་གྲོས་འབད་ཞིནམ་ལས་ཏེ་ཁོང་ལུ་ང་བཅས་ཀྱིས་ལྟ་རྟོག་འབདཝ་ད་ལུ་ཨེ་སེསི་མེནཊ་ང་བཅས་ཀྱིས་ད་ཨེ་སེསི་མེནཊ་རུ་བྲིཀསི་ལོ་ཨ་ནི་བཟུམ་སྦེ་འདི་ང་བཅས་ཀྱིས་བཟོ་ཞིནམ་ལས་ཚུར་ཏེ་ང་བཅས་ཀྱིས་ཨ་ལུ་འདི་ཚུ་ལུ་ཟླ་རིམ་བཞིན་དུ་ནང་ལུ་ཏེ་ཨ་ལུ་ལུ་རྒྱུ་རྐྱེན་ག་ཅི་འདུག་ག། ཏེ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་ཅིག་བྱིན་པ་ཅིན་ཨ་ལུ་འདི་ལུ་ཁེ་ཕན་འདུག་ག། འདི་དང་གཅིག་ཁར་ང་བཅས་སློབ་དཔོན་རྐྱངམ་ཅིག་མེན་པར་ཏེ་ཕམ་ཡང་འདི་ནང་དགོ་པས་པ་ལགས། ཏེ་ང་བཅས་ཀྱིས་ཟླཝ་རེ་རེ་དང་གཉིས་གཉིས་ཀྱི་བར་ན་ལུ་ཕམ་འདི་ཚུ་ཡང་འབོ་ཞིནམ་ལས་ཚུར་ཏེ་འགོ་དང་པ་ལུ་ལྟེ་བ་ནང་ལུ་ཨ་ལུ་འོངམ་འདི་ལུ་ཨ་ལུ་འདི་ལུ་དཀའ་ངལ་ཨ་ནི་སྦེ་འདུག། དེ་ལས་ད་ང་བཅས་ཀྱིས་ཨ་ལུ་འདི་ལུ་ང་བཅས་ཀྱིས་དཀའ་ངལ་ཡོད་མི་འདི་ང་བཅས་ཀྱིས་ཁོང་ལུ་ཞིབ་དཔྱད་འབད་འབད་ཏེ་ང་བཅས་ཀྱིས་ཨ་ལུ་ལུ་རྒྱབ་སྐྱོར་ཨ་ནི་སྦེ་བྱིན་བྱིན་ར་འབདཝ་ད་ལུ་ཨ་ལུ་ལུ་རྒྱུ་རྐྱེན་གྱི་དང་ཨ་ལུ་ལུ་ཁེ་ཕན་ག་ཅི་ར་འདུག་ག། དེ་དང་གཅིག་ཁར་ལུ་ང་བཅས་ཀྱི་ལྟེ་བ་ནང་ལུ་ག་ཅི་འབད་མི་འདི་ཕམ་འདི་ཚུ་གིས་ཁྱིམ་ནང་ལྷོདཔ་ད་ལུ་ཁོང་གིས་ཅོག་ར་འཐདཔ་སྦེ་ར་འཕྲོ་མཐུད་དེ་གིས་ར་ཨ་ལུ་ལུ་རྒྱབ་སྐྱོར་བྱིནམ་འདྲཝ་ཅིག་འབད་བ་ཅིན་ཏེ་མཉམ་རོགས་ཀྱི་ཐོག་ལས་འབད་བ་ཅིན་ཨ་ལུ་འདི་ལུ་རྒྱུ་རྐྱེན་འབག་འོང་ར་འོང་ཚུགས་པས། ཏེ་ཕམ་འདི་ཚུ་ལ་ལུ་ཅིག་གནམ་མེད་ས་མེད་ཚ་གྱང་ལང་སྟེ་གིས་སྦེ་ལྷ་ཁང་དགེ་འདུན་ནང་མར་འགྱོ་མོ་རེ་བཏབ། དེ་ལས་རིམ་གྲོ་རེ་འབད། ལ་ལུ་ཅིག་གིས་སྨན་ཁང་ནང་འབག་སྟེ་གིས་སྦེ་ཏེ་ཨ་ལུ་འདི་ད་ཁ་སླབ་ནི་མིན་འདུག་ཟེར། རོགས་དང་གཅིག་ཁར་ལུ་འབྲེལ་བ་འཐབ་མི་ཚུགས་པས་ཟེར། ཕ་མའི་གི་ད་ཨ་ནི་གི་འཕྲོ་མཐུད་དེ་ཅིག་ཞུ་གེ་ལགས། ད་ལྟོ་གནམ་མེད་ས་མེད་ལེགས་ཤོམ་ཅིག་གསུངས་ད་ནི་ལགས། ད་ད་རིས་ང་བཅས་ར་གི་ཏེ་ཨ་ལུ་ཆུང་ཀུ་འདི་ཚུ་ལགས། ད་ལོ་2ལས་5དེ་ཅིག་གི་བར་ན་ལུ་ཡོད་མི་གི་ཨ་ལུ་འདི་ཚུ་མང་ཤོས་ཅིག་ད་རིས་ནངས་པ་ག་ཅི་ཟེར་སྨོ་ཟེར་བ་ཅིན་ད་ལྟོ་ཏེ་ནཱ་གིས་གསུངས་དོ་བཟུམ་སྦེ་ར་ལགས། ང་བཅས་ར་གི་ཕམ་ཅིག་འབད་བའི་སྒང་ལས་ང་བཅས་ར་ལཱ་ཅིག་འབད་བའི་སྒང་ལས་ཨ་ལུ་བལྟ་ནི་གི་དུས་ཚོད་མ་ཐོབ། གཅིག་ཁར་སྡོད་ནི་གི་དུས་ཚོད་ཅིག་མ་ཐོབ་པའི་སྒང་ལས་ཅོ་ཅོན་མོ་བཱའིལ་ཅིག་ང་བཅས་ཀྱིས་བྱིན་བཞག། དེ་ལས་ཨ་ལུ་འདི་ཅོ་ཅོན་གུ་ར་ཏེ་སེམས་ཡེངས་ཏེ་གིས་འབདཝ་ད་དེ་གིས་ཁོང་ལུ་ཏེ་དཀའ་ངལ་ཏེ་ག་ཅི་བཟུམ་ཅིག་བྱུངམ་ཨིན་ན། དེ་ལས་ཨ་ནི་བཟུམ་མའི་གི་དཀའ་ངལ་ཡོད་མི་འདི་ཚུ་ད་རིས་གཅེས་སྐྱོང་ལྟེ་བ་ནང་ལས་ཕར་འབག་འོང་མི་གི་སྐབས་ལུ་ནཱ་བུ་གི་ཁ་ཐུག་ལས་འབད་རུང་འདི་ཚུ་ད་ག་དེ་སྦེ་མཛད་དོ་ལགས། ཁོང་དང་གཅིག་ཁར་ལུ་འབྲེལ་བ་འཐབ། ཁོ་ར་གི་བློ་སླབ་ནི་གི་ཐད་ལུ་འབད་རུང་འདྲ། འདི་ཚུ་ཕྱིར་འདྲཝ་ཅིག་འབད་བ་ཅིན་ནཱ་བུ་གི་ཁ་ཐུག་ལས་ཕྱག་ལཱ་ཅིག་ག་དེ་སྦེ་མཛད་དོ་ལགས། ད་ང་བཅས་ཀྱི་ཨ་ལུ་འདི་ཚུ་ཨ་ནི་བཟུམ་གྱི་དཀའ་ངལ་ཡོད་མི་གི་ཨ་ལུ་འདི་ཚུ་ང་བཅས་ཀྱིས་ག་དེ་སྦེ་ཨ་ལུ་འདི་གཅིག་ཁར་འབྲེལ་བ་འཐབ་དོ་ཟེར་བ་ཅིན་ད་ང་བཅས་ཀྱིས་ཨ་ལུ་འདི་ཚུ་འགོ་དང་པ་གཅེས་སྐྱོང་ལྟེ་བ་ནང་ལུ་ལྟེ་བ་ནང་ལུ་འབག་འོངམ་ཅིག་ར་ཏེ་ཁོང་དང་གཅིག་ཁར་ལུ་དེ་འཕྲོ་ལས་ར་ཏེ་མི་སྦོམ་བཟུམ་སྦེ་ཏེ་ང་བཅས་ཀྱིས་དྲི་བ་དྲིས་ལན་བཀོད་ནི་མེད་ལགས། ཏེ་ཐང་སྟོང་སྟེ་སྦེ་ཁོང་ར་ཨ་ལུ་ཁོང་ར་གི་ལོ་ཚད་འདྲན་འདྲ་དང་གཅིག་ཁར་ལུ་འབྲེལ་བ་འཐབ་བཅུག་ཞིནམ་ལས་ཏེ་ཁོང་ར་གི་འབྲེལ་བ་ཕར་ཨ་ལུ་གཅིག་གཅིག་དང་གཅིག་ཁར་ལུ་འབྲེལ་བ་འཐབ་དོ་ག་མི་བཏུབ་པས་ག། དེ་ལས་གཅིག་གཅིག་ཨ་ལུ་ཁ་སླབ་མས་ག་མི་སླབ་པས་ག། ཏེ་ཁོང་ར་བསྟུན་གྲོས་འབདཝ་མས་ག། རྩེདམོ་གི་ཅ་ལ་འདི་རྩེད་དེ་གིས་འབད་རུང་ར་བགོ་བཤའ་རྐྱབ་སྟེ་གིས་སྦེ་རྩེད་ཚུགས་པས་ག་མི་ཚུགས་པས་ག། དེ་ལས་ཕར་གཅིག་གཅིག་ཁོང་ར་གི་ཏེ་ང་བཅས་སློབ་དཔོན་གྱིས་སྦེ་འབདཝ་འདི་མ་པ་ལས་ར་ལ་ལུ་ཅིག་ཁ་ར་སླབ་མི་བཏུབ་པས་པ་ལགས། ཏེ་ཁོང་ར་ལོ་ཚད་འདྲན་འདྲ་གི་ནང་འབད་བ་ཅིན་གཅིག་གཅིག་ལུ་བློ་རེ་སླབ་ཨ་ནི་རེ་འབད་འབདཝ་འདི་ཏེ་ཨ་ལུ་བློ་སླབ་མ་བཏུབ་པར་ཁུ་སིམ་སི་སྦེ་སྡོད་མི་ཡོད་འབད་བ་ཅིན་ཏེ་ང་བཅས་སློབ་དཔོན་འདི་ཚུ་གིས་ལྟ་རྟོག་འབད་ཞིནམ་ལས་ཚུར་ཨ་ནི་ཨ་ལུ་འདི་ང་བཅས་ཀྱིས་འབོ་ཞིནམ་ལས་ཨ་ལུ་འདི་ལུ་ཁོང་ར་གི་ཕར་ཆ་རོགས་ཀྱི་ནང་འཁོད་ནང་ལུ་ཁོང་ར་དང་པ་ར་ཁོང་ར་གི་མིང་སླབ་བཅུག། ཏེ་ཁོང་ར་གི་མིང་ཡང་ཐོན་མི་ཚུགས་པས་ལགས། ད་ཨ་ནི་སྦེ་འབདཝ་འདི་ཁོང་ར་ཆ་རོགས་གཅིག་གཅིག་གི་ནང་ལུ་མིང་སྦེ་འབོ་བཅུག། ཆ་རོགས་གཅིག་གཅིག་དང་གཅིག་ཁར་འབྲེལ་བ་འཐབ་སྟེ་ལུ་མངམ་ར་ཆ་རོགས་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ལུ་ཁོང་གིས་ཁ་ཐོན་ཚུགས་པས་ལགས། ད་ཨ་ནི་སྦེ་འབདཝ་འདི་ང་བཅས་ཀྱིས་ཏེ་ཨ་ནི་ཕམ་ལུ་ཡང་ང་བཅས་ཀྱིས་བཤད་དེ་གིས་སྦེ་ཕམ་འོངམ་འདི་ལུ་ཕམ་ཨ་ལུ་ལེན་པ་དང་སྐྱེལ་བ་འོངམ་འདི་ལུ་ཏེ་ཁོང་དང་གཅིག་ཁར་ཡང་ང་བཅས་ཀྱིས་འབྲེལ་བ་འཐབ་ཞིནམ་ལས་ཚུར་ཨ་ལུ་གི་དཀའ་ངལ་ ཨ་ནི་འདི་ཐད་རི་བ་རི་འདི་ང་བཅས་ར་ག་ར་ཨིན། དེ་འབད་ཟེར་རུང་དེ་འདི་རྩ་མེད་ར་བཏང་དགོ་པས་ཟེར་ཨིན་ལགས། ང་འབད་བ་ཅིན། ད་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་འཆར་གཞི་ཅིག་བརྩམས་འདུག་ལགས། དེ་ང་བཅས་ར་གིས་གཙོ་བོ་དང་པ་ཧ་གོ་དགོ་པས་ལགས། ང་བཅས་ཀྱི་ཕམ་འདི་ཚུ་གི་ཁ་ཐུག་ལས་ཧ་གོ་དགོཔ་འདི་ག་ནི་བ་ཁག་ཆེ་ལགས། མ་པ་འདི་ནང་ལུ་ཏེ་ནཱ་ཞི་གཡོགཔ་འདི་ཚུ་གིས་འདི་མང་ཤོས་ཅིག་ཧ་གོ་དོ་ཨིན་རུང་ཏེ་ང་བཅས་ར་གི་སློབ་ཕྲུག་ཨ་ལུ་འདི་ཚུ་འབད་རུང་ཏེ་ད་ལྟོ་གཅེས་སྐྱོང་ནང་བཙུགས་ནི་ཨིན་མི་གི་ཏེ་ཨ་ལུ་འདི་ཚུ་འབད་དེ་འབད་ཟེར་རུང་གཡུས་སྒོ་ནང་ལས་ཕར་འབད་དེ་འབད་ཟེར་རུང་ད་རེས་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་གོ་བ་བརྡ་སྤྲོད་འདི་འབད་དགོ་པས། མི་ཕམ་འདི་ཚུ་གི་ཁ་ཐུག་ལས་ཧ་གོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོགས་པ་གིས་འདི་ཚུ་ཡང་ལས་རིམ་ཅིག་བརྩམས་འདུག་ག་ཟེར་མི་ཅིག་ལགས། ད་ཨ་ནི་གོ་བ་བརྡ་སྤྲོད་འདི་གནམ་མེད་ས་མེད་ཁག་ཆེ་ལགས། རོགས་ཤེས་རིག་ལྷན་ཁག་གི་ཁ་ཐུག་ལས་རྒེད་འོག་དང་སྤྱི་འོག་བདའ་སྟེ་གིས་སྦེ་ཏེ་རོགས་ཨ་ནི་གཅེས་སྐྱོང་ལྟེ་བ་འདི་ཚུ་བཙུགས་ཏེ་ཡོད་ལགས། འདི་ཚུ་ག་ར་ཏེ་ད་ཏི་རུ་ཅིག་ག་ནི་སྤྲོད་མ་དགོ་པར་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་འདུག་ལགས། དེ་བཟུམ་སྦེ་ཏེ་ང་བཅས་སྒེར་གྱི་ཁ་ཐུག་ལས་གནམ་མེད་ས་མེད་དངུལ་ལེན་ཏེ་གིས་སྦེ་འབད་འབདཝ་ག་ནི་མེད་ལགས། ད་ད་ལྟོ་གཟིགསཔ་འདྲཝ་ཅིག་འབད་བ་ཅིན་དངུལ་འདི་ཚུ་ཡང་ཚད་དང་ལྡན་ཏོག་ཏོ་སྦེ་འབད་དེ་གིས་སྦེ་ལས་རིམ་འདི་ཚུ་རོགས་མ་བཏུབ་བཏུབ་སྦེ་ཨ་ལུ་འདི་ཚུ་ལུ་གནང་དེས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་འབད་ནི་འདི་ཐད་རི་བ་རི་ཁག་ཆེ་ལགས། ཏེ་ད་རེས་འབྲུག་རྒྱང་བསྒྲགས་ཀྱིས་གོ་སྐབས་ཅིག་གནང་འབདཝ་ད་ལུ་དེ་གིས་གོ་བ་བརྡ་སྤྲོད་ཧ་ལམ་ཅིག་འབད་ཚུགས་ལགས། ད་ང་བཅས་ཀྱིས་ང་བཅས་ར་ག་ར་འབད་དེ་འབད་ཟེར་རུང་ཨ་ལུ་འདི་ང་བཅས་ར་ཁྱིམ་འབད་བ་ཅིན་ཁྱིམ་གྱི་བྱམོ་འདི་སྨོ་ལགས། སྒྲིང་སྒྲིང་བཙུགས་དཔ་འདྲཝ་ཅིག་འབད་བ་ཅིན་ཁྱིམ་ཐོག་ག་ཅི་བཀལ་རུང་བཀལ་འབག་འཐོན་ནི་མེད་པ་ལགས། ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་ལུ་མང་ཆེ་ཤོས་ཅིག་གིས་ཐུགས་བསམ་ག་དེ་སྦེ་བཞེས་དེས་ཟེར་བ་ཅིན་ད་ང་བཅས་ར་གི་ཨ་ལུ་འདི་ལོ་རིམ་སློབ་གསར་ལས་བཙུགས་པའི་སྒང་ལས་ལོ་12་ཀི་ལཱསི་12་དེ་ལས་ཏེ་ཡར་ལས་ཡར་ལྷོད་པའི་སྒང་ལས་སྟབས་བདེ་ཏོག་ཏོ་ཡར་འོང་ཟེར་མི་ཅིག་ཨ་ནི་འདི་མེན་པར་ཞིན་ན་ག་ར་མར་བྱམོ་འདི་ལགས། ཨ་ལུ་གཅེས་སྐྱོང་ལྟེ་བ་ནང་ལུ་སྒྲིང་སྒྲིང་ཡར་རྒྱས་གོང་འཕེལ་བཏང་དཔ་འདྲཝ་ཅིག་འབད་བ་ཅིན་ཁོང་གིས་ནངས་པ་གནངས་ཚེ་ཏེ་སྦོམ་འགྱོ་འགྱོ་སློབ་གཞི་བྱམོ་འདི་ར་གཞི་བྱམོ་འདི་ཁག་ཆེ་ལགས། ད་ལྟོ་མནོ་བསམ་བཏངམ་ཅིག་བདའ་ཞིནམ་བཀལ་ནི་འདི་མེན་པར་གཞི་བྱམོ་འདི་སྒྲིང་སྒྲིང་དགོ་ལགས། ཏེ་ག་ཅི་འབད་དེ་འབད་རུང་ཡང་ཁྲིམས་བརྩམ་མི་འདི་ཚུ་གིས་འབད་དེ་འབད་ཟེར་རུང་ཡང་ད་ལྟོ་ཁག་ཆེ་ཤོས་འདི་བང་ར་བལྟ་དགོ་ལགས། སློབ་རིམ་སློབ་གསར་ད་ཅི་འབད་བ་ཅིན་ང་བཅས་ཀྱི་རྐང་རྩེད་འགྲན་བསྡུར་ཅིག་མས་སྨོ་ལགས། རྐང་རྩེད་རྐྱབ་མི་འདི་ཚུ་ཡང་འབྲུག་རྒྱལ་ཁབ་ནང་ལུ་རྐང་རྩེད་རྐྱབ་མི་དགོ་ནི་ཟེར་མས། དེ་འབདཝ་ད་སློབ་རིམ་10དང་12ནང་ལས་འཚོལ་དོ་མས་པ་ལགས། མེན་ལགས། དེ་མེན་པར་མར་སློབ་རིམ་ང་བཅས་ཀྱི་གཅེས་སྐྱོང་ལྟེ་བ་ནང་ལུ་ཏེ་རྐང་རྩེད་ཏེ་ཕར་དང་ཚུར་རྩེད་བཅུག། དེ་ལས་ཏེ་ཞབས་ཁྲ་རེ་འབད་རུང་ལས་རིམ་རྣམ་པ་སྣ་ཚོགས་མར་ལུ་བྱིན་དཔ་འདྲཝ་ཅིག་འབད་བ་ཅིན་ནངས་པ་གནངས་ཚེ་ཡར་འགྱོ་འགྱོ་སྟེ་སྦོམ་འགྱོ་ད་ལེགས་ཤོམ་འགྱོ་ནི་མས་པ་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ར་ཚོགས་པ་འདི་ཚུ་གིས་ད་ང་བཅས་ར་ལཱ་འབད་མི་ཕྱག་ལཱ་གནང་མི་ལེ་ཤ་ཡོད་ལགས། ང་བཅས་ར་ག་ར་འབྲེལ་བ་འཐབ་ཞིནམ་ད་ད་ཨ་ནི་འདི་ཚུ་ཡང་ག་དེ་སྦེ་འཆར་གཞི་བརྩམ་པ་ཅིན་དྲག་ག། ཏེ་ད་ལས་ཕར་ང་བཅས་ར་གི་གོ་བ་བརྡ་སྤྲོད་འདི་ག་དེ་སྦེ་སྤེལ་བ་ཅིན་དྲག་ག། ཕམ་སྤྱིར་བཏང་ཕམ་ག་ར་ལུ་དེ་ལས་ཏེ་ད་ཁྲིམས་བརྩམ་མི་ག་དེ་འབད་དེ་འབད་ཟེར་རུང་ལུ་སྨོ་འབྲེལ་བ་ཡོད་པའི་གི་ལས་སྡེ་ག་འབད་དེ་འབད་ཟེར་རུང་ཡང་ང་བཅས་ཀྱི་གཅེས་སྐྱོང་ལྟེ་བ་འདི་ཁག་ཆེ་ཟེར་མི་འདི་ཧ་གོ་དགོཔ་འདི་ཁག་ཆེ་ལགས། རོགས་ཕྱི་རྒྱལ་ཁབ་ལུ་གནམ་མེད་ས་མེད་ཧ་གོ་ཡི་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ཧ་མ་གོ་བས་ཟེར་ཅིག་ཧ་གོ་ནུག་ལགས། ཏེ་ཕྱག་ལཱ་མཛད་དེ་ག་ཟེར་བ་ཅིན་མ་མཛདཔ་བཟུམ་ཅིག་སྦེ་མ་མཛད་པས་ག་ཟེར་བ་ཅིན་མཛད་དོ་བཟུམ་ཅིག་སྦེ་ད་ལྟོ་ཨ་ནི་ཚར་ཅིག་འདུག་པ་ལགས། ད་སྒྲིང་སྒྲིང་སྦེ་བཟོ་ནི་འདི་ང་བཅས་ཚོགས་པ་གི་འགན་ཁུར་འབག། ཤེས་རིག་ལྷན་ཁག་དང་གཅིག་ཁར་འབྲེལ་བ་འཐབ། ཏེ་འབྲུག་ཚོང་དང་བཟོ་གྲྭ་ལྷན་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་གནང་སྟེ་ཡོད་ལགས། ཏེ་ང་བཅས་འབྲེལ་བ་ཡོད་པའི་འདི་གསུམ་བསྡོམས་ཞིནམ་ད་འབྲུག་རྒྱལ་ཁབ་ནང་གི་གཅེས་སྐྱོང་ལྟེ་བ་འདི་སྒྲིང་སྒྲིང་སྦེ་བཟོ་ནི་གི་འཆར་གཞི་ཡོད། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་གཅེས་སྐྱོང་ལྟེ་བ་ནང་ལས་ཕར་བཟུམ་ཅིག་འབད་བ་ཅིན་ད་སྒེར་སྡེ་ནང་ལས་བཟུམ་ཅིག་འབད་བ་ཅིན་ཏེ་སློབ་སྟོན་པ་འདི་ཚུ་གི་སྐོར་ལས་ཅིག་ཞུ་དགོ་པས་ལགས། ཏེ་སློབ་སྟོན་པ་ཁྱད་རིག་དང་ལྡནམ་སྦེ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས། ད་ང་བཅས་ར་གི་འདི་ནང་ལུ་གཙོ་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ཡོན་ཏན་ག་དེམ་ཅིག་ད་སློབ་སྟོན་པ་ལུ་ཡོན་ཏན་ག་དེམ་ཅིག་ཡོད་དེ་འབད་ཟེར་རུང་ད་མར་གཅེས་སྐྱོང་ལྟེ་བ་ནང་ལུ་ལྷོད་པའི་སྒང་ལས་འདི་དང་འབྲེལ་བའི་གི་ཏེ་ཁོང་དང་འབྲེལ་བའི་གི་ཡོན་ཏན་འདི་དགོ་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ག་དེ་སྦེ་ཨིན་ན། ད་རིས་སྒེར་སྡེ་ནང་ལས་ཕར་འདི་ནང་ལུ་གཅེས་སྐྱོང་ལྟེ་བ་ནང་ལས་ཕར་སློབ་སྟོན་པ་འདི་ག་དེ་སྦེ་ར་ཡོད་ག་ཟེར་མི་ཅིག་ལགས། ལགས་སོ་ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འདི་ད་ང་བཅས་ཀྱི་ཨ་ལུ་གི་གཅེས་སྐྱོང་ལྟེ་བ་ནང་མ་གི་སློབ་དཔོན་སློབ་སྟོན་པ་འདི་ཚུ་འདི་ཏེ་མ་པ་ཁོང་ལུ་ཤེས་ཚད་འདི་དགོ་ནི་འདི་དགོ་པས་ལགས་ཤེས་ཚད། ཏེ་ད་རེས་ནངས་པ་གི་གནས་སྟངས་ལུ་འབད་བ་ཅིན་ནི་འདི་ཏེ་མང་ཤོས་ཅིག་ར་རོགས་ཁོང་གི་ཤེས་ཚད་འདི་སློབ་རིམ་12དང་ད་ལ་ལུ་ཅིག་རོགས་མཐོ་རིམ་སློབ་གྲྭ་མཐར་འཁྱོལ་མི་འདི་ཚུ་ཡང་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་གཞུང་དང་སྒེར་གཉིས་ཆ་ར་ནང་ལས་ཁོང་སྦྱོང་བརྡར་ཐོབ་སྟེ་གིས་སྦེ་ཏེ་བེ་སིཀ་ECCDགི་པོ་རོ་གརམ་རེ་ལ་ལུ་ཅིག་གིས་ཌི་པི་ལོ་མ་རེ་ཨ་ནི་སྦེ་རྐྱབ་སྟེ་གིས་སྦེ་ཡོད། ཏེ་ཡོད་དེ་གིས་འབད་རུང་ར་ཏེ་ང་ར་བཟུམ་ཅིག་འབད་བ་ཅིན་ནི་ཏེ་ང་ར་ཧེ་མ་སློབ་དཔོན་ནང་ལུ་སྦེ་ཕྱག་ཞུ་སྟེ་གིས་སྦེ་ལོ་25དེ་ཅིག་ཕྱག་ཞུ། ཏེ་ད་ལྟོ་ཨ་ལུ་གི་གཅེས་སྐྱོང་ཤེས་ཡོན་ལྟེ་བ་ནང་མ་ལུ་ལཱ་འབད་སྦེ་ལོ་2ཙམ་ཅིག་ཡར་དེ་ར་མ་འགྱོ་ལགས། ད་ཨ་ནི་སྦེ་འབདཝ་ད་ཨ་ལུ་གཅེས་སྐྱོང་ཤེས་ཡོན་དང་གཅིག་ཨ་ལུ་ང་བཅས་ར་གི་ན་ཆུང་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ལུ་འདི་ཁོང་ལུ་ཤེས་ཚད་དང་སྦྱོང་བརྡར་ག་དེ་སྦེ་ཐོབ་སྟེ་གིས་འབད་རུང་ར་ནང་ན་གི་སེམས་ཨ་ལུ་ཆུང་ཀུ་འབདཝ་ལས་བརྟེན་ཏེ་སྦེ་ནང་ན་གི་ཨ་ལུ་ལུ་བྱང་སེམས་དང་ཨ་ལུ་ལུ་རང་གི་མི་གི་ནང་ན་ལུ་བྱང་སེམས་དང་ཕན་སེམས་འདི་དགོ་པས་ཟེར་ཏེ། ད་ཁོང་གིས་ག་ཅི་ར་འབད་རུང་ཨ་ལུ་གི་ཨ་ལུ་ཟེར་མི་འདི་ཨ་ལུ་ར་ཨིན་མས། ཁོང་གིས་ག་ཅི་འབད་དེ་གིས་འབད་རུང་རང་སློབ་དཔོན་འདི་གིས་ལེན་ཚུགས་པའི་གི་ཁོང་ལུ་ཨ་ནི་དཔེ་ཚུ་ཅིག་དགོ་པས་པ་ལགས་ཁོང་ལུ། ད་ཨ་ནི་འབདཝ་ད་ལུ་ ཁོང་ལུ་སྦྱོང་བརྡར་བྱིན་པའི་གི་སྐབས་སུ་ལུ་ཏེ་ང་བཅས་ཀྱི་ལྟེ་བ་ནང་མར་འོང་སྟེ་འབད་རུང་སློབ་དཔོན་འདི་ཚུ་དེ་འཕྲོ་ལས་ར་ཁོང་ལུ་ང་བཅས་ཀྱིས་རེ་གུ་ལར་སྦེ་འདི་ཁོང་གིས་ང་བཅས་ཀྱིས་བཙུགས་ནི་མེད་ལགས། ལགས། ད་ཨ་ནི་རྟག་ཏུ་སྦེ་འདི་ཁོང་ལུ་བཞག་ཞིན་ན་པྲོ་བི་ཞཱན་པི་རི་ཡོཌ་དེ་བཟུམ་སྦེ་བཞག་ཞིན་ན་ལུ་ཏེ་སློབ་གྲྭ་སྦོམ་འདི་ད་སློབ་གྲྭ་ཆེ་བ་དང་ད་རུང་སློབ་གྲྭ་ཧེ་མ་ལས་གཞི་བཙུགས་ཚར་མི་གི་ནང་འབད་བ་ཅིན་ཏེ་ཨ་ལུ་ག་ར་ཁུར་ཚར་ནི་འདི་གིས་ཏེ་ཁོང་གིས་བཏུབ་པས་ལགས། ལགས། ཏེ་ཨ་ལུ་ཆུང་ཀུ་འདི་ཚུ་འདི་ཁོང་གི་ལེབ་འདི་ཚུ་ཡར་རྒྱས་བཏང་པའི་སྒང་འབད་ནི་འདི་གིས་ག་ཅི་ར་འབད་དེ་གིས་འབད་རུང་ར་གནམ་མེད་ས་མེད་དྲན་རྟེན་དང་ང་བཅས་ཀྱིས་དྲན་པ་ཐེབས་ཅིག་ར་བཏོན་ཏེ་གིས་སྦེ་ལག་ལེན་འཐབ་དགོ་པས་ལགས། ད་ཨ་ནི་འབདཝ་ད་ཨ་ནི་སློབ་དཔོན་ང་བཅས་ཀྱི་ལྟེ་བ་ནང་མར་གཅེས་སྐྱོང་ལྟེ་བ་གི་ནང་མར་ལུ་སློབ་དཔོན་འདི་ཚུ་འབད་བ་ཅིན་འདི་བསམ་པ་བསམ་བསྐྱེད་འདི་དང་ཨ་ལུ་གིས་ག་ཅི་ར་འབད་རུང་ཁོང་གིས་འཛོལ་ཚུགསཔ་དང་ལེན་ཚུགས་པའི་གི་ཁོང་ལུ་སྤུས་ཚད་ཅིག་དགོ་པས་ཟེར་ཞུ་ནི། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ནང་ལུ་ཞུ་དགོ་པས་ལགས། ད་ནཱ་ལས་ཕར་ཏེ་ད་རེས་ང་བཅས་ར་ཏེ་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་འདི་ཏེ་འདི་ནང་ལུ་ད་རེས་ལས་ཏེ་གཞུང་འབྲེལ་དུ་དེ་སྦེ་ཏེ་བཟོ་ཚར་ཏེ་ཡོད་པའི་འདུག་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་མ་འོངས་པ་གི་ནང་ལུ་བཟུམ་ཅིག་འབད་རུང་འཆར་གཞི་ལས་རིམ་འདི་ཚུ་ཏེ་ཚོགས་པ་གི་ཁ་ཐུག་ལས་ག་ཅི་ར་བརྩམས་འདུག་ག། དེ་ལས་དྲི་བ་ནང་མ་ཚུདཔ་རེ་ཡོད་པ་ཅིན་ག་ཅི་ར་གསུང་ནི་རུང་གོ་སྐབས་ཞུ་ཅི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ཨ་ནི་བཟུམ་གོ་སྐབས་གནང་འབདཝ་ད་ལུ་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ག་ར་གིས་ང་བཅས་ཀྱི་ཚོགས་པ་འདི་ག་དེམ་ཅིག་ཁག་ཆེཝ་ཨིན་ན་དེ་གིས་མཁྱེན་ཟེར་ཞུ་ནི་ལགས། ད་ད་ལས་ཕར་ཕྱག་ལཱ་གནང་ཡི་གནང་ཡི་འགྱོཝ་ད་ལུ་ལས་རིམ་འདི་ཚུ་ཡང་རྣམ་པ་སྣ་ཚོགས་སྦེ་བརྩམ་དགོ་ལགས། ད་ང་བཅས་ར་གི་ཚོགས་པ་ནང་ལུ་ཡང་ཏེ་ད་ང་ར་རྐྱངམ་ཅིག་མེན་པར་ཕྱག་ལཱ་གནང་མི་ལེ་ཤ་ཡོད་ལགས། དེ་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་གི་སྒེར་སྡེ་གི་གཅེས་སྐྱོང་ལྟེ་བ་ག་ར་དེ་ནང་ཚུད་པས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ག་ར་རབ་རུབ་བཏང་ཞིནམ་ད་ཏེ་ལས་རིམ་འདི་ཚུ་འདི་དང་པ་ཅིག་ད་ཅི་ནཱ་གི་དྲི་བ་ནང་ངེ་གི་ཆ་རོགས་མཉམ་རོགས་ལུ་ཞུ་དོ་བཟུམ་འདི་ཨིན་ལགས། ད་ཨ་ནི་སློབ་དཔོན་གྱི་ལྕོགས་གྲུབ་འདི་ཡར་རྒྱས་བཏང་ནི་ཨིན་ལགས། ཏེ་གཅིག་འདི་ང་བཅས་ར་གི་སྦྱིན་བདག་འདི་ཚུ་ལྕོགས་གྲུབ་ཡར་རྒྱས་བཏང་ནི་ཨིན་ལགས། ད་གཅིག་འདི་ང་བཅས་ཀྱིས་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱི་ལྕོགས་གྲུབ་འདི་ཡར་རྒྱས་བཏང་དགོ་པ་ཅིན་ཡང་ང་བཅས་ར་གི་མ་དངུལ་ཅིག་སྒྲིང་སྒྲི་སྦེ་ར་གཞི་བཙུགས་འབད་དགོ་པས་ལགས། ཡང་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བཙུགས་དགོ་པས་ལགས། ཡང་ཅིན་ཏེ་ང་བཅས་ར་ཚོགས་པ་གི་ཕར་དང་ཚུར་ལས་ཏེ་ལྷང་རྐྱབ་སྟེ་ཨིན་ཏེ་འབད་ཟེར་རུང་ཡང་རོགས་ལུ་གསོལཝ་བཏབ་སྟེ་གི་སྦེ་ཏི་རུ་བཟོ་སྟེ་གི་སྦེ་ཨ་ནི་འདི་སྒྲིང་སྒྲི་བཟོ་ཞིནམ་ད་ཏེ་ང་བཅས་ཀྱི་སློབ་དཔོན་འདི་ཚུ་ལྕོགས་གྲུབ་ཡར་རྒྱས་བཏང་དགོ་པས་ལགས། ཏེ་ང་བཅས་སློབ་དཔོན་འབདཝ་ལས་བརྟེན་ཏེ་གི་སྦེ་སློབ་དཔོན་ཟེརཝ་ད་ལུ་ཏེ་ད་ང་བཅས་ར་གི་སྦྱིན་བདག་འདི་ཚུ་ཡང་ག་ར་སློབ་དཔོན་སྦེ་ར་ཨིན་པས་ལགས། ལགས། ག་ར་སློབ་དཔོན་སྔོན་མ་སློབ་དཔོན་གྱི་སློབ་གྲྭ་ནང་ལས་མར་ཕྱག་ལཱ་གནང་། ཏེ་རོགས་ལ་ལུ་དགོངསམ་ཞུ། ཏེ་ལ་ལུ་རོགས་ལོ་གྲངས་ཚང་སྟེ་གི་སྦེ་འབད་མི་འདི་ཚུ་གིས་གཅེས་སྐྱོང་ལྟེ་བ་བཙུགས་བཙུགསཔ་ཙང་ཙང་ཨིན་ལགས། ད་རེས་ང་བཅས་ར་གི་གཅེས་སྐྱོང་ལྟེ་བ་ཡར་རྒྱས་ཀྱི་སྒེར་སྡེ་གི་གཅེས་སྐྱོང་ཡར་རྒྱས་ཐལ་མི་འདི་ག་ར་འདི་ང་བཅས་ར་སློབ་དཔོན་འདི་ཚུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་ན་རོགས་ཉམས་མྱོང་ཤེས་རིག་ལྷན་ཁག་ནང་ཡོདཔ་ལས་བརྟེན་ཏེ་གི་ཨ་ནི་འདི་ཚོང་མེན་པས་ལགས། ང་བཅས་ཀྱིས་ཚོང་སྦེ་རྩི་ནི་མི་འོང་། མནོ་ནི་མི་འོང་། ང་བཅས་ག་འབད་དེ་འབད་ཟེར་རུང་ཨ་ལུ་འདི་ལུ་ཡར་རྒྱས་དང་ལྕོགས་གྲུབ་གོང་འཕེལ་བཏང་སྟེ་གི་སྦེ་ཨ་ལུ་འདི་སྒྲིང་སྒྲི་སྦེ་བཟོ་ཞིནམ་ད་མ་འོངས་པ་གི་བུ་གཞི་ང་བཅས་ར་མངའ་བདག་རིན་པོ་ཆེ་གིས་གསུངས་ནི་ཡོད་ལགས། ལྟ་བུ་ན་བུ་ར་མ་འོངས་པ་འདི་ག་ལུ་བལྟ་དགོཔ་སྨོ་ཟེར་བ་ཅིན་ཨ་ལུ་འདི་ཚུ་ལུ། མངའ་བདག་རིན་པོ་ཆེ་གིས་ལྟ་བུ་ན་བུ་གསུངས་ཏེ་ཨ་ནི་ཨིན་ལགས། ང་བཅས་ཀྱི་མ་འོངས་པ་འདི་ག་ཏེ་བལྟ་མི་དགོ། ཨ་ལུ་འདི་སྒྲིང་སྒྲི་བཟོ་དགོ་ལགས། ཨ་ལུ་སྒྲིང་སྒྲི་བཟོ་དགོ་པ་ཅིན་ང་བཅས་ཀྱི་ཤེས་རིག་ལྷན་ཁག་ནང་ལཱ་འབད་མི་འབད་དེ་འབད་ཟེར་རུང་འདྲ། སྒེར་སྡེ་གི་ནང་ལུ་ཕྱག་ལཱ་གནང་མི་སྦྱིན་བདག་འདི་ཚུ་འབད་རུང་འདྲ། སློབ་དཔོན་འདི་ཚུ་འབད་རུང་ལྕོགས་གྲུབ་འདི་ཚུ་སྒྲིང་སྒྲི་དགོ་པས་ལགས། རང་མ་ཤེས་པ་ཅིན་ཨ་ལུ་ལུ་སྟོན་ཏེ་འགྱོ་མི་བཏུབ་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་ད་ལས་ཕར་ཚོགས་པ་འདི་ཚུ་གིས་རབ་རུབ་བཏང་ཞིནམ་ད་ང་བཅས་ཀྱི་ཚོགས་པ་གིས་སྒྲིང་སྒྲི་སྦེ་བཟོ་ཞིནམ་ད་ཏེ་རྒྱབ་སྐྱོར་འདི་ཚུ་ཕར་དང་ཚུར་ལས་འཚོལ་སྦེ་སྦེ་སློབ་དཔོན་འདི་ཚུ་དང་སྦྱིན་བདག་འདི་ཚུ་གིས་སྒེར་གྱི་གཅེས་སྐྱོང་ལྟེ་བ་གི་སྦྱིན་བདག་འདི་ཚུ་གིས་ལྕོགས་གྲུབ་དང་ཡར་རྒྱས་གོང་འཕེལ་འདི་ཚུ་རྣམ་པ་སྣ་ཚོགས་སྦེ་བཏང་ནི་ཅིག། ཏེ་གཅིག་འདི་ཏེ་ང་བཅས་ར་གི་ཕར་ཕྱི་རྒྱལ་ཁབ་ལས་ད་ལྟོ་སློབ་དཔོན་སྦྱིན་བདག་གཅེས་སྐྱོང་ལྟེ་བ་གི་སྦྱིན་བདག་མང་ཆེ་ཤོས་ཅིག་ད་ལྟོ་ཕྱི་རྒྱལ་ཁབ་ལས་འབྲེལ་བ་འཐབ་མ་ཚུགས་པར་འདུག་ལགས། ད་ཨ་ནི་འབདཝ་ད་ལུ་ང་ར་ཡང་གོ་སྐབས་ཅིག་ཕར་ལས་ཕྱི་རྒྱལ་ཁབ་ལས་ཐོབ་འབདཝ་ད་ལུ་ཏེ་ང་བཅས་འབྲེལ་བ་བཟོ་ཞིནམ་ད་ཏེ་ཕྱི་རྒྱལ་ཁབ་ལས་ཕར་ལྟ་སྐོར་ར་འབག་ནི་གི་ལས་རིམ་ཅིག་ལགས། ཏེ་གཅིག་འདི་ང་བཅས་སློབ་དཔོན་དང་སྦྱིན་བདག་འདི་ཚུ་ལྕོགས་གྲུབ་ཡར་རྒྱས་གོང་འཕེལ་བཏང་ནི་གི་གཉིས། གསུམ་འདི་ང་བཅས་ཀྱི་ཤེས་རིག་དང་འབྲེལ་བ་ཡོད་པའི་གི་ལས་སྡེ་འབྲུག་ཚོང་དང་བཟོ་གྲྭ་ལྷན་ཁག་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་སྒེར་སྡེ་གི་གཅེས་སྐྱོང་ལྟེ་བ་དང་ཕྱག་ལཱ་གནང་མི་འདི་ཚུ་ལྕོགས་གྲུབ་དང་ཡར་རྒྱས་གོང་འཕེལ་སྒྲིང་སྒྲི་བཏང་ནི་དང་མཇུག་མཐའ་མཇུག་ལུ་ང་བཅས་ཀྱི་ཨ་ལུ་འདི་ཚུ་ཏེ་ཡར་རྒྱས་གོང་འཕེལ་བཏང་སྟེ་གི་སྦེ་མ་འོངས་པ་གི་ཨ་ལུ་འདི་ཚུ་སྒྲིང་སྒྲི་སྦེ་བཟོ་ནི་གི་དོན་ལས་ཏེ་ཚོགས་པ་འདི་གི་ཕྱག་ལཱ་འདི་ཚུ་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ནཱ་ལས་གོ་སྐབས་ཅིག་ཞུ་སྦེ་སྦེ་ཏེ་ད་ང་གིས་ཚོགས་པ་འདི་ད་གཞི་བཙུགས་འབད་དགོ་པའི་ཚར་ཡི་སྨོ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རོགས་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ཡང་ཏེ་དང་ཞག་ང་ར་ཤེས་རིག་ལྷན་ཁག་ནང་བཅར་འབདཝ་ད་ལུ་རོགས་ཤེས་རིག་བློན་པོ་གི་ཁ་ཐུག་ལས་འབད་དེ་འབད་ཟེར་རུང་འདྲ་དྲུང་ཆེན་དང་ག་ར་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གནང་ནི་གི་ལས་རིམ་འདི་ཚུ་གནང་དེས་ལགས། ད་ཨ་ནི་འབདཝ་ད་ལུ་ད་ལས་ཕར་འདི་ཏེ་ད་རྒྱབ་ལོག་ལྟ་ནི་གི་དུས་ཚོད་མེད་ལགས། ད་ང་བཅས་ཤེས་རིག་ནང་རྩེདམོ་ག་ཅི་གི་འདྲ་རུང་འདྲ་ཤེས་རིག་ལྷན་ཁག་ནང་བཟུམ་ཅིག་འབད་བ་ཅིན་ཏེ་འདི་འཇམ་ཏོང་ཏོ་མེད་ཟེར་ཞུ་ནི་སྦེ་ཨིན་ལགས། ག་ར་ལྕོགས་གྲུབ་ཅན་དགོ། དེ་ནང་ལུ་སྒྲིང་སྒྲི་སྦེ་འབད་ཞིནམ་ད་ང་བཅས་ཀྱིས་ལྟ་བུ་ན་བུ་ར་ང་བཅས་ཀྱིས་ག་ཅི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་གིས་གནང་མི་བཀའ་ཤོག་འདི་མཇལ་ཡི་ར་ཕྱག་ལཱ་འདི་དེ་གུ་གནང་དགོ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་སྒེར་སྡེ་གི་གཅེས་སྐྱོང་ལྟེ་བ་གི་ཚོགས་པ་འདི་ཚུ་གིས་ཏེ་ད་རང་རང་སོ་གི་ཡིག་ཚང་ནང་ལས་མར་མངའ་བདག་རིན་པོ་ཆེ་གིས་གནང་མི་བཀའ་ཤོག་འདི་བཞག། ཏེ་ང་བཅས་ར་གི་ཚོགས་པ་གི་ཡིག་ཚང་ནང་ཡིག་ཚང་ད་ལྟོ་གཞི་བཙུགས་འབད་བའི་སྒང་ཨིན། ལགས། ཨ་ནི་མངའ་བདག་རིན་པོ་ཆེ་གིས་བཀའ་ཤོག་གནང་མི་འདི་ལས་མཇལ་ཞིནམ་ད་དེ་ལས་ལྟ་དྲངས་ཏེ་གིས་སྦེ་ད་ད་ལས་ཕར་རྒྱལ་ཁབ་ནང་གི་གཅེས་སྐྱོང་ལྟེ་བ་འདི་སྔོན་མ་དང་མ་འདྲ་བར་ལྷགཔ་སྦེ་སྒྲིང་སྒྲི་སྦེ་བཟོ་ནི་གི་ལས་རིམ་དང་དེ་ལས་ཏེ་རེ་བ་དང་སྨོན་ལམ་དེ་དང་གཅིག་ཁར་ཕྱག་ལཱ་ཡང་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་མ་པ་ཅིག་ད་ལྟོ་ནཱ་ཏེ་སློབ་དཔོན་རྒྱ་མཚོ་གིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ར་མ་འོངས་པའི་གི་ན་གཞོན་འདི་ཚུ་འདི་ནང་ལུ་སྒྲིང་སྒྲིང་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་རིས་གཞི་འགྱམ་འདི་ཏེ་བཙུགས་ས་གི་ས་གོ་འདི་ག་ཏེ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་གཅེས་སྐྱོང་ལྟེ་བ་ནང་ལས་ཕར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་སྦེ་ཏེ་གཞི་བཙུགས་འབད་དེ་གིས་སྦེ་འདུག། གཞི་བཙུགས་འབད་བ་ལས་བརྟེན་ཏེ་གིས་སྦེ་ཏེ་ཚོགས་པ་གིས་སྦེ་ད་ནཱ་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། མ་འོངས་པ་གི་ན་གཞོན་འདི་ཚུ་ད་ལྟོ་ལས་ང་བཅས་ཀྱིས་ཁོང་གི་ཁ་ཐུག་ལས་འདི་ནང་ལུ་ཏེ་མ་བཏུབ་བཏུབ་སྦེ་བདག་འཛིན་འབད་དེ་གིས་སྦེ་ཏེ་སྒྲིང་སྒྲིང་བཟོ་ནི་གི་འགན་ཁུར་འདི་ཚུ་ཁོང་གིས་འབག་སྟེ་གིས་སྦེ་ཏེ་དེ་སྦེ་མཛད་ནི་ཨིན་མས་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་1ལས་5ཚུན་མེ་ག་ཨེན་ཊར་ཊེན་མེནཊ་ཨི་ཝེནཊ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་23དྲོ་པ་ཆུ་ཚོད་10གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17581111དང་ཡང་ན་17670815གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཞབས་སེར་སྒང་ཆུ་ལུམ་པ་ལ་དེ་ལས་ཐོམ་ནན་སི་ལ་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་དང་སོ་ལར་ཕའུན་ཌེ་ཤཱན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་30ཉིན་མ་ཆུ་ཚོད་12:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་1714188ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་ལྔ་པ་དང་དྲུག་པ་ལུ་མི་ངོམ་རེ་ལས་ཏེ་དངུལ་ཀྲམ་155,000སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ་ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་སྨོ། སུ་ནོ་མི་ཤེས། ང་ཁྱེད་ཅུ་གི་ཤོག། ཆ་བེ་ཅིག་ཤོག་ཨ། ཨམ་ཅིག་ཡོང་བ་དེ་མེན་ན་ཅོ་བ་ཤོག། ནེགསི་ནེགསི་ལགས། ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ། སོ་ན་འདི་ནམ་ལས་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། ཅིག་གི་ནང་ལས་སྨན་ལེན་འབད་བ་ནི། ཁྱོད་ལུ་ཨེན་ཊི་བཱའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་རྫོགས་མེན་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བཱའོ་ཊིཀ་ཨིན་འདུག་ལགས། ཁོ་ན་ཊའིམ་འདི་འདི་དྲོ་པ་བ་ཛ་དྲུག་ཉིནམ་བ་ཛ་གཉིས་ཕྱི་རུ་བ་ཛ་བཅུ། ཨ་ནི་སྨན་དང་གཅིག་ཁར་ཆང་ལས་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བཱའོ་ཊིཀ་ཟ་མི་ཟུ་རི་ཡ་ཁ་ལུ་ཆུ་མ་ཟུ་རི་ཡ་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་མི་བཏུབ་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ན་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་ལུ་དཔོན་གཉིས་བཀལ་མི་གི་སྒོ་ནས་འབུ་ར་མརཔ་གནང་ཡི། འབྲུག་གི་རྒྱབ་མི་ཚོགས་སྡེ་གིས་ཚོགས་སྡེ་གི་འཐུས་མི་ཚུ་ལུ་འོང་འབབ་དེ་ཅིག་ར་མེད་མི་དང་དབང་པོ་སྐྱོན་ཅན་ཚུ་ལུ་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་སྟོང་པ་སྦེ་བྱིན་དགོ་པའི་ཞུ་བ་འབདཝ་ཨིན་མས། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་འབྲུག་ལུ་ལཱ་གཡོག་འཚོལ་བར་འོང་མི་ཚུ་ལུ་ལཱ་གཡོག་བྱིན་མི་ཚུ་ལུ་དགོ་པའི་རིག་རྩལ་མིན་ནུག་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་ལུ་དཔོན་གཉིས་བཀལ་མི་གི་སྒོ་ནས་འབུ་ར་མརཔ་གནང་ཡི། ཏེ་དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་སྦེ་སྤྱི་ལོ་2019སྤྱི་ཟླ་བཞི་པའི་ནང་ལས་ཕྱག་ཞུ་ནི་འགོ་བཙུགས་ཡོདཔ་ཨིན། དྲག་ཤོས་ཀྱིས་ཁྲི་འཛིན་གྱི་གོ་གནས་མ་བཞེས་པའི་གི་ཧེ་མ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྷན་འཛིན་སྦེ་ཕྱག་ཞུ་ནུག། དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་ཞི་གཡོག་ནང་ལུ་སྤྱི་ལོ་1993ལུ་ནང་སྲིད་དང་སྲོལ་འཛིན་ལྷན་ཁག་ནང་ལུ་སྦྱོང་བརྡར་འགོ་དཔོན་སྦེ་ཚུད་ཡོདཔ་ཨིན་མས། ཏེ་དྲག་ཤོས་ལུ་ནེ་དར་ལེནཌསི་ལུ་ཡོད་པའི་མི་སྡེ་སློབ་སྦྱོང་སྤེལ་ཁང་ནང་ལས་ས་གནས་དང་ལུང་ཕྱོགས་གོང་འཕེལ་ནང་ལུ་གཙུག་ལག་གོང་འཕེལ་གྱི་ཤེས་ཚད་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་ཚོགས་སྡེ་གི་འཐུས་མི་ཚུ་ལུ་འོང་འབབ་དེ་ཅིག་ར་མེད་མི་དང་དབང་པོ་སྐྱོན་ཅན་ཚུ་ལུ་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་སྟོང་པ་སྦེ་བྱིན་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ད་རེས་སྤ་རོ་ལུ་འབྲུག་གི་རྒྱབ་མི་ཚོགས་སྡེ་གི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་དང་པ་ཚོགས་པའི་སྐབས་ལུ་གསུང་གྲོས་གནང་ནུག། ཏེ་ཞལ་འཛོམས་སྒོ་འབྱེད་དེ་ནང་ལུ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་དབུ་བཞུགས་གནང་ཡོདཔ་ད་ཞལ་འཛོམས་དེ་ཉིནམ་གསུམ་གྱི་རིང་ཚོགས་ནི་ཨིན་མས། ཞལ་འཛོམས་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་དེ་ཚོགས་དོ་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེའི་ཡོངས་ཁྱབ་ཞལ་འཛོམས་ཚོགས་དགོ་པའི་དམིགས་དོན་གཙོ་བོ་ཅིག་ཚོགས་སྡེའི་འཐུས་མི་ཚུ་གི་འོང་འབབ་མེད་མི་དང་དབང་པོ་སྐྱོན་ཅན་ཚུ་ལུ་ཁྲིམས་དང་འབྲེལ་བའི་ཞབས་ཏོག་ཚུ་སྟོང་པ་བྱིན་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་མས། ཏེ་འབྲུག་གི་རྒྱབ་མི་ཚོགས་སྡེའི་གཙོ་འཛིན་འོགམ་དང་འཁྲིལ་བ་ཅིན་ཁྲིམས་འབྲེལ་གྱི་ཞབས་ཏོག་སྟོང་པ་སྦེ་བྱིན་མི་དེ་གིས་མི་ག་ར་ལུ་དྲང་ཁྲིམས་ཀྱི་ཞབས་ཏོག་དེ་འདྲ་མཉམ་སྦེ་ཐོབ་ཚུགས་ཟེར་ཨིན་མས། ཉིནམ་གསུམ་གྱི་ནང་འཁོད་ནང་ལུ་ག་ར་གཅིག་ཁར་འཛོམས་ཞིནམ་ད་ཁྲིམས་ཀྱི་གཏད་སོ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གནམ་མེད་ས་མེད་ཏེ་བར་ཨེན་བེནཆ་ཟེར་སླབ་ཨིན་ལགས། ཏེ་མར་རྒྱལ་ཁབ་ག་ཏེ་བར་ཨེན་བེནཆ་ཟེར་མི་འདི་ཡང་དྲང་ཁྲིམས་དང་ཏེ་ང་བཅས་མར་ཁྲིམས་ཀྱི་ཞབས་ཏོག་ཕུལ་མི་ཏེ་ལོ་ཡར་སོང་མི་ཨ་ནི་ཚུ་གཅིག་ཁར་སྡོད་ཞིནམ་ད་ཨ་ནི་ཚུ་གནམ་མེད་ས་མེད་ཏེ་གསུང་གྲོས་གནང་ཞིནམ་ད་ག་ར་སེལ་དགོཔ་འདི་ཁག་ཆེ་ཏོག་ཏོ་ཨིན་མས། ཨ་ནི་འབད་བ་ཅིན་དྲང་ཁྲིམས་འདི་ལེགས་ཤོམ་སྦེ་མི་ཚུགས་པས་ཟེར་ལོ་ལྟར་གྱི་ཞལ་འཛོམས་ཚོགས་དགོ་མི་འདི་འགོ་དང་པ་ལས་རྒྱབ་མི་གི་ཏེ་ཞལ་འཛོམས་ཚོགས་དགོ་མི་གནད་དོན་འདི་དེ་ལས་བརྟེན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ཞལ་འཛོམས་ཀྱི་སྐབས་མི་ཚུ་ལུ་ཁྲིམས་འབྲེལ་ཞབས་ཏོག་སྟོང་པ་སྦེ་བྱིན་མི་རྒྱབ་མི་དང་ཞབས་ཏོག་བྱིན་མི་ལས་སྡེ་ཚུ་ངོས་འཛིན་འབད་ནུག། ཏེ་ཐོ་བཀོད་དང་འཁྲིལ་བ་ཅིན་རྒྱབ་མི་ཚོགས་སྡེ་ནང་ཁྲིམས་འབྲེལ་གྱི་ཞབས་ཏོག་སྟོང་པ་སྦེ་དགོ་མི་ཞུ་བ་འབད་མི་85ལྷོད་དེ་ཡོདཔ་ཨིན་མས། དེ་ནང་ལས་གནད་དོན་16ལུ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་ཁྲིམས་དང་འབྲེལ་བའི་ཞབས་ཏོག་ཚུ་སྟོང་པ་སྦེ་བྱིན་ནུག། ཏེ་ཐོ་བཀོད་དེ་ཡང་སྤྱི་ལོ་2022སྤྱི་ཟླ་10པའི་ནང་ལས་བཞག་ཡོདཔ་ད་དེ་ཡང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གཞི་བཙུགས་འབད་མི་དང་བསྟུན་ཏེ་ཨིན་མས། དེ་དང་གཅིག་ཁར་ད་རེས་འབྲུག་གི་རྒྱབ་མི་ཚོགས་སྡེ་དང་གཅིག་ཁར་རྒྱབ་མི་300ཐོ་བཀོད་འབད་དེ་འདུག། རྒྱབ་མི་ཚོགས་སྡེ་གི་ནང་ལུ་མ་ལྷོད་པའི་ཧེ་མ་ར་ལུ་ཡང་ཁྲིམས་ཀྱི་གཏད་སོ་ལྟེ་བ་ལི་གལ་ཨེཌ་སེན་ཊར་ནང་ལས་སྦེ་དེ་ནང་ལུ་ཐོ་བཀོད་གྲུབ། ཐོ་བཀོད་གྲུབ་སྟེ་ཏེ་དེ་ནང་ལུ་ཨིན་ཌི་ཇེནཊ་པར་སོནསི་སླབ་མས་ལགས། དེ་ནང་ལུ་རུང་ཐོན་ཁུངས་མེད་མི་མི་ཚུ་ལུ་ཏེ་ཁྱད་ཚད་འོས་འབབ་ཡོད་པའི་ཁྱད་ཚད་ཡོད་མི་ཚུ་ཁོང་ར་གིས་དེ་སྦེ་བལྟ་བའི་ཞུ་ནི་ལགས། དེ་ནང་ལས་ཏེ་ཡར་ལས་སྦེ་ཏེ་ཡར་ལྟེ་བ་ནང་ལས་སྦེ་ང་བཅས་རྒྱབ་མི་ཚོགས་སྡེ་ནང་ལུ་དེ་སྦེ་བཏང་སྦེ་ཞུ་ནི། ཏེ་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་ཐོ་བཀོད་ཡོད་མི་འབྲུག་མི་རྒྱབ་མི་ཚུ་གིས་ཏེ་ཁྲིམས་ཀྱི་གཏད་སོ་ལྟེ་བ་འདི་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ངེས་ཏེ་དགོ་པའི་གི་མི་ངོམ་འདི་ལུ་མ་ཐོབ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ལུ་ང་བཅས་ཀྱིས་ཆ་རོགས་འབད་དགོཔ་དང་ཞབས་ཏོག་ཕུལ་དགོཔ་འདི་ཏེ་paying back to society ཟེར་སླབ་མས་ལགས། ཏེ་ཨ་ནི་གི་འདི་གནམ་མེད་ས་མེད་ཁག་ཆེ། ཨ་ནི་འབད་ནི་འདི་གིས་ང་བཅས་ད་ལྟོ་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་ཏེ་སྔོན་མ་ང་བཅས་འགོ་བཙུགས་སྦེ་འབདཝ་ད་ལུ་ཨ་ནི་ནང་ལུ་ཏེ་རྒྱབ་སྐྱོར་གནམ་མེད་ས་མེད་ཅིག་ཕུལ་མི་མ་ཐོན་ཟེར་ཞུ་ནི། ཏེ་ད་ལྟོ་གཅིག་གིས་གཅིག་ལུ་གོ་བརྡ་སྤྲོད། ཁྱོད་ཀྱི་མི་ངོམ་མཁས་མཆོག་འདི་ཚུ་ནཱ་འོང་། འདི་གི་ཕན་ཐོགས་དང་ཁེ་ཕན་འདི་ཚུ་གི་སྐོར་ལས་བསླབ་བྱ་རེ་བྱིན། ཨ་ནི་སྦེ་འབད་ནི་འདི་གིས་འོང་ནི་མས། ད་ང་བཅས་མངམ་གིས་ར་ཏེ་རྒྱབ་སྐྱོར་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ཏེ་ད་རེས་ཀྱི་ཞལ་འཛོམས་ཚོགས་པའི་སྐབས་ད་ལྟོ་རྒྱལ་ཁབ་ནང་ལུ་ཁྲིམས་ཀྱི་རིམ་ལུགས་ཀྱི་དབྱེ་ཞིབ་ཡང་འབད་ནི་ཨིན་མས། འདི་དང་གཅིག་ཁར་དྲང་ཁྲིམས་ཀྱི་ཞབས་ཏོག་ཐོབ་ནི་དང་འཐུས་མི་ཚུ་ཁྱད་རིག་གི་གནས་ཚད་དང་ལྡནམ་སྦེ་བཟོ་ནི། དེ་ལས་མི་མང་གི་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་བཟོ་ནི་གི་དོན་ལས་དྲང་ཁྲིམས་གཙུག་སྡེ་དང་ཁྲིམས་འབྲེལ་གྱི་ཞབས་ཏོག་བྱིན་མི་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བཀྲ་ཤིས་སྒང་ཡང་གཉེར་རྒེད་འོག་ནང་ལུ་ནགས་ཚལ་མེ་རྐྱེན་འབྱུང་མི་དེ་གིས་ཁ་ཙ་ཕྱི་རུ་སེལ་ཚུགས་ཏེ་ཡོདཔ་ཨིན་མས། ཏེ་གཟའ་མིག་དམར་ལས་མེ་རྐྱེན་ཤོར་མི་འདི་ནགས་ཚལ་ཨེ་ཀར་200་དེ་ཅིག་ཚིག་ཡོད་རུང་མིའི་ཚེ་སྲོག་དང་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་མེ་འདི་ཡང་ནགས་ཚལ་འགོ་དཔོན་དང་བདེ་སྲུངཔ་ཁྲིམས་སྲུངམ་དང་ས་གནས་ཀྱི་མི་སེར་དེ་ལས་སློབ་དཔོན་དང་སློབ་ཕྲུག་ཚུ་གིས་བསད་ཡོདཔ་ཨིན་མས། ཁྲིམས་སྲུངམ་གིས་ཐོ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཨམ་སྲུ་ཚུ་ལུ་ཉེས་ཅན་གྱི་གནོད་སྐྱེལ་སྙན་ཞུ་འབད་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། དེ་ཡང་སྤྱི་ལོ་2022་དང་2023་གྱི་བར་ན་སྙན་ཞུ་འབད་མི་གི་གྱངས་ཁ་འདི་སུམ་ཆ་མ་ལངམ་ཅིག་གིས་མར་ཕབ་སོང་སྟེ་འདུག། ཨིན་རུང་འཕྲལ་ཁམས་ཅིག་ཁར་ཨམ་སྲུ་བསད་མི་དང་དབང་བཙོང་འདོད་སྤྱོད་འབད་མི་དེ་ལས་འབོག་དྲང་མི་གི་སྙན་ཞུ་ཚུ་ལུ་བརྟེན་ཏེ་ཨམ་སྲུ་ཚུ་ཉེན་སྲུང་གི་ཐད་ཁར་ཚ་གྱང་ཧེང་སྐལ་ར་ལང་སྟེ་ཡོདཔ་ཨིན་མས། ཐིམ་ཕུག་ལུ་སྐྱེས་ལོ་24་ལང་མི་ཨམ་སྲུ་ཅིག་གིས་མོ་རའི་ངོ་བོ་དང་མིང་མ་བསྟན་པར་སླབ་མི་ནང་འཕྲལ་ཁམས་ཅིག་ཁར་གནས་ཚུལ་ནང་ལུ་ཨམ་སྲུ་ཚུ་ལུ་མ་བཏུབ་པའི་ལཱ་ངན་འབད་མི་ཚུ་ལུ་བརྟེན་གནམ་ཉིནམ་ཡང་ཕྱི་ཁ་ལས་ཕར་འགྱོ་ནི་དེ་ཉེན་སྲུང་ཡོདཔ་སྦེ་མ་ཚོར་ཟེར་བཤད་ཅི། ད་རུང་མོ་གིས་སླབ་མི་ནང་ཤུལ་ལས་ཐིམ་ཕུག་ལྕང་སྒང་ཁ་ས་གོ་ནང་སྐྱེས་ལོ་ཁལ་གྲངས་འབད་མི་ཨམ་སྲུ་ཅིག་བསད་ཡོད་མི་དེ་གིས་ཧེང་སྐལ་ར་ཚ་གྱང་དང་འདྲོག་བྱེལ་འཐབ་སྟེ་ཡོད་ཟེར་ཨིན་མས། འཕྲལ་ཁམས་ཅིག་ཁར་ང་ཆ་རོགས་དོ་ཅིག་ཁར་བཤད་སྦེ་འགྱོ་བ་ལགས། དེ་ལས་ལོག་ཁྱིམ་ནང་ལུ་འོང་པའི་ལམ་ཁ་ལུ་ད་ཕོ་སྐྱེས་ཅིག་གིས་ཁྱིམ་སྒོ་ཁར་ཚུན་ཚོད་ར་བདའ་བ་ཨིན་ལགས། ཏེ་ཁྱིམ་སྒོ་ཁ་གི་ད་རོགས་ཅིག་གིས་མ་ལྷབ་འདྲཝ་ཅིག་འབད་བ་ཅིན་ད་ང་ལུ་བྱ་ངན་ག་བཟུམ་ཅིག་བྱུང་ཡི་ག་ང་ར་གིས་མནོ་མི་ཚུགས་པས་ལགས། དེ་བཟུམ་སྦེ་ད་རུང་འབྲུག་རྒྱང་བསྒྲགས་ཀྱིས་ཐིམ་ཕུག་ལུ་ཨམ་སྲུ་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ཀྱིས་ཡང་ཐ་ན་ཁོང་རའི་ཁྱིམ་ནང་སྡོད་ནི་ར་འདྲོག་པས་ཟེར་བཤད་ཅི། I'm witnessing a series of crimes against women these days. ད་རེས་ནངས་པ་ཕྱི་ཁ་ལས་ཕར་ཨམ་སྲུ་ཚུ་ལུ་ལཱ་ངན་ལེ་ཤ་ཅིག་ར་འབད་ས་མཐོང་དོ་ཡོདཔ་ལས་ང་བཅས་ཕྱི་ཁར་འགྱོ་ནི་ཡང་ཉེན་སྲུང་མི་མཐོང་པས། ཁྱིམ་ནང་ལུ་ཡང་ཚ་གྱང་ལངམ་ལང་ས་སྡོད་དགོ་པས། Question our safety even within our own walls. I find myself deeply affected by a pervasive sense of ང་བཅས་ཨམ་སྲུ་ཚུ་ལུ་ཉེན་སྲུང་མེད་མི་ལུ་བརྟེན་ཚ་གྱང་ལང་སྟེ་ཡོད། ཏེ་ང་ར་འཕྲལ་འཕྲལ་ར་དཔེ་ཆ་ལྟ་བ་དང་ཁྱིམ་ལཱ་ཚུ་འབད་ནི་གི་དོན་ལས་ཕྱི་ཁ་ལས་ཕར་འགྱོ་དོ་ཡོད་རུང་བྱ་ངན་འབད་མི་ཚུ་ལུ་བརྟེན་ཕྱི་ཁར་འགྱོ་ནི་ཡང་ཚོརཝ་མས། Significantly impacted me both mentally and emotionally. ཏེ་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་ཧེ་མའི་ལོ་གཉིས་ནང་ཨམ་སྲུ་ཚུ་ལུ་བྱ་ངན་འབད་མི་འདི་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2022་ལུ་ཨམ་སྲུ་དང་འབྲེལ་བའི་སྙན་ཞུ་300་མ་ལངམ་ཅིག་ཐོ་བཀོད་འབད་དེ་ཡོདཔ་ད་སྤྱི་ལོ་2023་ལུ་སྙན་ཞུ་ཁག་174་འབད་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2022་ལས་ད་ལྟོ་ཚུན་ཚོད་རྒྱལ་ཁབ་ནང་ཨམ་སྲུ་ཚུ་ལུ་བྱ་ངན་འབད་མི་གི་སྙན་ཞུ་1700་མ་ལངམ་ཅིག་ཐོན་ས་ལས་གནད་དོན་900་དེ་ཅིག་སྤྱི་ལོ་2022་དང་600་ལྷགཔ་ཅིག་ན་ཧིང་ཐོ་བཀོད་འབད་ནུག། དེ་ལས་དུས་ཅི་ད་ལྟོ་ཚུན་ཚོད་སྙན་ཞུ་ཁག་160་དེ་ཅིག་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཨམ་སྲུ་ཚུ་ལུ་བྱ་ངན་འབད་མི་གི་སྙན་ཞུ་དེ་མར་ཕབ་འགྱོ་སྟེ་འབད་རུང་དེ་བཟུམ་གྱི་གནད་དོན་ལེ་ཤ་ཅིག་ར་སྙན་ཞུ་མ་འབད་བར་ལུས་ལུསཔ་འོང་ཟེར་བཤད་ཅི། དེ་བཟུམ་སྦེ་ད་རུང་བུཚ་ཚུ་དང་ཕྱདཔ་ད་བུམོ་ཆུང་ཚུ་ལུ་བྱ་ངན་འབད་མི་གི་གྱངས་ཁ་དེ་ལོག་ལྟབ་ལས་ལྷག་སྟེ་ཡོདཔ་ཨིན་མས། དེ་ཡང་བུཚ་ཚུ་ལུ་བྱ་ངན་གྱི་སྙན་ཞུ་53་ལས་བརྒལ་སྙན་ཞུ་མ་འབད་རུང་བུམོ་ཆུང་ཚུ་ལུ་བྱ་ངན་འབད་མི་གི་གྱངས་ཁ་110་ཐམ་ཐོ་བཀོད་འབད་ནུག། རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་སླབ་མི་ནང་ཨམ་སྲུ་དང་ཨ་ལུ་ཚུ་ལུ་ཁྲིམས་འགལ་གྱི་བྱ་ངན་ཚུ་ཐོན་པའི་སྐབས་ངོ་ཚ་སྟེ་མ་སྡོད་པར་འབྲེལ་བ་ཡོད་པའི་དབང་འཛིན་དང་ལས་སྡེ་ཚུ་ལུ་སྙན་ཞུ་འབད་དགོ་པའི་གོ་བརྡ་ཚུ་སྤེལ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་རེས་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་ཐོན་མི་རིན་ཆེན་སྡིངས་གེགས་གསུམ་ལམ་གྱི་མ་དོ་བར་གྱེས་དུ་མ་ལྷོདཔ་ཅིག་ཁར་ལུ་ས་གནས་གངས་ལ་ཁ་ལུ་ཡང་ལམ་ཅིག་ཡོདཔ་ཨིན་མས། ཏེ་དེ་གིས་སྦེ་འཕྲལ་ཁམས་ཅིག་ཁར་ཚོགས་མི་ཆུ་ཁ་རྫོང་ཁག་ཚོགས་འདུ་ནང་དུང་ནག་དང་ལོག་ཅི་ནག་དེ་ལས་སྨད་རྟ་ཁ་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལམ་དེ་ནག་ཚོང་འཐབ་ནི་དང་ནོར་ཨརཝ་རྐུ་ནི་དེ་ལས་གཞན་མི་བྱ་ངན་ཚུ་འབད་ནི་ནང་ལུ་ལག་ལེན་འཐབ་དོ་ཡོདཔ་ལས་ཚ་གྱང་ཡོད་ཟེར་ཞུ་ནུག། ལམ་དེ་ཡང་ཕུན་ཚོགས་གླིང་རྒེད་འོག་ལས་འགོ་བཙུགས་ཏེ་གཞན་མི་རྒེད་འོག་ཚུ་བརྒྱུད་དེ་སེལ་ཏེ་ཡོདཔ་ཨིན་མས། ཏེ་ལམ་དེ་གནས་སྟངས་སྐྱོ་དྲགས་སྦེ་ཡོདཔ་མ་ཚད་ལམ་དེ་བདའ་སྟེ་གེགས་སྲུང་དང་ཡང་ཅིན་ལྟ་རྟོག་གི་ལམ་ལུགས་ཚུ་ཡང་ག་ནི་ཡང་མེདཔ་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་མི་ཚུ་གིས་ལམ་དེ་རིན་ཆེན་སྡིངས་ཀྱི་གེགས་སྲུང་ལས་བཟུང་ནི་གི་དོན་ལུ་ལག་ལེན་འཐབ་མས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཞུ་མི་ནང་ལོ་ཨ་རྟག་ར་རྒེད་འོག་དེ་ཚུ་ནང་ནོར་ལེ་ཤ་ཅིག་ར་ཨརཝ་ཤོར་དོ་ཡོད་པའི་སྙན་ཞུ་ཚུ་ལྷོདཔ་མས་ཟེར་ཨིན་མས། གཙོ་བོ་ར་ཁག་ཆེ་ཤོས་འདི་ར་ང་བཅས་ཀྱི་ཏེ་མི་སྡེ་གི་ཉེན་སྲུང་འདི་ནང་འདི་ཉིད་ལས་ཏེ་ད་གནས་སྟངས་འདི་ལྷོ་མཚམས་ཀྱི་ཏེ་ད་ཕུན་ཚོགས་གླིང་གི་ཉེ་འདབས་ལུ་ཏེ་འབད་བ་ལས་བརྟེན་ཏེ་སྦེ་ཏེ་ད་ང་བཅས་ར་གི་འདི་ནང་ལུ་ཏེ་ནོར་དང་ནོར་སེམས་ཅན་འདི་ཚུ་ཏེ་གནམ་མེད་ས་མེད་ཏེ་ཨར་སྐྱོན་ཤོར་བའི་གི་ཏེ་དཀའ་ངལ་ཅིག་ཏེ་གནད་དོན་ཅིག་ཚབས་ཆེ་དྲགས་སྦེ་ར་ཏེ་ཐོན་ཏེ་ཡོད་པ་ལས་བརྟེན་ཏེ་སྦེ། ད་ཨིང་སྐད་ནང་ཞུ་དགོཔ་ཅིག་འབད་བ་ཅིན་ཨི་ལི་གཱལ་རུཊ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཡར་ལས་མར་ལས་འབད་བ་ཅིན་མར་མཁར་བནྡི་ནང་ཅེཀ་པོསཊ་ཡོད་ཟེར་ཞུ་ནི་མས་ལགས། ཅེཀ་པོསཊ་ལགས། ད་ང་བཅས་ཀྱིས་འབད་བ་ཅིན་ཅེཀ་པོསཊ་ས་མིག་ག་ནི་ཡང་མེད་ནི་འདི་གིས་ད་ཌྲགསི་གི་ཀེསི་འདི་ཚུ་ཡང་ནཱ་ཨ་ནཱ་ལུ་གནམ་མེད་ས་མེད་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཨི་ལི་གཱལ་སི་ལོ་ཊར་ཟེར་སླབ་མས་པ་ལགས། ད་ནུ་འདི་ཚུ་ད་ཨ་ནི་འདི་ཚུ་ཡང་གནམ་མེད་ས་མེད་ཨརཝ་རྐུ་ཨ་ནི་འདི་ཚུ་ཡང་ནཱ་ཨ་ནི་ནང་ལས་ར་ཡར་དང་མར་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་ཚོགས་སྡེའི་ཁྲི་འཛིན་གྱིས་ཚོགས་ཁང་ནང་ཡོད་མི་ཁྲིམས་སྲུང་འགོ་དཔོན་ཚུ་ལུ་ས་གོ་འདི་ནང་ལས་ཕར་མི་སྡེའི་ཁྲིམས་སྲུང་ལྟེ་བ་བཙུགས་ནི་ནང་འོས་འབབ་ཚུ་ག་དེ་སྦེ་ར་ཡོད་ག་ཟེར་ཞུ་ནུག། དུམ་ནང་བཟུམ་ཅིག་ལུ་ང་བཅས་ཀྱིས་ཏེ་སི་པི་སི་གཞི་བཙུགས་དཔེ་བཟུམ་འདྲཝ་ཅིག་འབད་བ་ཅིན་དུམ་ནང་རྒེད་འོག་ཉེ་འདབས་ཀྱི་རྒེད་འོག་མེན་ད་ཁ་དེ་ལས་མར་ལུགས་ཅིག་ནང་སྦེ་ཏེ་གནམ་མེད་ས་མེད་ཕན་ཐོགས་སྦོམ་བྱུང་ནི་མས་ཟེར། ཏེ་མ་པ་ཀོ་མིའུ་ནི་ཊི་པོ་ལིསི་སེན་ཊར་བཙུགས་ནི་འདི་ཏེ་ཆ་རོགས་གྲུབ་ཅི་ཟེར། ཏེ་ང་བཅས་ཀྱིས་ཧེ་མ་ནང་ར་བཙུགས་དགོཔ་ཅིག་ཨིན་མས་ལགས། ཨིན་ཏེ་ཏེ་ཨ་ཙི་ཨིན་རུང་གི་སྟབས་མ་བདེ་འབདཝ་ལས་བརྟེན་ཏེ་ད་ཚུན་ཚོད་བཙུགས་མ་ཚུགས། ད་རུང་ཁྲིམས་སྲུང་འགོ་དཔོན་ཚུ་དང་འཁྲིལཝ་ད་ལྟེ་བ་གསརཔ་འདི་ནང་ཁྲིམས་སྲུང་འགག་པ་ལྔ་འབད་མི་སྡེ་ཚན་ཅིག་ཡང་བཙུགས་འོང་ཟེར་ཨིན་མས། འདི་ལུ་དུང་ནག་རྒེད་འོག་བདག་སྐྱོང་གིས་སྡོད་སའི་ས་གོ་ནང་གཞན་མི་ཁག་ཆེ་བའི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་མི་སྡེའི་ཁྲིམས་སྲུང་ལྟེ་བ་འདི་ཡང་མགྱོགས་པ་ར་གཡོག་བཀོལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཡུ་ཀེ་ལུ་ཡོད་པའི་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་གི་སྡེ་གིས་ད་རེས་ཐིམ་ཕུག་གི་ན་གཞོན་དང་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུ་ཚུ་གི་དོན་ལས་དྲག་ཚོགས་རིག་རྩལ་ལག་ལེན་སྦྱོང་བརྡར་ལྟེ་བ་ལུ་དངུལ་ཀྲམ་ས་ཡ་ལྷགཔ་ཅིག་གནས་པའི་སློབ་གྲྭ་གི་འགྲུལ་འཁོར་གསརཔ་ཅིག་གྲོགས་རམ་འབད་བྱིན་ནུག། ཏེ་འགྲུལ་འཁོར་འདི་ནང་ལུ་སློབ་ཕྲུག་15་ཤོང་ནི་ཨིནམ་མ་ཚད་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་སློབ་ཕྲུག་ཚུ་ཡང་འཛུལ་འགྱོ་ཚུགས་ནི་མས། གྲོགས་རམ་ཚོགས་པ་འདི་གིས་འབྲུག་ལུ་ཨ་ལུ་དང་སློབ་གྲྭ་ཚུ་ལུ་རྒྱབ་སྐྱོར་ཚུ་འབད་དེ་ལོ་10་ལང་དོ་ཡོདཔ་ཨིན་མས། ཏེ་ཚོགས་པ་འདི་གིས་ཐིམ་ཕུག་དང་བཀྲ་ཤིས་སྒང་ལུ་ཡོད་པའི་དྲག་ཚོགས་རིག་རྩལ་ལག་ལེན་སྦྱོང་བརྡར་ལྟེ་བ་གཉིས་ཆ་ར་ལུ་རྒྱབ་སྐྱོར་འབད་མི་གཙོ་བོ་ཅིག་ཨིན་མས། འཛམ་གླིང་དངུལ་ཁང་གིས་བཏོན་མི་འབྲུག་གོང་འཕེལ་གྱི་དུས་མཐུན་སྙན་ཞུ་དང་འཁྲིལཝ་ད་ལཱ་གཡོག་འཚོལ་བར་འོང་མི་ཚུ་ལུ་ལཱ་གཡོག་བྱིན་མི་ཚུ་ལུ་དགོ་པའི་རིག་རྩལ་མིན་ནུག་ཟེར་ཨིན་མས། ཏེ་རིག་རྩལ་གྱི་ཁྱད་པར་འདི་ཧེང་སྐལ་ར་ཆག་དོ་ཡོདཔ་ལས་ཤུལ་མ་གི་ལོ་ཚུ་ནང་ལས་སྟབས་མ་བདེཝ་ཚུ་ཐོན་སྲིད་ནི་མས་ཟེར་ཨིན་མས། ད་རུང་སྙན་ཞུ་འདི་ནང་ལུ་ལཱ་གཡོག་འཚོལ་མི་ཚུ་གི་ཤེས་ཚད་དང་རིག་རྩལ་ཚུ་གི་བར་ན་ལུ་རྟགས་མ་ཐོན་མི་སྐོར་ལས་ཡང་བཀོད་དེ་འདུག། སྙན་ཞུ་དང་འཁྲིལཝ་ད་ཤུལ་མའི་ལོ་གཉིས་ནང་རྒྱལ་ཁབ་ནང་གི་ལས་སྡེ་བརྒྱ་ཆ་30་དེ་ཅིག་གིས་མང་ཤོས་ཅིག་ར་ཞབས་ཏོག་དང་ཚོང་འབྲེལ་ལས་སྡེ་ཚུ་ནང་གཡོག་གི་ས་སྟོང་ཚུ་གསལ་བསྒྲགས་འབད་ནི་མས་ཟེར་ཨིན་མས། འབྲུག་གི་ལས་མི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་ས་སྟོང་འདི་ཚུ་ཡང་སྤྱིར་བཏང་ལུ་ཤེས་ཡོན་དེ་ཅིག་ར་མེད་མི་དང་ལག་ཁྱེར་གྱི་གནས་ཚད་ཁར་འབད་མི་ཚུ་འོང་དོ་ཡོདཔ་ཨིན་མས། ཨིན་རུང་སྙན་ཞུ་འདི་ནང་ཤེས་ཡོན་དེ་ཅིག་ར་མེད་མི་དང་འཕྲུལ་རིག་གི་རིག་རྩལ་ཡོད་མི་ཚུ་གིས་ལཱ་གཡོག་འཚོལ་མི་ལངམ་སྦེ་མིན་འདུག་ཟེར་ཨིན་མས། དེ་ཡང་ཚོང་འབྲེལ་དང་ཞབས་ཏོག་ལས་སྡེ་ནང་ཤེས་ཡོན་མེད་མི་བརྒྱ་ཆ་23་དང་ཆུང་རིམ་གྱི་ཤེས་ཡོན་དགོ་མི་བརྒྱ་ཆ་18་བརྩིས་ཏེ་བརྒྱ་ཆ་41་དེ་ཅིག་དགོཔ་འདུག་ཟེར་ཨིན་མས། ཤེས་ཡོན་དང་རིག་རྩལ་དེ་ཅིག་ར་མ་དགོ་མི་ནང་ལཱ་གཡོག་འཚོལ་མི་ལངམ་སྦེ་མེད་རུང་ཆེ་རིམ་ཤེས་ཡོན་དང་མཐོ་རིམ་ཤེས་ཡོན་དགོ་མི་ཚུ་ནང་ལཱ་གཡོག་འཚོལ་མི་ལེ་ཤ་སྦེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་ལཱ་འབད་ནི་གི་ལོ་ཚད་ཁར་ཡོད་མི་དང་དེ་གི་ནང་ལས་ཡང་ཤེས་ཡོན་དེ་ཅིག་ར་མེད་མི་ཨམ་སྲུ་མང་ཤོས་ཅིག་ར་ཁྱིམ་ནང་གི་ལཱ་ཚུ་འབད་དེ་ལས་མེད་ཀྱི་གྲངས་སུ་གྲལ་གཏོགས་མི་འབད་བས་ཟེར་ཨིན་མས། ཏེ་དཀའ་ངལ་འདི་ཚུ་གི་གདོང་ལེན་འབད་ནིའི་དོན་ལས་འཛམ་གླིང་དངུལ་ཁང་གིས་ད་ལྟོ་ཡོད་མི་སྲིད་བྱུས་ཚུ་བསྐྱར་ཞིབ་འབད་དེ་རིག་རྩལ་དེ་ཅིག་ར་མ་དགོ་མི་ལཱ་གཡོག་གི་གནས་སྟངས་འདི་གནས་ཚད་དང་ལྡནམ་སྦེ་བཟོ་དགོཔ་འདུག་ཟེར་ཨིན་མས། ད་རུང་སྙན་ཞུ་འདི་ནང་ལུ་ལཱ་གཡོག་མེད་མི་དང་དམིགས་བསལ་གྱིས་གྲོང་གསེབ་ས་གནས་ཀྱི་ཨམ་སྲུ་ཚུ་གྲལ་ཁར་གཏོགས་བཅུག་དགོཔ་འདི་ཁག་ཆེཝ་སྦེ་ཨིན་མས། དེ་དང་གཅིག་ཁར་མཐོ་རིམ་ཤེས་ཚད་མཐར་འཁྱོལ་མི་གི་གྱངས་ཁ་ཡར་སེང་འགྱོ་ཡོད་མི་དང་བསྟུན་ལཱ་གཡོག་གི་གོ་སྐབས་ཡང་ལེ་ཤ་བཟོ་དགོ་པའི་སྙན་ཞུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་ལུ་ད་ཅི་ཉིནམ་ཁམས་ཅིག་ཁར་སེརཝ་སྦོམ་སྦེ་རྐྱབ་མི་དེ་གིས་གེ་ཛ་གི་ཞིང་དང་ཚོད་གཞི་ལེ་ཤ་ཅིག་ལུ་ར་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། དེ་བཟུམ་སྦེ་རྒེད་འོག་དག་པ་ཅིག་ནང་ལས་མི་ཚུ་གིས་སླབ་མི་ནང་ལུ་སེརཝ་དེ་གིས་ཚལ་ལུ་དང་གུ་ལི་དེ་ལས་ཨམ་ཅུ་ཀུ་ལི་བཟུམ་གྱི་ཤིང་འབྲས་ཀྱི་མེ་ཏོག་ཚུ་ཡང་མེདཔ་བཏང་ཡི་ཟེར་བཤད་ཅི། ཨིན་རུང་རྫོང་ཁག་རྐྱེན་ངན་འཛིན་སྐྱོང་གི་མགྲིན་ཚབ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་ཁོང་འབད་ས་ལས་སྙན་ཞུ་ག་ནི་ཡང་མ་ལྷོད་ཟེར་ཨིན་མས། ཏེ་ས་གནས་ཀྱི་མི་རྒན་ཤོས་ཚུ་གིས་སླབ་མི་ནང་ལུ་ད་ལྟོ་ཚུན་ཚོད་ཁོང་གིས་ཤེས་ཤེས་པའི་བར་ན་རྩི་རང་ལུ་ད་རེས་བཟུམ་གྱི་སེརཝ་རྐྱབ་ར་མ་རྐྱབ་ཟེར་ཨིན་མས། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ནང་ལུ་ལོ་ངོ་བཅུ་ཕྲག་ལས་བཅད་དེ་འཐུང་ཆུ་མ་ལང་མི་གི་དཀའ་ངལ་ཡོད་མི་དེ་ཤུལ་མ་གི་ལོ་གཉིས་ནང་ལུ་སེལ་ཚུགས་ནི་ཨིན་མས། དེ་ཡང་རྩི་རང་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་གཉིས་པའི་ནང་ལུ་རྒེད་འོག་དེ་གི་དོན་ལུ་གྲོང་གསེབ་ཆུ་བཀྲམ་སྤེལ་གྱི་ལས་འགུལ་དེ་འགོ་འདྲེན་འཐབ་པའི་བསྒང་ཡོད་མི་ལུ་བརྟེན་ཏེ་ཨིན་མས། ཏེ་འཐུང་ཆུ་བཀྲམ་སྤེལ་དེ་གིས་སྤུངས་བརྟན་ཆུ་རྒེད་འོག་གི་སྤྱི་འོག་བཞི་ལུ་ཡང་ཕན་ཐོགས་ནི་ཨིན་མས། མི་ཚུ་དང་འཁྲིལཝ་ད་རྒེད་འོག་འདི་ནང་འཐུང་ཆུ་མ་ལང་པའི་དཀའ་ངལ་ཐོན་མི་འདི་ཡང་སའི་ཆགས་ཚུལ་དང་ཁྱིམ་གུང་གི་གྱངས་ཁ་ཚུ་ཡར་སེང་འགྱོ་མི་འདི་གིས་ཨིན་ཟེར་བཤད་ཅི། ཏེ་དཀའ་ངལ་འདི་སེལ་ནིའི་དོན་ལས་ཆུ་འདི་ཀི་ལོ་མི་ཊར་26་དེ་ཅིག་གི་ས་ཁར་ས་གནས་འདབས་ཚོགས་ལས་འཐེན་ནི་ཨིན་མས། རྫོང་ཁག་བདག་སྐྱོང་ལས་འགོ་དཔོན་ཅིག་གིས་བཤད་མིའི་ནང་ཆུའི་རྐ་གསརཔ་འདི་གིས་མ་འོངས་པའི་ནང་རྩི་རང་སྟོད་དང་སྤུངས་ཐང་ཆུ་རྒེད་འོག་གཉིས་ཆ་རའི་ནང་མི་རློབས་90000་ལྷགཔ་ཅིག་ལུ་ཕན་ཐོགས་ཟེར་ཨིན་མས། ད་རེས་ཁག་འབགཔ་འདི་གིས་ཆུ་མཛོད་ཁང་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ལས་འགུལ་འགོ་བཙུགས་མི་ལུ་བརྟེན་ས་གནས་ཀྱི་མི་སེར་དང་དེའི་ནང་ལས་ཡང་ལོ་ལས་བཅད་དེ་ཆུ་མ་ལང་པའི་དཀའ་ངལ་ཐོན་ཏེ་ཡོད་མི་སོན་བཏབ་ས་དང་རྩི་རང་སྟོད་སྤྱི་འོག་གཉིས་ཀྱི་མི་སེར་ཚུ་སེམས་དགའ་སྟེ་འདུག། अहिले त दुःख छ पुरा पानीको, बेलुका 2 घन्टा मात्रै दिन्छ। ནཱ་ལུ་དཀའ་ངལ་གཙོ་བོ་ར་འཐུང་ཆུ་ལངམ་སྦེ་མེད་མི་འདི་ཨིན། ཉིནམ་གཅིག་ནང་ཆུ་འདི་ཕྱི་རུ་ཁམས་གཅིག་ཁར་ཆུ་ཚོད་2་དེ་ཅིག་ལས་བརྒལ་མི་ཐོབ། ཆུ་འདི་འདབ་ཁོ་ལ་ལས་འཐེན་ནི་ཨིན་ཟེར་གོ་ཡི། ཏེ་ལས་འགུལ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པའི་རེ་བ་ཡོད། अब यो सोचिरहेको, हामीले अब सोचेको छ। རེས་སྐབས་ཏེ་ཊའི་མིང་ནང་ཐད་ཀར་ཐད་ཀར་ལུ་ཡང་ཏེ་ཆུ་འདི་ཏེ་འཐུང་ཆུ་འདི་མ་པ་ལས་ར་ཏེ་མི་ཐོབ་པས་ཟེར་ཊའིམ་ནང་འདི། ཨ་ནི་འབད་ནི་དེ་གིས་ང་བཅས་འབད་སའི་སྐབས་འདི་ཏེ་ང་བཅས་ར་འཐུང་ཆུ་མེད་པར་ཏེ་ང་བཅས་ར་གིས་སྒྲིང་ཁྲ་སྒྲིང་ཁྲ་སྦེ་སྡོད་དགོཔ་སྦེ་བྱུངམ་མས་ཟེར། ཏེ་རེས་སྐབས་འདི་ང་བཅས་ཀྱིས་ཏེ་མི་ནེ་རལ་ཝ་ཊར་ཏེ་ཚོང་ཁང་ནང་ལས་ཉོ་སྦེ་དེ་སྦེ་ད་འཐུང་དགོཔ་སྦེ་བྱུངམ་མས་ཟེར། ཁོ་དེ་ཚུ་མེད་ས་མེད་ཅིག་དེ་ཐབས་མེད་ཨིན་ལགས། རེས་སྐབས་ཁྱོད་སྒྲུང་རི་ནང་ལུ་ཨིན་ལོ། རེས་སྐབས་ཁྱོད་ར་ཆུ་བཏོག་ཨིན་ལོ། རེས་སྐབས་ཅིག་གིས་འབག་ཨིན་ལོ། ང་བཅས་ཆུ་ར་མི་ཐོབ་པས་ལོ་སླབ་ནི་ཨིན་པ་ལགས། ཁོ་དེ་ཚུ་མེད། གཉའ་ཁྲོམ་ས་ཡ་120་དེ་ཅིག་གནས་པའི་འཐུང་ཆུའི་ལས་འགུལ་གྱི་དོན་ལས་མ་དངུལ་རྒྱབ་སྐྱོར་དེ་ཡང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་བརྒྱུད་དེ་Adaptation Fund ཟེར་མི་མ་དངུལ་གྱིས་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་ལུ་དཔོན་གཉེར་སྐྱེད་མའི་གི་གོ་གནས་བུ་ར་མརཔ་གནང་ཡི། འབྲུག་གི་རྒྱབ་མི་ཚོགས་སྡེ་གིས་ཚོགས་སྡེ་གི་འཐུས་མི་ཚུ་ལུ་འོང་འབབ་དེ་ཅིག་ར་མེད་མི་དང་དབང་པོ་སྐྱོན་ཅན་ཚུ་ལུ་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་སྟོང་པ་སྦེ་བྱིན་དགོ་པའི་ཞུ་བ་འབདཝ་ཨིན་མས། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་འབྲུག་ལུ་ལཱ་གཡོག་འཚོལ་བར་འོང་མི་ཚུ་ལུ་ལཱ་གཡོག་བྱིན་མི་ཚུ་ལུ་དགོ་པའི་རིག་རྩལ་ཚུ་མིན་ནུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་3པའི་ཚེས་3་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ཨ་ལུ་གི་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉི་མའི་ཆུ་ཚོད་3དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་4གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་དང་བ་དན་ཡོདཔ་ལས་རླུང་རྟ་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཉི་མའི་ཆུ་ཚོད་2དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་1ལས་5ཚུན་མེ་ག་ཨེན་ཊར་ཊེན་མེནཊ་ཨི་ཝེནཊ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་23དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17581111དང་ཡང་ན་17670815གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཞབས་སེར་སྒང་ཆུ་ལུམ་བ་ལ་དེ་ལས་ཐོམ་ནེན་སི་ལ་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་དང་སོ་ལར་ཕའུན་ཌེ་ཤཱན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་30ཉིནམ་ཆུ་ཚོད་12:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ www.tender.bt དང་1714188ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་ལྔ་པ་དང་དྲུག་པ་ལུ་མི་ངོམ་རེ་ལས་འཐུས་དངུལ་ཀྲམ་1,055,000སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུཝེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཕྱད་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་ སློབ་སྟོན་ཅན་གྱི་རྒས་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་ཙམ་ཟེར་རུང་ང་སྡོད་སའི་ཁ་སྐོང་གི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཕྱད་མི་ཚུ་གིས་ངོ་མ་སྦེ་ཕྱད་གེ་ཟེར་སླབ་པ་ཅིན་དེའི་ཐོག་ལས་ངེའི་སློབ་སྟོན་ཅན་གྱི་རྒས་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདའ་སྟེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རེ་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རིགཔ་བསྒྲིམ་ཉེན་སྲུང་འབད། ལགས་སོ། དུས་ཚོད་ཅིག་ཁ་ལས་ང་བཅས་རྫོང་ཁ་ཚོགས་འདུ་གི་ཁྲི་འཛིན་ཚུ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལས་རིམ་འདི་ས་གནས་གཞུང་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་ག་ཅི་ཐོན་དོ་ག། སྟབས་མ་བདེཝ་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་འབྲེལ་བ་ཡོད་པའི་དབང་འཛིན་འབྲེལ་བ་ཡོད་པའི་གི་གཙུག་སྡེ་དེ་བཟུམ་སྦེ་བཙག་འཐུ་ལས་གྲུབ་པའི་གཞུང་འདི་ཚུ་དང་གཅིག་ཁར་མཉམ་འབྲེལ་དང་གྲོས་བསྟུན་འདི་ཚུ་ག་ཅི་འབད་དེ་གི་སྦེ་འདི་ཚུ་སྟབས་མ་བདེཝ་ཚུ་སེལ་ནི་གི་འོས་འབབ་དང་གོ་སྐབས་ཚུ་ལེན་དོ་ག་གུ་གཞི་བཟུང་སྦེ་ཞུ་ནི་དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་དབང་འདུས་ཕོ་བྲང་རྫོང་ཁག་ཚོགས་འདུ་གི་ཁྲི་འཛིན་ཀུན་བཟང་འཕྲིན་ལས་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་གི་དོན་རྐང་བཙུགས་སྦེ་དབང་འདུས་ལས་ནཱ་གསན་ས་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ས་གནས་གཞུང་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་འདི་ཚུ་སེལ་དགོ་ནི་གཅིག་འདི་འཐུས་མི་ཚུ་གི་འགན་ཁུར་འབག་ཐངས་ལྕོགས་གྲུབ་འཇོན་ཐང་འདི་ཚུ་ལུ་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་ང་ར་གི་དྲི་བ་འདི་ས་གནས་གཞུང་གི་འགན་ཁུར་དང་ས་གནས་གཞུང་གི་གནས་ཚད་ཁར་ལུ་ཕྱག་ཞུ་མི་མི་སྡེ་གི་འགོ་ཁྲིདཔ་འཐུས་མི་འདི་ཚུ་གི་ལྕོགས་གྲུབ་ནི་རྟགས་མཐུན་ཏོག་ཏོ་ཅིག་ཡོདཔ་སྦེ་ག་དེ་སྦེ་གཟིགས་ཅི་ག་ཟེར། ལགས། དང་པ་ར་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ང་བཅས་ར་གི་ཏེ་ས་གནས་གཞུང་གི་ཏེ་གནས་སྟངས་ཀྱི་སྐོར་ལས་ཏེ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་སྦེ་སྦེ་ཏེ་ང་ར་ཡང་དེ་ནང་བཅའ་མར་གཏོགས་ཚུགས་སྦེ་སྦེ་ཏེ་དེ་ང་ར་གི་ཏེ་ཧ་གོ་མི་གི་བསམ་འཆར་ཅིག་ཏེ་ནཱ་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ལགས། གཉིས་པའི་གི་ཐད་ཁར་ཏེ་ང་བཅས་ར་ཏེ་རྒྱང་མཐོང་གཟིགས་ཏེ་གི་སྦེ་བཞུགས་མི་ཏེ་འབྲུག་མི་ཏེ་ཆེ་འབྲིང་ཆུང་གསུམ་ཏེ་ག་ར་ལུ་ཏེ་དང་པ་ར་སྐུ་གཟུགས་བཟང་པོ་ཞུ་གེ་ལགས། གཅིག་ད་ནཱ་གིས་གསུངས་མི་གི་དྲི་བ་གི་ལན་འདི་སྤྱིར་བཏང་གི་ཏེ་ང་བཅས་ར་གི་ས་གནས་གཞུང་གི་གནས་ཚད་ནང་ལུ་ཏེ་ས་གནས་གཞུང་གི་ཏེ་འཐུས་མི་གི་ཏེ་ལྕོགས་གྲུབ་ཀྱི་གནས་སྟངས་འདི་དང་ཏེ་ད་ལྟོ་གི་ང་བཅས་ར་གཉིས་ཏེ་ག་དེ་སྦེ་ཏེ་མགུ་མཐུད་པས་ག་ཟེར། ད་གཅིག་ས་གནས་གཞུང་གི་ས་གོ་ནང་ལུ་ཏེ་ང་བཅས་ཀྱི་ལཱ་གི་ཏེ་གནས་སྟངས་མ་འདྲཝ་ལེ་ཤ་ཡོད་པའི་གི་ནང་ལས་ཏེ་སྤྱིར་བཏང་ག་ར་ང་བཅས་ཀྱི་འཐུས་མི་གི་ལྕོགས་གྲུབ་ཀྱི་གནས་སྟངས་གུ་གཞི་བཞག་སྦེ་སྦེ་ཏེ་ད་ད་རེས་ནངས་པ་གི་གནས་སྟངས་གུ་གཞི་བཞག་འགྱོ་ཅི་འབད་བ་ཅིན་ཏེ་དེ་ཚུ་དུམ་གྲ་ཏེ་ང་བཅས་ར་གི་ཁ་ཐུག་ལས་ཏེ་ལེགས་བཅོས་འབད་དགོཔ་དང་ཏེ་དེ་ལས་འགྱུར་བ་འབག་དགོ་པའི་གི་ཏེ་གནས་སྟངས་ཏེ་ང་རའི་ཁ་ཐུག་ལས་དུམ་གྲ་རེ་མཇལཝ་མས་ཟེར་ལགས། དཔེ་སྦེ་ཞུ་འགྱོ་ཅི་འབད་བ་ཅིན་ཧེ་མ་ང་བཅས་ར་གི་གནམ་ལོ་2011གི་ཧེ་མ་ལུ་ཏེ་ས་གནས་གཞུང་ཟེར་མི་འདི་མི་ག་ཟེར་བ་ཅིན་འདུག། ཨིནམ་ད་ལུ་འགན་ཁུར་དང་འགན་འཁྲི་ཏེ་གནས་སྟངས་འདི་ཏེ་སོ་སོ་སྦེ་ར་འདུག་ཟེར་ལགས། ཏེ་2011ལས་འགོ་བཟུང་སྟེ་གི་སྦེ་ང་བཅས་ར་གི་ས་གནས་གཞུང་ཏེ་ད་ལྟོ་2024ཚུན་ཚོད་ཀྱི་ནང་འཁོད་ནང་འབདཝ་ད་ལུ་ཏེ་ས་གནས་གཞུང་ཐེངས་གསུམ་པ་འགྱོཝ་ད་འབདཝ་ད་ལུ་ལཱ་འབད་ཐངས་ཀྱི་འགན་ཁུར་འབག་ཐངས་ཀྱི་གནས་སྟངས་ར་སོ་སོ་སྦེ་ཡོད་ཟེར། ཏེ་གཅིག་ག་ཅི་ཡོད་ཟེར་བ་ཅིན་ཏེ་དང་པ་གཅིག་ང་བཅས་ར་གི་ཏེ་གཞུང་གི་རྒྱལ་ཁབ་ཀྱི་གོང་འཕེལ་གྱི་ལས་སྣ་ཏེ་ས་གནས་ཁར་ལུ་འབད་དགོ་པའི་གི་ཏེ་རིགས་ཏེ་དེ་ཚུ་ཁྱབ་ཆེ་ཏོག་ཏོ་སྦེ་མ་དངུལ་དེ་ཚུ་གནང་སྦེ་སྦེ་ཏེ་དེ་ཚུ་གི་ཐད་ཁར་ལུ་ཏེ་སྤྱིར་བཏང་གི་ཧེ་མ་གི་དང་ཕྱདཔ་ད་ལུ་ཏེ་ད་ལྟོ་གི་དེ་ཚུ་ཏེ་ཨ་ཙི་མ་འདྲཝ་ཅིག་སྦེ་འབད་དགོ། གཉིས་པའི་གི་ཐད་ཁར་ད་ང་བཅས་ར་གི་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་གཙུག་སྡེ་ཏེ་ལས་ཁུངས་ཏེ་ལས་སྡེ་དེ་ཚུ་མེན་མ་ཤེས་ཏེ་ཡོད་རུང་ཡོད་ཚད་ཅིག་སྦེ་གི་ཏེ་འགྱོ་ས་འདི་ཏེ་འགོ་འདི་ཏེ་དང་པ་ར་ང་བཅས་ར་གི་ཏེ་ས་གནས་གཞུང་གི་ཡིག་ཚང་ནང་ལས་སྦེ་ཏེ་འགོ་བཙུགས་ཏེ་གི་སྦེ་འགྱོ་དགོཔ་འབདཝ་ད་ལུ་ཏེ་གཉིས་པ་འདི་ཏེ་འདུག་ཟེར། ད་མཇུག་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ཁྲིམས་དང་ལམ་ལུགས་སྲིད་བྱུས་ག་ཅི་བརྩམས་ཏེ་འབད་དེ་འབད་རུང་ར་ཏེ་དེ་ཚུ་གི་ཐད་ཁར་ལྷོད་དེ་འབདཝ་ད་ལུ་ཏེ་ས་གནས་ཁར་གྱི་ད་ང་བཅས་ར་གི་མི་སྡེ་གི་ཏེ་འགོ་ཁྲིདཔ་ཟེར་སླབ་སྟེ་འབད་དེ་འབད་རུང་འདྲ། ཏེ་ས་གནས་གཞུང་གི་འཐུས་མི་ཟེར་སླབ་སྟེ་འབད་དེ་འབད་རུང་འདྲ། ཏེ་དེ་ཚུ་གི་ལྕོགས་གྲུབ་ཡར་འཕར་གྱི་དོན་ལུ་འབད་དེ་འབད་རུང་འདྲ། དེ་ལས་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཨིན་ཏེ་འབད་དེ་འབད་རུང་ཏེ་དེ་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་འབད་ཞིནམ་ལས་ཏེ་འབད་དགོ་པས། ཏེ་གནད་དོན་གལ་ཆེན་ཁག་ཆེ་ཏོག་ཏོ་ཨ་ནི་གསུམ་གུ་གཞི་བཞགཔ་ད་ལུ་སྤྱིར་བཏང་གི་ས་གནས་གཞུང་གི་ཏེ་ལྕོགས་གྲུབ་ཀྱི་གནས་སྟངས་དང་དབྱེ་བ་ནང་ལུ་ཏེ་འབྲེལ་བ་འདི་ཏེ་ཁྱད་པར་འདི་ཨ་ནི་སྦེ་ཚོརཝ་ཨིན་པས་ཟེར་ང་རའི་ཁ་ཐུག་ལས་ལགས། ལགས་ལགས། གཅིག་ནཱ་གིས་གཉིས་སྦེ་གཞི་བཞག་སྟེ་གིས་སྦེ་གསུངམ་ཨིན་པས། གཅིག་འདི་སྤྱི་ལོ་2011གི་ཧེ་མ་འབད་བ་ཅིན་ས་གནས་གཞུང་གི་འགན་ཁུར་འབག་ཐངས་དང་2011ལས་འགོ་བཙུགས་ད་རེས་2023ས་གནས་གཞུང་ཐེངས་གསུམ་པའི་གི་སྐབས་ལུ་འབདཝ་ད་དུས་ཚོད་ཀྱི་རིམ་པ་དང་འཁྲིལ་འགན་ཁུར་འབག་ཐངས་ཡང་འགྱུར་འགྱོ་བའི་གི་ལོ་རྒྱུས་སྦེ་གསུངས་ཏེ་ལགས། ཨ་ནི་གུ་གཞི་བཞག་སྟེ་གིས་སྦེ་ཞུ་དགོ་པས་ཟེར། 2011ལས་ས་གནས་གཞུང་འགོ་བཙུགས་འབདཝ་ད་ལུ་2009གི་ས་གནས་གཞུང་གི་བཅའ་ཁྲིམས་གུ་གཞི་བཞག་སྟེ་སྦེ་འགོ་བཙུགསཔ་ཨིན་པས། 2014ནང་ལུ་འདི་གི་འཕྲི་སྣོན་ཅིག་ཡང་འབད་སྦེ། ད་རེས་འདི་སྒང་གི་བཅའ་ཁྲིམས་འཕྲི་སྣོན་འབད་མི་དང་བཅའ་ཁྲིམས་གསར་བཞེངས་གནང་མི་གཉིས་ཡང་ལག་ལེན་ལེགས་ཤོམ་སྦེ་འཐབ་མ་ཚུགསཔ་ལས་ར་ད་རུང་འཆར་གཞི་12པའི་ནང་ལུ་འཆར་གཞི་13པ་ད་རེས་ལོ་ལྔ་འཆར་གཞི་13པའི་ནང་ལུ་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབད་ནི་གི་གདོང་ཁ་གུ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་གནས་སྟངས་ནང་ལུ་དེ་ལས་བརྟེན་ཏེ་གིས་སྦེ་འགྱུར་བ་ཅིག་ག་ཅི་འོང་དགོ་པའི་གི་རེ་བ་རེ་ཆེ་ཅིག་བསྐྱེདཔ་མས་ག་ཟེར། ལགས། ཏེ་ཨ་ནི་གི་དྲི་བ་འདི་གནམ་མེད་ས་མེད་ང་བཅས་ར་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ད་ལྟོ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་ད་འགན་ཁུར་དང་རང་དབང་ཏེ་འགན་འཁྲི་འདི་ཚུ་གནང་སྟེ་གིས་སྦེ་ཡོད་ག་ཟེར་བ་ཅིན་ཏེ་དེ་ཚུ་གི་ནང་ལུ་དུམ་གྲ་གཞུང་ལྟེ་བ་དང་ཏེ་ས་གནས་གཞུང་གི་བར་ན་ལུ་ཏེ་དུམ་གྲ་ས་སྟོང་ལུས་དོ་བཟུམ་སྦེ་ང་རའི་གི་ཁ་ཐུག་ལས་ཏེ་དེ་སྦེ་མཇལཝ་ཨིན་པས་ཟེར། ད་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཀྱི་ཏེ་དགོངས་དོན་དང་འཁྲིལ་འཁྲིལ་བའི་གི་ཏེ་ད་མ་ས་གནས་ཁར་ལུ་ཏེ་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཧེ་མ་གནམ་ལོ་2011ལུ་ཏེ་ས་གནས་གཞུང་གི་བདག་སྐྱེད་འདི་གནང་སྦེ་འབདཝ་ད་ལུ་ཏེ་ས་གནས་གཞུང་འདི་ཏེ་དམར་ཤོག་ཅིག་མེན་པར་ཏེ་མི་སེར་དང་ཐག་ཉེ་བའི་གཞུང་ཅིག་ཨིན་ཟེར། ཏེ་དེ་བཟུམ་མའི་གི་བཀའ་སློབ་ཅིག་གནང་འབདཝ་ད་ལུ་ཏེ་ང་བཅས་ར་གི་སེམས་ཁར་ལུ་ཏེ་འགན་ཁུར་འབག་ནི་གི་ནང་ལུ་ཏེ་ཧེང་སྐལ་ར་ཏེ་སེམས་ཤུགས་དང་ཏེ་བློ་སྟོབས་ཏེ་སྦོམ་སྦེ་ར་བྱུང་སྟེ་གིས་སྦེ་ལཱ་འབད་འགྱོཝ་ད་ལུ་དུམ་གྲ་ཏེ་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ལྷན་ཁག་ལས་ཁུངས་དེ་ལས་གཙུག་སྡེ་སོ་སོ་གི་བར་ན་ལུ་དུམ་གྲ་ཏེ་འབྲེལ་གཏོགས་མེད་དོ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། ཨིན་རུང་ད་ལྟོ་ནཱ་གིས་གསུངས་མི་གི་ལན་འདི་ཏེ་ཧེ་མ་གི་བཅའ་ཁྲིམས་འདི་ར་ལེགས་ཤོམ་སྦེ་ལྟ་སྤྱོད་འབད་མ་ཚུགས་པར་ཏེ་དོ་རུང་ལོག་སྟེ་གིས་སྦེ་འཕྲི་སྣོན་འབད་འགྱོ་ནི་འདི་གུ་ཏེ་ག་དེ་སྦེ་བྱ་ཐབས་འདི་འོང་ག། ཏེ་དེ་གི་ཕན་གནོད་ག་དེ་སྦེ་འོང་ག་ཟེར་ལགས། ད་དེ་ལོག་ཅ་ཅིག་གི་ཁ་ཐུག་ལས་ང་བཅས་ར་གི་དབང་ཚད་ཕྱིར་སྤེལ་གྱི་དམིགས་ཡུལ་དང་ལྟ་བ་གུ་གཞི་བཞག་སྟེ་གིས་འབད་ཞིནམ་ལས་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་རླབས་ཆེ་འོང་ཟེར་ཞུ་ནི་ལགས། ལགས། ཏེ་དེ་ལས་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ལྟ་བ་འདི་གུ་མེན་པར་ཏེ་དུམ་གྲ་ཏེ་ས་གནས་གཞུང་གི་ནང་ལུ་ད་ལྟོ་ཡོད་མི་གི་དོན་ཚན་ཏེ་གནད་དོན་གལ་ཆེན་འདི་ཚུ་ཏེ་བསྒྱུར་བཅོས་འབད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གི་ཐད་ཁར་ལུ་ཏེ་དུམ་གྲ་ས་གོ་ནང་ལུ་ཞབས་ཏོག་ལེན་མི་ཏེ་མི་སེར་ཨིན་པས། ཏེ་དེ་ཚུ་ལུ་དུམ་གྲ་རེ་ཐོ་ཕོག་ནི་གི་ཉེན་ཁ་མེད་ག་ཟེར་དང་། གཉིས་པའི་གི་ཐད་ཁར་ལྷོད་དེ་འབདཝ་ད་ལུ་གོང་འཕེལ་གྱི་ལཱ་འདི་ཚུ་གུ་ཡང་ཏེ་དེ་ནང་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་འདུག་ཟེར། ཏེ་དེ་ཚུ་ཕན་པ་དང་གནོད་པ་གི་ཐད་ཁར་ལུ་ཏེ་ཆ་འཇོག་འདི་ང་བཅས་ར་གི་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་སྦེ་འབདཝ་ད་ལུ་ཏེ་སྤྱི་ཚོགས་ནང་ལུ་ཆ་འཇོག་གྲུབ་དགོཔ་ཨིན་པས། ཏེ་མ་གྲུབ་པའི་ཧེ་མ་ང་བཅས་ར་གི་བཅའ་ཁྲིམས་འདི་ཚུ་ག་ཅི་ར་བཞེངས་ཏེ་འབད་དེ་འབད་རུང་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ཨིན་པས། འདི་ཚུ་རྒེད་འོག་205གི་ང་བཅས་ར་གི་ས་གནས་གཞུང་གི་འཐུས་མི་དང་ས་གནས་གཞུང་གི་བདག་སྐྱོང་ཚུ་དང་གཅིག་ཁར་ལུ་ཏེ་ད་ང་བཅས་ར་གི་ཟིན་བྲིས་འདི་གུ་ཏེ་ལེགས་ཤོམ་སྦེ་གྲོས་བསྟུན་གནང་སྟེ་གིས་སྦེ་སྤྱི་ཚོགས་ནང་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་འཕྲི་སྣོན་འབད་མི་འདི་གིས་ཕན་ཐོགས་འོང་ཟེར་ལགས། ཏེ་ང་བཅས་ར་གི་ས་གོ་ནང་ལུ་ར་གནས་སྟངས་ཀྱི་ཐད་ཁར་ཏེ་ལེགས་ཤོམ་སྦེ་མ་གཟིགས་པར་ཏེ་ཐད་ཀར་དུ་སྤྱི་ཚོགས་ནང་ཕུལ་ཏེ་གིས་སྦེ་ཡར་སོང་པ་ཅིན་ཏེ་དེ་ལས་ང་བཅས་རའི་ས་གནས་ནང་གི་དཀའ་ངལ་འདི་སེལ་ནི་གི་ཏེ་དོན་ཚན་འདི་ཚུ་ཕུལ་ནང་འཁྱོལ་ཚུགས་པ་ལུ་ཏེ་དུམ་གྲ་ཅིག་ལཱ་ཁག་འོང་ཟེར་ལགས། ཏེ་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་ད་ལྟོ་རྒེད་འོག་205གི་ཏེ་ད་ས་གནས་གཞུང་གི་འཐུས་མི་ཚུ་དང་གཅིག་ཁར་ལུ་ཏེ་བཅའ་ཁྲིམས་ཟིན་བྲིས་འདི་གུ་ཏེ་ལེགས་ཤོམ་སྦེ་གསུང་གྲོས་གནང་ཞིནམ་ལས་ཏེ་མ་འོངས་པ་ནང་ལུ་ཡང་ས་གནས་གཞུང་གི་བཅའ་ཁྲིམས་འདི་ལོག་ཅི་ར་འཕྲི་སྣོན་འབད་མ་དགོཔ་སྦེ་ཏེ་བཟོ་ཚུགས་ནི་གི་གོ་སྐབས་ཅིག་ཏེ་ང་ར་གིས་དེ་སྦེ་མཐོངམ་ཨིན་པས་ཟེར། ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཧེ་མ་གི་འཕྲི་སྣོན་འདི་གིས་ཕན་ཐོགས་ཡི། མ་འོངས་པའི་གི་འཕྲི་སྣོན་བཅའ་ཁྲིམས་འདི་གིས་ཏེ་སྦོམ་སྦེ་ར་ཕན་ཐོགས་ནི་གི་གོ་སྐབས་འདུག་ཟེར་ཨ་ནི་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ཧེ་མ་གི་བཅའ་ཁྲིམས་འདི་བསྟར་སྤྱོད་འབད་མ་ཚུགསཔ་ལས་ད་རེས་ལོག་འཕྲི་སྣོན་འབད་རུང་ཡང་འདི་གིས་ཁེ་ཕན་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཅིག་ནཱ་ལས་གསུངམ་ཨིན་པས། གཅིག་འདི་གྲོས་བསྟུན་དང་མཉམ་འབྲེལ་ལ་ས་གནས་གཞུང་དང་གཅིག་ཁར་མ་བཏུབ་བཏུབ་སྦེ་འབད་ཡར་སོང་པ་ཅིན་ད་རེས་འཕྲི་སྣོན་འབད་ནི་གི་ཟིན་བྲིས་འདི་གུ་འདི་ས་གནས་གཞུང་གི་ཁ་ཐུག་ལས་ཐད་ཀར་ཉེ་ཀར་སྦེ་ར་རྒྱབ་སྐྱོར་གནང་ནི་བཟུམ་སྦེ་ནཱ་ལས་འདི་གསུངམ་ཨིན་པས། བཀའ་དྲིན་ཆེ་ཟེར། ད་གཅིག་འདི་སྤྱིར་བཏང་ས་གནས་གཞུང་གི་གནས་ཚད་ནང་གི་ལོ་རྒྱུས་རེ་སླབ་འབད་བ་ཅིན་ལོ་རྒྱུས་སླབ་དགོཔ་ལེ་ཤ་འདུག་ལགས། ཨིན་རུང་ད་རེས་རྫོང་ཁག་གི་གནས་ཚད་ཁར་འབདཝ་ད་རྫོང་ཁག་གི་ལོ་རྒྱུས་སྦེ་ཞུ་དགོ་ནི་མས་ཟེར། ད་ང་བཅས་ར་ས་གནས་གཞུང་ཟེར་བའི་སྒང་ལས་རྫོང་ཁག་ཅིག་ནང་ལུ་གྲོས་ཐག་བཅད་མི་འདུས་ཚོགས་མཐོ་ཤོས་ཅིག་ཨིན་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་གནས་ཚད་ཁར་གྱི་ཁེ་ཕན་འདི་ཚུ་ག་དེ་སྦེ་འབྱུང་དོ་ག་སྟབས་མ་བདེཝ་ཚུ་ག་དེ་སྦེ་སེལ་དོ་ག་འདི་གཅིག་འདི་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ར་རག་ལསཔ་ཨིན་པས་ཟེར། ད་དབང་འདུས་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་སྤུ་ན་གཙང་ཆུ་དང་པ་དང་གཉིས་པ་གཉིས་ཆ་ར་ས་གོ་ཕུ་ནང་ལུ་སྦེ་ད་རེས་ལས་འགུལ་ཚུ་འགོ་བཙུགས། ལ་ལུ་མཇུག་བསྡུ་རན་པ་ལུ་ཡོདཔ་ཅིག་ད་ལོ་གཅིག་མེད་ལགས། ལ་ལུ་ཅིག་ད་རེས་མཇུག་བསྡུ་ན་མ་བསྡུ་ན་ག་ནཱ་ལས་ཕར་འགོ་བཙུགསཔ་ཨིན་ན་མཇུག་བསྡུཝ་ཨིན་ན་མ་ཤེས་པའི་གི་གདོང་ཁ་གུ་འབདཝ་ད་ལས་འགུལ་འདི་ནི་ལས་བརྟེན་ཏེ་གི་སྦེ་སྤུ་ན་གཙང་ཆུ་དང་པ་དང་གཉིས་པ་འདི་ནི་ལས་བརྟེན་ཏེ་གི་སྦེ་དབང་འདུས་རྫོང་ཁག་ཤར་དར་རྒྱས་རྒེད་འོག་15་གི་མི་སེར་ཚུ་ལུ་ཁེ་ཕན་ཅིག་ག་ཅི་རེ་བཅོ་དོ་ག་ཟེར། ལགས། ད་སྤྱིར་བཏང་གི་ཧེ་མ་ང་ར་ཁྲི་འཛིན་སྦེ་བཙག་འཐུ་གྲུབ་སྟེ་གི་སྦེ་ཏེ་ཟླ་ངོ་དག་པ་ཅིག་གི་ཤུལ་མ་ལུ་ཏེ་ད་ང་གིས་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ད་ང་བཅས་ཀྱི་དྲི་བཀོད་ཀྱི་ལས་རིམ་ཅིག་ནང་ལུ་འབདཝ་ད་ལུ་ཏེ་དྲི་བ་འདི་བཏང་བ་ཨིན་ཟེར་ལགས། ད་སྤུ་ན་གཙང་ཆུ་ལས་འགུལ་ལས་བརྟེན་པའི་གི་ས་གནས་ཁ་ལུ་མི་སེར་ལུ་ཏེ་ཕན་གནོད་ཀྱི་སྐོར་ལས་འབད་བ་ཅིན་སྤྱིར་བཏང་གི་ལས་འགུལ་ལས་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལས་འགུལ་ཅིག་འབདཝ་ད་ལུ་ཏེ་མི་སེར་ལུ་ཏེ་ཕན་པ་དང་གནོད་པ་འདི་གཉིས་ཆ་ར་ཏེ་ཡོདཔ་ཆ་ལམ་ཏེ་འདྲ་མཉམ་སྦེ་ཏེ་འོངམ་མས་ཟེར། ཏེ་ཕན་པ་འདི་ག་ཅི་འདུག་ཟེར་བ་ཅིན་ཏེ་ད་རང་གི་ཚོང་ལམ་གྱི་གོ་སྐབས་དང་མི་སེར་གྱིས་འབད་བ་ཅིན་ཏེ་ཁོང་རའི་གི་ཐོན་ཤུགས་འདི་ཚུ་ཐོན་སྐྱེད་འདི་ཚུ་ཏེ་ད་ཁྲོམ་ཁ་ལུ་བཙོང་འབདཝ་ད་ལུ་ཏེ་མི་རློབས་ཅིག་ཡོད་པ་ལས་བརྟེན་ཏེ་གི་སྦེ་ཏེ་འདི་ཚུ་དུམ་གྲ་ཅིག་ཁེ་ཕན། དེ་ལས་ཁྲོམ་ཁ་གི་གནས་སྟངས་ལུ་གཞི་བཞག་སྟེ་གི་སྦེ་ཏེ་ཁྲོམ་ཁ་སྡོད་མི་གི་གནས་སྟངས་ལུ་གཞི་བཞག་སྟེ་འབད་བ་ཅིན་ཏེ་བ་འཇོ་ཁྲོམ་ཁ་ལུ་སྡོད་ཁྱིམ་ནང་ལུ་ཏེ་སྡོད་མི་འདི་ཏེ་སྤུ་ན་གཙང་ཆུ་ལས་འགུལ་གྱི་འདི་ཆགས་པའི་ངང་ལས་ཏེ་སྡོད་མི་མེད་པའི་གི་དཀའ་ངལ་སེལ་ཐབས་ཀྱི་ལམ་ལུ་ཏེ་འདི་ཚུ་ཕན་ཐོགས་ཀྱི་ཐད་ཁར་ཏེ་དབྱེ་ཁག་མ་འདྲཝ་ལེ་ཤ་གི་ཐོག་ལུ་ཏེ་ཕན་ཐོགས་པས་ཟེར། ཏེ་གནོད་པ་གི་ཐད་ཁར་ལྷོད་དེ་འབདཝ་ད་ལུ་འདི་ཏེ་ད་ང་བཅས་ར་ཏེ་ག་ར་གིས་མཁྱེན་ས་ཆེ། ད་ཉེ་འདབས་ཀྱི་གཡུས་ཚན་དེ་ལས་ཉེ་འདབས་ཀྱི་རྒེད་འོག་ཚུ་ནང་ལུ་ཏེ་འདི་ཚུ་ལུ་འདི་གནས་སྟངས་མ་འདྲཝ་ཏེ་ལེ་ཤ་བྱུངམ་ཨིན་པས་ཟེར་ལགས། དང་པ་ཅིག་ང་བཅས་ར་གི་ས་ཆ་གི་སྨོ་ཤིག་ལགས། ད་ས་ཆ་གི་འདི་ཏེ་ང་བཅས་ར་གི་གཞུང་གི་གཞུང་ལུ་ཏེ་ང་བཅས་ཀྱིས་ཁག་ཆེ་འདི་ཨིན་པ་ཅིན་ཏེ་འདི་ང་བཅས་ར་གི་ས་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གི་སྦེ་ཏེ་མི་སེར་གྱི་ཁ་ཐུག་ལས་ཏེ་འདི་ཕུལ་དགོ་པས་ཟེར། ཨིནམ་ད་ལུ་ས་ཚབ་ཀྱི་ཐད་ཁར་ལྷོད་དེ་འབདཝ་ད་ལུ་ཏེ་དུས་ཚོད་དུམ་གྲ་ཏེ་ད་ང་བཅས་ར་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གི་སྦེ་ལས་འགུལ་གྱི་ཁ་ཐུག་ལས་ཨིན་རུང་འདྲ་བར་ན་ཀོ་ལུ་ང་བཅས་ར་གི་རྫོང་ཁག་བདག་སྐྱོང་གི་ཁ་ཐུག་ལས་ཨིན་ཏེ་འབད་དེ་འབད་རུང་འདྲ་ཏེ་དུས་ཚོད་དུམ་གྲ་ཏེ་ད་མི་སེར་ལུ་ཁེ་ཕན་ཡོདཔ་སྦེ་ཏེ་ཕན་ཐོགས་སྦེ་ཏེ་བྱིན་དགོ་པའི་གི་ཏེ་དོན་ཚན་ནང་ལུ་ཏེ་དེ་སྦེ་བཅའ་ཁྲིམས་ཀྱི་དོན་ཚན་ནང་བཀོད་དེ་ཡོད་དེ་འབད་དེ་འབད་རུང་ཏེ་དེ་ཚུ་ག་དེ་སྦེ་ཐོབ་དོ་ག་ཟེར། ཏེ་དེ་ཚུ་ཡང་ང་བཅས་ཀྱིས་གཟིགས་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ཏེ་གནས་སྐོརམ་གྱི་ཐད་ཁར་འབད་བ་ཅིན་དེ་ལས་ང་བཅས་ར་གི་ས་གནས་ནང་ལུ་ཏེ་ད་མཐའ་འཁོར་གནས་སྟངས་ཀྱི་ཏེ་ག་ཅི་འབད་དེ་འབད་རུང་ཏེ་བཙོག་རླུང་གི་ཐད་ཁར་ལུ་འབདཝ་ད་ལུ་ཏེ་ལོ་ཐོག་ལུ་གནོད་ནི། དེ་ལས་ང་བཅས་ར་གི་སེམས་ཅན་ཏེ་གནས་སྐོརམ་གྱི་ཐད་ཁར་ཡང་དེ་སྦེ་འདུག། ཏེ་ཕན་རླབས་ཀྱི་ཐད་ཁར་ད་ཅི་གོང་ལས་ཞུ་དོ་བཟུམ་སྦེ་མས། ཨིནམ་ད་ལུ་ཁག་ཆེ་ཤོས་འདི་ཉེ་འདབས་ཀྱི་ཏེ་ས་ལས་འགུལ་ནང་ཚུད་མི་འདི་ཚུ་གི་འདི་དཀའ་ངལ་འདི་ཏེ་ང་བཅས་ཀྱིས་ཕྲན་ཚེགས་ཅིག་སྦེ་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ལས་འགུལ་ཨིན་པས། ཏེ་རྒྱབ་སྐྱོར་འདི་ཕུལ་ར་ཕུལ་དགོ་པས་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་མི་སེར་ལུ་ཡང་ཏེ་ད་ཁྱད་ཆོས་ཡོདཔ་ཅིག་སྦེ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་ཐོགས་ནི་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར། ལགས། ཕན་ཐོགས་དང་གནོད་པ་གཉིས་ཆ་ར་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཅི་འདི་རྫོང་ཁག་ཚོགས་འདུ་ནང་ལུ་ལོ་དུས་ཅི་སང་ཕོད་མེན་པར་གསུང་གྲོས་ཅིག་གནང་གྲོས་གཞི་ཅིག་བཙུགས་གྲོས་ཆོད་ཅིག་བཏོན་འབད་ཞིནམ་ད་གྲོས་ཆོད་འདི་ཚུ་དང་ལེན་འབད་ནི་གི་རིམ་པ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གི་ཁ་ཐུག་ལས་འཐུས་ཅིག་ཤོརཝ་མེན་ན་ཟེར། ག་ཅི་སྨོ་ཟེར་བ་ཅིན་གྲོས་གཞི་ལ་ལུ་ཅིག་འདི་ལོ་གཉིས་གཉིས་གསུམ་གསུམ་དེ་རེ་ཐོནམ་མས་ལགས། དབང་འདུས་རྫོང་ཁག་ནང་ལུ་དཔེ་འབད་བ་ཅིན་ཕྱགས་སྙིགས་བླུག་ས་གི་ས་གོ་ཅིག་ལོ་དུས་ཅི་སང་ཕོད་མེན་པར་དཔེ་འབད་ལྕང་མ་ལབ་ས་ཟེར་ཡར་རིན་ཆེན་སྒང་གི་ལྟག་ལས་ཡོད་མི་གི་ལོ་རྒྱུས་འདི་རྫོང་ཁག་ཚོགས་འདུ་ཚར་གཉིས་གསུམ་ཅིག་ནང་ར་ལོ་རྒྱུས་སླབ་ནུག། དུས་ཅི་ལོ་རྒྱུས་ཐོན་དེས་ཟེར། འདི་ན་ཧིང་ཤུལ་ཧིང་གྲོས་ཆོད་བཏོན་མི་འདི་དང་ལེན་མ་འབད་བར་བདག་མེད་རྩིས་མེད་སྦེ་ག་དེ་སྦེ་ལུས་སོཔ་ཨིན་ན་ཟེར་མི་གི་དོགས་སེལ་ཅིག་ཞུ་དགོ་ནི་མས་ཟེར། ལགས། ད་ནི་ས་གནས་གཞུང་གི་གནས་ཚད་ནང་ལུ་ང་བཅས་ཀྱིས་ད་རྒེད་འོག་ཚོགས་སྡེ་འབད་དེ་འབད་རུང་འདྲ་རྫོང་ཁག་ཚོགས་འདུ་འབད་དེ་འབད་རུང་འདྲ་ཏེ་དེ་ཚུ་གིས་ང་བཅས་ར་གི་དོན་ཚན་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་གི་རྒེད་འོག་གི་འབད་བ་ཅིན་ཏེ་རྒེད་འོག་གི་ཏེ་གྲོས་ཐག་བཅད་མི་གི་ཏེ་འདུ་ཚོགས་ཏེ་མཐོ་ཤོས་ཅིག། དེ་ལས་རྫོང་ཁག་གི་འབད་བ་ཅིན་རྫོང་ཁག་གི་གནས་ཚད་ནང་ལུ་ཏེ་རྫོང་ཁག་ཚོགས་འདུ་འདི་མཐོ་ཤོས་ཅིག་སྦེ་འདུག་ཟེར་ལགས། ད་ང་ར་གི་ཁ་ཐུག་ལས་གྲོས་གཞི་དང་ལེན་གྱི་ཐད་ཁར་ལྷོད་དེ་འབདཝ་ད་ལུ་ཏེ་གྲོས་གཞི་དང་ལེན་གྱི་འདི་ས་གནས་གཞུང་གི་ཡིག་ཚང་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་གསུང་གྲོས་འདི་ལོག་ཅི་ར་ཐོན་མི་འདི་ ཏེ་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་དེ་གི་གྲོས་གཞི་འདི་དང་ལེན་འབད་ཡི་གི་ཚུལ་ཅིག་སྦེ་ཏེ་དེ་ཨིན་ཟེར་ལགས། ད་ཧེ་མ་ང་བཅས་ཀྱི་ད་ལྟོ་དཔེ་འདི་ནང་གི་ཏེ་ང་བཅས་ར་གི་ཆང་ཧེ་ལུ་སི་གི་ས་གོ་གི་གནས་སྟངས་ཅིག་སྦེ་སོང་སྟེ་ཨ་ནི་ནང་ལུ་གནས་སྟངས་མ་འདྲཝ་འདི་ཏེ་ང་བཅས་ཀྱི་ཁ་ཐུག་ལས་ཡིད་ན་གི་ས་གོ་འདི་མ་ད་པུ་ལས་དོག་དྲགས་འདུག། དེ་ལས་ང་བཅས་ཀྱིས་ཡིད་ན་ལས་སྤོ་བཤུད་འབད་དགོ་པས་ཟེར་ཏེ་ས་གོ་གཞན་ཅིག་ཁར་ངོས་འཛིན་འབདཝ་ད་ལུ་ཏེ་རྫོང་ཁག་ཚོགས་འདུ་གི་གྲོས་ཆོད་ཀྱི་ལྟག་ལས་འབད་དེ་གིས་སྦེ་ཏེ་ཕྱག་ལཱ་མཛད་འགྱོ་མི་གི་གཙུག་སྡེ་རེ་རེ་གཉིས་གཉིས་མཇལཝ་ཨིན་པས་ཟེར། ཏེ་དེ་སྦེ་འགྱོཝ་ད་ལུ་ཏེ་དེ་ལུ་རྒྱབ་སྐྱོར་འབད་མི་ཅིག་ང་རའི་ཁ་ཐུག་ལས་དཀོན་དྲགས་བཟུམ་ཅིག་སྦེ་ཚོརཝ་ཨིན་ཟེར་ལགས། ད་གཙུག་སྡེ་རང་རང་སོ་སོ་གི་རང་དབང་ཅིག་འདུག་པ་ལགས། དཔེ་སྦེ་བཞག་པ་ཅིན་ཏེ་དེ་གྲོས་གཞི་འདི་ལོག་ཅི་ར་གསུང་གྲོས་འདི་མ་གནངམ་ལུ་གནང་དགོ་པས་ཡ་ཟེར། ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་ངོས་འཛིན་འབད་མི་གི་ས་གནས་ནང་ལུ་ཏེ་ང་བཅས་ཀྱི་ནགས་ཚལ་གྱི་གནང་བ་འདི་ཏེ་ཐོབ་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་དོ་རུང་ང་བཅས་ཀྱི་ཚོགས་ཐེངས་རྗེས་མ་ནང་ལུ་ཏེ་གསུང་གྲོས་གནང་དགོ་པའི་གི་གནད་དོན་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ལགས། དཔེ་དེ་དང་ཅོག་ར་འཐདཔ་སྦེ་ང་བཅས་ར་གི་རྫོང་ཁག་20གི་རྫོང་ཁག་ཚོགས་འདུ་ནང་ལུ་གནས་སྟངས་ག་ར་དེ་སྦེ་ཤར་དོ་འོང་ཟེར་མནོཝ་མས། ཏེ་ནཱ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། རྫོང་ཁག་ཚོགས་འདུ་གི་ཁ་ཐུག་ལས་གྲོས་ཐག་ཆོད་པའི་གི་གྲོས་གཞི་དང་ལེན་འདི་རྫོང་ཁག་ནང་འབད་བ་ཅིན་རྫོང་ཁག་བདག་སྐྱོང་གི་དབུ་ཁྲིདཔ་འདི་དྲག་ཤོས་རྫོང་བདག་ཨིན། དྲག་ཤོས་རྫོང་བདག་ཚུ་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་གྲོས་གཞི་དང་ལེན་འབད་ནི་འདི་བརྟག་དཔྱད་འབད་ནི་འདི་ཏེ་ཐད་ཀར་དུ་ཏེ་ད་ང་བཅས་ར་གི་ལས་ཁུངས་དང་ལས་སྡེ་ཏེ་དེ་ཚུ་གི་ཏེ་འགན་ཁུར་ཨིན་ཟེར་ཞུ་ནི་ལགས། གལ་སྲིད་གྲོས་གཞི་འདི་དང་ལེན་མ་འབད་བར་བརྟག་དཔྱད་མ་འབད་བར་ཡར་སོངམ་འདྲཝ་ཅིག་འབད་བ་ཅིན་གནད་དོན་ག་ཅི་ལས་བརྟེན་ཏེ་གིས་སྦེ་འབད་མ་ཚུགསཔ་ཨིན་ན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཏེ་དེ་དྲི་བ་བཀོད་དེ་གིས་སྦེ་འབད་ནི་གི་འགན་ཁུར་འདི་རྫོང་ཁག་ཚོགས་འདུ་གི་ཏེ་ཡིག་ཚང་ལུ་ཕོག་ཟེར་ཞུ་ནི་ལགས། དང་པ་འདི། གཉིས་པའི་གི་ཐད་ཁར་ད་ང་རའི་གི་ཁ་ཐུག་ལས་ལྟ་བུ་ར་དེ་སྦེ་ཞུ་དོ། ཏེ་ང་ར་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་སྦེ་འོང་འབད་ཞིནམ་ལས་ཏེ་ད་ང་བཅས་ཀྱི་རྫོང་ཁག་ཚོགས་འདུ་གི་འདི་སྤྱིར་བཏང་རྒྱལ་ཡོངས་ཀྱི་ཁྲིམས་དང་སྲིད་བྱུས་ཀྱི་འོག་ལུ་གནས་དགོ་པའི་གི་གཙུག་སྡེ་ཅིག་འབད་བ་ལས་བརྟེན་ཏེ་གིས་སྦེ་ཕར་ལས་ང་བཅས་ཀྱི་རང་དབང་མེད་པའི་གི་གྲོས་འཆར་སྲིད་བྱུས་བསྒྱུར་བཅོས་འབད་དགོ་པའི་གི་ལེགས་བཅོས་འབད་དགོ་པའི་གི་ཏེ་གྲོས་གཞི་འདི་ཚུ་ང་བཅས་ཀྱི་ལྷན་ཁག་དང་ལས་ཁུངས་ནང་གཞུང་ལྟེ་བ་ལུ་ཕུལ་ནི་ཡོད་ལགས། ཏེ་དེ་ཚུ་ཡང་ང་བཅས་ཀྱིས་ཐད་ཀར་དུ་ཏེ་ལན་ཚྭ་འདི་ཚུ་ཏེ་ང་བཅས་ར་གི་མནོ་དོ་བཟུམ་ཅིག་དང་ཏེ་ང་བཅས་ར་གི་མི་སེར་གྱི་སྟབས་མ་བདེ་དཀའ་ངལ་འདི་ཐད་ཀར་དུ་སེལ་འོང་མས་ག་ཟེར་བ་ཅིན་ཏེ་དེ་ཚུ་ཡང་དཀའ་ངལ་སྦོམ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་འཐུས་མི་གི་གཙུག་སྡེ་གི་ཁ་ཐུག་ལས་འཐུས་ཤོར་དོ་ཡོད་ག། དེ་ལས་ང་བཅས་ར་གི་ས་གནས་གཞུང་གི་རྒྱབ་ཁ་ལས་ཁྱད་རིག་གི་རྒྱབ་སྐྱོར་གནང་མི་ཞི་གཡོགཔ་དང་དེ་ལས་ལྷན་ཁག་དང་ལས་ཁུངས་འདི་ཚུ་གི་ཁ་ཐུག་ལས་བདག་མེད་སྦེ་བཞག་དོ་ཡོད་ག། ཏེ་ཨ་ནི་གཉིས་ཀྱི་བར་ན་ལུ་དབྱེ་བ་ཕྱེ་ཚུགས་པ་ཅིན་དེ་ལས་ཕར་ད་ས་གནས་གཞུང་གི་གཙུག་སྡེ་འདི་སྒྲིང་སྒྲིང་འགྱོ་འོང་ཟེར་ཞུ་ནི་ལགས། ལགས། རྫོང་ཁག་ཚོགས་འདུ་ནང་ལས་གྲོས་ཆོད་བཏོན་བཏང་མི་གི་ཨེམ་ཅིག་ཡང་ན་འབྲེལ་བ་ཡོད་པའི་གི་དབང་འཛིན་ཨིན་པས། ཡང་ཅིན་ཞི་གཡོགཔ་རྫོང་ཁག་བདག་སྐྱོང་ཨིན་པས། ཐད་ཀར་དུ་འབྲེལ་བ་ཡོད་མི་འདི་རྫོང་ཁག་ཚོགས་འདུ་ནང་ཨིནམ་འདྲཝ་ཅིག་འབད། དེ་ཚུ་གི་འཐུས་ཤོར་ཐང་ཐད་རེ་ཆགས་འབད་བ་ཅིན་དེ་བདག་མེད་རྩིས་མེད་སྦེ་མ་བཞག་པར་རྩིས་བདའ་བཏང་སྦེ་ཞིནམ་རྟིང་བདའ་སྟེ་ལོ་རྒྱུས་རེ་དྲིས། དེ་ལས་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་ཟེར་གི་ལོ་རྒྱུས་སླབ་ནི་གི་དབང་ཚད་དང་འགན་ཁུར་ཡང་རྫོང་ཁག་ཚོགས་འདུ་ལུ་ཡོད་པ་ལགས། དེ་ཅིག་ཡང་ག་དེ་སྦེ་མཛད་དོ་ག་ཟེར། ང་བཅས་ཀྱིས་ག་དེ་སྦེ་མཛད་དོ་ཟེར་བ་ཅིན་རྫོང་ཁག་ཚོགས་འདུ་གི་ད་ག་ར་ཡོདཔ་ཅིག་ལམ་ཅོག་ར་འཐད་དོ་འོང་ཟེར་ལགས། དཔེ་སྦེ་ད་ང་གིས་གནད་དོན་ཅིག་གི་ཐོག་ལུ་སྦེ་ཞུ་གེ། ང་རའི་གི་ཕར་ལུ་འབད་བའི་གི་གནད་དོན་ཅིག་གི་ཐོག་ལུ་སྦེ། ཏེ་དང་པ་ར་ང་བཅས་ཀྱི་ད་ས་གནས་གཞུང་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་སྲོལ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དགོ་པའི་གི་ཏེ་དོན་ཚན་ཅིག་ཏེ་ང་བཅས་ར་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གི་སྦེ་ཏེ་འགན་ཁུར་ཅིག་བཀལ་ཏེ་གི་སྦེ་འདུག་ཟེར་ལགས། ས་གནས་ནང་ལུ་ལྟཝ་འདྲཝ་ཅིག་འབད་བ་ཅིན་ལམ་སྲོལ་འདི་བདག་འཛིན་འབད་དགོ་པ་ཅིན་ས་གནས་ནང་ལུ་མི་རློབས་འདི་དགོ་པས། མཐུན་རྐྱེན་འདི་བྱིན་དགོ་པས། ཏེ་དེ་ཚུ་གི་ཐོག་ལུ་ང་བཅས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཞིབ་པར་སྦེ་གནང་སྟེ་གི་སྦེ་དཔེ་སྦེ་ཞུ་བ་ཅིན་ཤར་གྱི་གློག་ལྕོག། ཉི་ཟེར་སྒང་གི་སྒྲོམ་ཆེན། དར་དཀར་རྒེད་འོག་དབུ་མ་གི་ཚེས་10། དགའ་སེང་མཚོ་ཧོམ་རྒེད་འོག་ང་རའི་གི་རྒེད་འོག་ནང་གི་ཚེས་10། ཏེ་དེ་ཚུ་དུས་སྟོན་གནམ་མེད་ས་མེད་སྦོམ་ཨིན་པས། ཏེ་དེ་ཚུ་ང་བཅས་ཀྱིས་ཉམས་སྲུང་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཕྱག་དངུལ་འདི་དགོ་པས་ཟེར་རྫོང་ཁག་ཚོགས་འདུ་ནང་ལུ་ཞིབ་པར་སྦེ་གསུང་གྲོས་གནང་ཡི། དེ་ཚུ་གི་སྲིད་བྱུས་ཅིག་དུམ་གྲ་ཅིག་བསྒྱུར་བཅོས་འབད་ཚུགསཔ་འདྲཝ་ཅིག་འབད་བ་ཅིན་ས་གནས་གཞུང་ལུ་རང་དབང་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ང་བཅས་ཀྱིས་འཛིན་སྐྱོང་འབད་ཚུགས་ནི་མས་ཟེར། ཏེ་གསུང་གྲོས་གནང་སྦེ་སྦེ་དེ་ལས་ང་བཅས་ཀྱིས་ས་གནས་གཞུང་སྐྱོང་ལས་བརྒྱུད་དེ་གི་སྦེ་ནང་སྲིད་ལྷན་ཁག་དང་དངུལ་རྩིས་ལྷན་ཁག་ལུ་ཏེ་ང་བཅས་ཀྱིས་ཞུ་བ་སྦེ་ཕུལ་ཡི། གྲོས་ཆོད་སྦེ་ར་ཕུལ་ཡི་ཟེར་ཞུ་ནི། ཚོགས་ཐེངས་རྗེས་མ་ནང་ལུ་ཐད་ཀར་དུ་ཏེ་ལན་ཚྭ་ཅིག་དགོ་པས། གྲོས་ཆོད་འདི་དེ་སྦེ་ཕུལ་ཡི་ཟེར་ཞུ་ནི། ཨིནམ་ད་ལུ་ཡིག་ཐོག་གི་ཞུ་བ་ཡིག་ཐོག་གི་ལན་ཚྭ་འདི་ང་བཅས་ཀྱིས་མ་ཐོབ་པ་ལས་བརྟེན་ཏེ་གི་སྦེ་དེ་ལས་ང་རའི་གི་ཁ་ཐུག་ལས་གནད་དོན་ག་ཅི་ལས་བརྟེན་ཏེ་གི་སྦེ་ཡིག་ཐོག་གི་ལན་ཚྭ་འདི་གནང་མ་ཚུགསཔ་ཨིན་ན། ཏེ་འདི་ང་གིས་ཚོགས་ཐེངས་རྗེས་མ་ནང་ཏེ་ལེགས་ཤོམ་སྦེ་ར་ཏེ་ཁོང་ར་ལུ་གྲོས་བསྟུན་འབད་ཡི་ཟེར་ཞུ་ནི་ལགས། དེ་ལས་རྐྱངམ་ཅིག་ཏེ་དེ་ལས་ང་བཅས་ཀྱི་ཡིག་ཐོག་གི་ལན་ཚད་འདི་ཏེ་དེ་ལས་རྐྱངམ་ཅིག་ཐོབ་ཨིན་པས་ཟེར། ཨ་ནི་འབདཝ་ད་ལུ་ས་གནས་གཞུང་གི་ཡིག་ཚང་གི་དང་འགན་ཁུར་འབག་མི་གིས་འཐུས་ཤོར་མེན་པར་ཞིནམ་ལས་རྒྱབ་སྐྱོར་དང་རྒྱབ་སྣོན་ཡིད་ཆེས་བསྐྱེད་མི་ལས་ཡིད་ཆེས་བསྐྱེད་མི་འདི་ཏེ་མར་འགྱོ་བ་ལས་བརྟེན་ཏེ་གིས་སྦེ་མེན་ན་ཟེར། ཏེ་ང་རའི་གི་ཁ་ཐུག་ལས་ད་ཨ་ནི་སྦེ་ཨིན་ཟེར་ཞུ་ནི་ལགས། སྲིད་བྱུས་ཅིག་ལུ་བརྟེན་ཏེ་གིས་སྦེ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་སྲིད་བྱུས་བསྒྱུར་བཅོས་འབད་ནི་རང་དབང་འདི་རྫོང་ཁག་ཚོགས་འདུ་ལུ་མེད་པ་ལགས། གསུངས་ཏེ། རྒྱལ་ཡོངས་ཀྱི་སྲིད་བྱུས་འདི་བསྒྱུར་བཅོས་འབད་ནི་འདི་གཙུག་སྡེ་རང་རང་སོ་སོ་གི་རང་དབང་ཨིན་མས་འགོ་དང་པ། གཉིས་པའི་གི་ཐད་ཁར་ལུ་ང་བཅས་ར་གི་སྤྱི་ཚོགས་ཨིན་པས། ཏེ་འབྲེལ་བ་ཡོད་མི་གི་ལུ་ཕུལ་འབདཝ་ད་ལུ་ཁོང་གི་ཁ་ཐུག་ལས་ཐད་ཀར་གྱི་ཚོགས་ཐེངས་རྗེས་མ་ནང་ལུ་ཏེ་ལན་ཚད་འདི་ང་བཅས་ལུ་ཕུལ་དགོ་ནི་ཨིན་པས་ཟེར་ཏེ་ང་རའི་གི་ཁ་ཐུག་ལས་འདི་རེ་བ་ད་ཨ་ནི་སྦེ་ར་བསྐྱེད་པས་ལགས། བཀའ་དྲིན་ཆེ། བཀའ་དྲིན་ཆེ། ས་གནས་གཞུང་གི་གནས་ཚད་ཁར་ལུ་དུམ་གྲ་ཅིག་ཐབས་ཆག་མི་འདི་ཞུ་བ་ཕུལ་ཏེ་གིས་སྦེ་འབད་རུང་འབྲེལ་བ་ཡོད་པའི་དབང་འཛིན་ཚུ་གིས་དུས་ཚོད་ལས་དགོས་མཁོ་ཡོད་པའི་གི་ལན་ཚད་ཅིག་འདི་ནང་ལུ་ཁག་ཆེ་ཏོག་ཏོ་ཅིག་སྦེ་མ་བརྩིཝ་ལས་བརྟེན་ཏེ་གིས་སྦེ་ངོས་ལེན་དང་རྒྱབ་སྐྱོར་ཅིག་ལེགས་ཤོམ་མ་ཐོབ་པའི་གི་སྐྱོན་ཅིག་སྦེ་ང་ར་གིས་འདི་དེ་སྦེ་ཚོར་ཡི་ཟེར། བཀའ་དྲིན་ཆེ་ལགས། གཅིག་འདི་ད་ས་གནས་ཀྱི་གནས་ཚད་ནང་ར་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ལགས། བ་འཇོ་ཁྲོམ་ཁ་གི་འཐུང་ཆུ་འདི་ལགས། དང་པ་ཅིག་འཐུང་ཆུ་འདི་དགོས་མཁོ་དང་ལྡནམ་སྦེ་ལང་མི་ཚུགས་པས་ཟེར། གཉིས་པ་ཅིག་འདི་ནང་ཡོད་མི་ཚུ་ཡང་གཙང་སྦྲ་དང་ལྡན་ཏོག་ཏོ་སྦེ་འཐུང་ནི་མེད་པའི་གི་ལོ་རྒྱུས་འདི་ད་ལྟོ་མེན་ལགས། ལོ་མ་ཧིང་བཟུམ་ཅིག་ཡར་སོ་ཡི། ད་རེས་ནངས་པ་ཡང་བ་འཇོ་ཁྲོམ་ཁ་ཡོད་མི་ཚུ་འདི་བྱ་སྐྱེ་ཤོར་ཤོར་ས་ར་འདུག་ཟེར། དེ་ཅིག་ཡང་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འགན་ཁུར་འབག་ནི་འཐུས་ཤོར་སོ་ཡི་ག། ཡང་ཅིན་ས་གནས་གཞུང་གི་གནས་ཚད་ནང་གི་ལཱ་འབད་ཐངས་ར་ཐབས་ཅིག་ཆག་སྟེ་གིས་སྦེ་ལུས་སོ་པས་ན་ཟེར་བའི་གི་དོགས་པ་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད། ལགས། ད་བ་འཇོ་ཁྲོམ་གྱི་འཐུང་ཆུ་གི་ཐད་ཁར་ཏེ་ད་ལྟོ་ལས་བྱུང་ཆོག་པའི་གི་གསུང་གྲོས་ཅིག་མེན། ནཱ་གིས་དྲི་བ་བཀོད་དོ་བཟུམ་སྦེ་ར་ཨིན། ཧེ་མ་ཏེ་ང་བཅས་ར་གི་ས་གནས་གཞུང་ཐེངས་གཉིས་པ་ནང་ལས་ར་འཆར་གཞི་བརྩམས། འཆར་གཞི་ནང་ལུ་བཀོད། ད་ང་བཅས་ཀྱིས་འཆར་གཞི་གི་ལཱ་འབད་འགྱོཝ་ད་ལུ་ཏེ་དེ་ནང་ལུ་གནང་བ་ལེན་དགོ་པའི་གི་གནས་སྟངས་ཅིག་འདི་ང་བཅས་ལུ་སྟབས་མ་བདེཝ་སྦོམ་འདི་ར་དུས་དང་དུས་གསུམ་ལུ་ང་བཅས་ཀྱིས་གྲུབ་འབྲས་སྟོན་ནི་གི་ནང་ལུ་བྱ་སྟབས་མ་བདེཝ་སྦོམ་ཤོས་འདི་ཨ་ནི་ཨིན་ཟེར་ཞུ་ནི། ལགས། ས་ཨིན་པ་ཅིན་ས་གི་ཇོ་བདག་ལས་གནང་བ་ལེན་དགོ། ནགས་ཚལ་གྱི་གནང་བ་ལེན་དགོ། མཐའ་འཁོར་གནས་སྟངས་ཀྱི་གནང་བ་ལེན་དགོ། ཏེ་དེ་ཚུ་ག་ར་འབད་འཆར་དངུལ་གྱི་དུས་ཚོད་འདི་གང་མེད་པས། ཧེ་མ་གི་གནས་སྟངས་ནང་ལུ་གནང་བ་ལས་བརྟེན་ཏེ་གིས་སྦེ་བྱ་སྟབས་མ་བདེཝ་ཡར་སོ་ནུག། དེའི་སྒང་ལུ་ཏེ་ང་ར་བཟུམ་ཅིག་འབད་བ་ཅིན་རྫོང་ཁག་ཚོགས་འདུ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་འདུག། དེ་ལས་ད་ད་རེས་ནངས་པ་གི་ནང་འབད་བ་ཅིན་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་གི་གནས་ཚུལ་ནང་ལུ་ཏེ་སྒྲིག་བཀོད་ཀྱི་ལས་རིམ་ཏེ་ད་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་ཁྲིག་ཁྲི་གཉིས་གཉིས་ཁྲིག་ཁྲི་གསུམ་གསུམ་སྦེ་འབདཝ་ད་ལུ་ཏེ་ད་རེས་ཀྱི་ཚོགས་ཐེངས་ནང་ལུ་ང་བཅས་ཀྱིས་ཏེ་སྒྲིག་བཀོད་ཀྱི་ལས་རིམ་གྱི་གོ་སྐབས་ཅིག་བྱིནམ་ད་ལུ་ཏེ་བ་འཇོ་ཁྲོམ་གྱི་འཐུང་ཆུ་གི་སྐོར་ལས་ཏེ་དྲི་བ་རྫོང་ཁག་ལུ་བཀོད་ཡི་ཟེར། བཀོད་སྦེ་འབདཝ་ད་ལུ་རྫོང་ཁག་གི་ཁ་ཐུག་ལས་ཏེ་འཆར་གཞི་13པའི་ནང་ལུ་ཏེ་ད་འཆར་གཞི་བརྩམས་ཏེ་གིས་སྦེ་ཏེ་འཆར་གཞི་13པའི་ནང་བཀོད་དེ་གིས་སྦེ་འདུག། ད་དེ་ཚུ་ད་ལས་ཕར་ད་ང་བཅས་ཀྱིས་འཆར་དངུལ་འདི་ཆ་འཇོག་གྲུབ་འབད་ཞིནམ་ལས་ཏེ་ང་བཅས་ཀྱི་རྫོང་ཁག་ཚོགས་སྡེ་གི་ཁ་ཐུག་ལས་ཏེ་ད་འགན་ཁུར་ཅིག་འབག་སྦེ་ཏེ་མཉམ་འབྲེལ་འབད་དེ་གིས་སྦེ་ཏེ་བ་འཇོ་དང་ཁྲོམ་ཁ་གི་ཏེ་འཐུང་ཆུ་གི་དཀའ་ངལ་འདི་ཏེ་སེལ་ནི་གི་ནང་ལུ་ཏེ་ད་བརྩོན་ཤུགས་ཅིག་བསྐྱེད་ནི་སྦེ་ར་ཏེ་ང་རའི་ཁ་ཐུག་ལས་འདུག་ཡི་ཟེར་ལགས། ཏེ་དེ་ཡང་ང་བཅས་ཀྱིས་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁ་ཙ་ཁ་ཉིནམ་གི་ཚོགས་ཐེངས་ནང་ལུ་ཏེ་ང་བཅས་ཀྱིས་སྒྲིག་བཀོད་ནང་བཙུགས་ཏེ་གིས་སྦེ་ཏེ་རྫོང་ཁག་བདག་སྐྱོང་ལུ་ཏེ་དྲི་བ་བཀོད་ཡི་ཟེར་ཞུ་ནི། ཏེ་བཀོདཔ་ད་ལུ་ཏེ་ལན་གསལ་འདི་ག་ཅི་ཐོབ་ཅི་ཟེར་བ་ཅིན་འཆར་གཞི་13པའི་ནང་བཀོད་དེ་གིས་སྦེ་ཡོད། ཏེ་དེ་ཚུ་འཆར་དངུལ་འདི་ཚུ་འབད་རུང་ཏེ་ཡོདཔ་ཆ་ལམ་ག་ར་ཏེ་གྲ་སྒྲིག་ཚུདཔ་སྦེ་ཏེ་ལན་གསལ་འདི་དེ་སྦེ་ཐོབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་འདི་ཏེ་བསམ་པ་རྫོགས་ཡི་ཟེར། ལགས། འཆར་གཞི་12པ་འགོ་བཙུགསཔ་ད་བ་འཇོ་ཁྲོམ་ཁའི་ལོ་རྒྱུས་འདུག་ལགས། འཆར་གཞི་ནང་ཡང་ཚུད་སོ་འདུག། དེ་ལས་ས་གོ་གི་བརྟག་ཞིབ་སྙན་ཞུ་ཅིག་སྦེ་ཆུ་རྐ་ཅིག་ངོས་འཛིན་འབདཝ་ད་ལུ་ད་རེས་འཆར་གཞི་12པ་མཇུག་བསྡུ་རན་དོ་ཟེར། མཇུག་བསྡུ་རནམ་ཅིག་ཁར་ལུ་ཡང་འགྱུར་བ་ཅིག་ག་ནི་ཡང་མེད་པར་འཆར་གཞི་13པ་ནང་ཚུད་དེ་གིས་སྦེ་འབད་རུང་ཏེ་ས་ལང་དགོཔ་ཅིག་འོང་ག་ཟེར། ད་དེ་གི་ཐད་ཁར་སྤྱིར་བཏང་གི་ང་བཅས་ར་གི་ལཱ་འབད་ནི་གི་དུས་ཚོད་ཀྱི་ཏེ་ད་ང་བཅས་ཀྱི་གནས་སྟངས་ཡང་ཏེ་ཤེས་དགོ་པས། ཏེ་ལས་འགུལ་གྱི་ཏེ་སྦུངས་ཤུགས་ཀྱི་གནས་སྟངས་ཡང་མཁྱེན་དགོ་པས། ཏེ་ལས་འགུལ་འདི་སྦོམ་ཅིག་སྦེ་ད་འཆར་གཞི་13པའི་ནང་ལུ་ང་བཅས་ཀྱི་ཧེ་མ་ཐོན་མི་གི་དཀའ་ངལ་འདི་སེལ་ཐབས་ཀྱི་ཐབས་ལམ་སྒྲིག་ནི་ནང་ལུ་ཏེ་ང་བཅས་ཀྱི་དུས་ཡུན་འདི་གནམ་མེད་ས་མེད་འགོར་དགོཔ་བཟུམ་སྦེ་མི་མཇལ་ཟེར་ཞུ་ནི། ང་རའི་གི་ཁ་ཐུག་ལས་ཧེ་མ་འཆར་དངུལ་འདི་མ་བརྩམ་མི་གི་ཧེ་མ་ལུ་འཐུང་ཆུ་གི་རྐ་ཅིག་བལྟ། ལྟ་ཞིབ་ཀྱི་འབད། དེ་འབདཝ་ད་ཉེ་འདབས་ཀྱི་སྒེར་གྱི་ས་མི་སེར་གྱི་ས་ཆ་ག་དེ་སྦེ་ཡོད་ག་ཏེ་དེ་ཚུ་གི་ཐད་ཁར་ཏེ་ལྟ་ཞིབ་ཅིག་ཏེ་ལེགས་ཤོམ་སྦེ་བྱུང་མ་ཚུགསཔ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི། ལགས། ད་ཨ་ནི་གི་གནས་སྟངས་འདི་ཚུ་གནད་དོན་ག་ཅི་ལས་བརྟེན་ཏེ་གིས་སྦེ་དཀའ་ངལ་འདི་ག་ཅི་ལས་བརྟེན་ཏེ་གིས་སྦེ་ཧེ་མ་གི་ནང་ལུ་གྲུབ་འབྲས་ཐོན་མ་ཚུགསཔ་ཨིན་ན་འདི་ད་ང་བཅས་ཀྱིས་ལེགས་ཤོམ་སྦེ་ཤེས་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་འཆར་གཞི་13པའི་ནང་འདི་ང་བཅས་ཀྱི་ཁ་ཐུག་ལས་འདི་ཏེ་གྲུབ་འབྲས་འདི་ཐོན་འོང་ཟེར་རྫོང་ཁག་བདག་སྐྱོང་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ར་ཏེ་གྲུབ་འབྲས་འདི་ང་བཅས་ཀྱིས་སྟོན་ཚུགསཔ་སྦེ་རྫོང་ཁག་ཚོགས་འདུ་གི་ཁ་ཐུག་ལས་འདི་ལགས། སྟོན་ཚུགསཔ་སྦེ་ར་ཕུལ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་གྲུབ་འབྲས་ཐོན་ཚུགས་པའི་གི་རེ་བ་གུ་བཞག་སྦེ་དྲི་བ་མཇུག་སྦེ་ཞུ་དགོ་ནི་མས་ལགས། ལགས། ད་རེས་སྤྱི་ཚོགས་བཞི་པའི་གཞུང་གི་ཁ་ཐུག་ལས་ས་གནས་གཞུང་གི་སྟབས་མ་བདེཝ་ཚུ་སེལ་ནི་ནང་ལུ་ ས་གནས་གཞུང་སྤྱིར་བཏང་གི་ལོ་རྒྱུས་སྦེ་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར་ཅིག་ཨ་ནི་ཨིན་ལགས། དེ་དང་འདྲཝ་སྦེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་ཅིག་གནང་པ་ཅིན་ང་བཅས་ས་གནས་གཞུང་གིས་དུས་ཚོད་དང་བསྟུན་འགན་ཁུར་ཐེབས་འབག་ཞིནམ་ལས་ཕྱག་ཨ་ནི་བཟུམ་ཅིག་ཞུ་ཚུགས་ཟེར་གྱི་ཁས་བླངས་ཅིག་ག་ཅི་ཡོད་ག་ཟེར། ལགས། གནམ་མེད་ས་མེད་བཀའ་དྲིན་ཆེ། ང་བཅས་ཀྱི་སྤྱི་ཚོགས་བཞི་པའི་གི་གཞུང་ལས་རེ་བ་འདི་ཏེ་ང་བཅས་ར་གི་ས་གནས་གཞུང་ལུ་ཁག་ཆེ་ཤོས་འདི་ཅིག་ག་ཅི་འདུག་ཟེར་བ་ཅིན་ད་ཕྱག་དངུལ་འདི་ར་ཨིན། ཕྱག་དངུལ་དང་འཁྲིལ་འཁྲིལ་བའི་གི་ཏེ་ད་འགན་ཁུར་འགན་འཁྲི་འབག་ནི་དང་ཏེ་དེ་ཚུ་ང་བཅས་རའི་གི་འགན་ཁུར་ཨིན་པས། བཅའ་ཁྲིམས་ཀྱི་དགོངས་དོན་དང་འཁྲིལ། ད་སྤྱི་ཚོགས་བཞི་པའི་གི་ད་ལྟོ་གི་གཞུང་གི་ཁ་ཐུག་ལས་ཏེ་ད་ང་རའི་གི་ཁ་ཐུག་ལས་འདི་ག་ཅི་མནོཝ་སྨོ་ཟེར་བ་ཅིན་གྲོང་གསེབ་ཀྱི་ས་གོ་ས་གནས་ནང་པ་ལུ་ཏེ་ས་གནས་གཞུང་གི་ཁ་ཐུག་ལས་ཏེ་ང་བཅས་ར་གི་ས་གོ་ནང་ལུ་ལཱ་གཡོག་གི་དཀའ་ངལ་སེལ་ནི་གི་ཐབས་ལམ་ཡང་ཏེ་ང་བཅས་ཀྱིས་སྒྲིག་དགོ་པས། ཏེ་ད་ལྟོ་ཚུན་ཚོད་མ་འགྲིག་པར་ཡོད་ག་ཟེར་བ་ཅིན་ཏེ་དེ་ཚུ་འགྲིག་སྟེ་གི་སྦེ་ར་འདུག་ཟེར་ལགས། ཏེ་ད་ང་བཅས་ར་གི་སོ་ནམ་ལས་བརྟེན་མི་གི་འོང་འབབ་བཟོ་ནི་གི་ལཱ་གཡོག་གི་དཀའ་ངལ། སྒོ་ནོར་ལས་བརྟེན་མི་གི་འོང་འབབ་བཟོ་སྟེ་གི་སྦེ་ལཱ་གཡོག་གི་དཀའ་ངལ་སེལ་ཐབས། ཏེ་ན་གཞོན་འདི་ཚུ་ལུ་དེ་བཟུམ་མའི་གི་དཀའ་ངལ་སེལ་ཐབས་ཀྱི་ཐབས་ལམ་ཏེ་སྟོན་ཏེ་གི་སྦེ་ར་འདུག་ཟེར། ཨིནམ་ད་ལུ་དེ་ཚུ་ནང་ལུ་ང་བཅས་ཀྱི་ཁ་ཐུག་ལས་ཏེ་དུམ་གྲ་རེ་ཏེ་རྒྱབ་སྐྱོར་འབད་ཚུགས་པ་མ་གཏོགས་ཅིག་པོ་ལུ་སྤྱིར་བཏང་གི་ཏེ་ཁོང་གི་རེ་བ་དང་འཁྲིལ་འཁྲིལ་བའི་གི་ཏེ་གྲུབ་འབྲས་སྟོན་ཚུགས་ཨ་ནི་རྒྱབ་སྐྱོར་ཕུལ་ནི་གི་ནང་ལུ་ཏེ་དུམ་གྲ་དཀའ་ངལ་ཡོད་ཟེར། ལགས། ཏེ་དེ་ཚུ་གི་རང་དབང་ཅིག་ཏེ་ས་གནས་གཞུང་ལུ་གནངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་འབད་དེ་འབད་རུང་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཕྱག་ཞུ་དང་ཞུ་བཞིན་པ་ར་ཡོད། ཏེ་ད་ལས་ཕར་ད་འབད་དེ་འབད་རུང་ཏེ་ཁས་བླངས་ཟེར་སླབ་སྟེ་འབད་དེ་འབད་རུང་ཏེ་ཨ་ནི་གི་ཏེ་ན་གཞོན་འདི་ཚུ་གི་ལཱ་གཡོག་གི་དཀའ་ངལ་སེལ་དགོཔ་འདྲཝ་ཅིག་འབད་བ་ཅིན་སྡེ་ཚན་བཟོ་སྟེ་གི་སྦེ་སོ་ནམ་གྱི་ཐོན་ཤུགས་བཏོན་ནི་འདི་ཨིན་པས། རང་རང་སོ་སོ་གི་ལྕོགས་གྲུབ་བཏོན་ཏེ་གི་སྦེ་སྒོ་ནོར་གྱི་ཐོན་ཤུགས་བཏོན་ནི་འདི་ཨིན་པས། ཏེ་དེ་ཚུ་ང་བཅས་ཀྱིས་དང་པ་ཁོང་ལུ་རྒྱབ་སྐྱོར་འབད་ནི་གི་རང་དབང་དངུལ་འབྲེལ་གྱི་རང་དབང་། དེ་ལས་ཁོང་ལུ་ག་ཅི་གི་ཐད་ལས་འབད་དེ་འབད་རུང་ཡང་རྒྱབ་སྐྱོར་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་ཁྲེ་ཁྲེ་སྐབས་ཅིག་རྒེད་འོག་ནང་ལས་འགྱོ་སྟེ་གི་སྦེ་རྫོང་ཁག་ནང་ལས་འགྱོ་སྟེ་གི་སྦེ་ལྷན་ཁག་ཚུན་ཚོད་འགྱོ་དགོ་པའི་གི་གནས་སྟངས་ནང་བཞག། ལཱ་འབད་ནི་གི་དུས་ཚོད་འདི་ཐུང་སུ་ཅིག་སྦེ་ཏེ་དེ་ལས་ང་བཅས་ར་གི་མར་ལས་རིམ་པ་བཙག་དགོ་མི་འདི་རྒེད་འོག་ནང་ལས་སྦེ་བཙག་སྟེ་གི་སྦེ་ཏེ་ལྷན་ཁག་ཚུན་ཚོད་འགྱོ་དགོ་པའི་གི་ཏེ་ལཱ་འདུག། ཏེ་ཚུ་ང་བཅས་ཀྱིས་དུས་ཡུན་ཐུང་ཀུ་ཅིག་ནང་ལུ་ཨ་ལུ་འདི་ཚུ་གིས་ན་གཞོན་འདི་ཚུ་གིས་སྤྲོ་བ་ཡོད་པའི་གི་ལཱ་འདི་ཚུ་དུས་ཡུན་ཐུང་ཀུ་ཅིག་ནང་ལུ་འབད་ཚུགས་པའི་གི་རང་དབང་ཅིག་ས་གནས་གཞུང་གི་གནས་ཚད་ཁར་ལུ་གནང་ཚུགསཔ་འདྲཝ་ཅིག་འབད་བ་ཅིན་གྲུབ་འབྲས་སྦོམ་ཤོས་འདི་དེ་ལས་ལྷག་སྟེ་གི་སྦེ་ང་གིས་འདི་ཏེ་སོ་སོ་མི་མཇལ་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་ད་ང་གིས་ལོ་ལྔ་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་ཞུ་སྟེ་ཨིན་ཏེ་འབད་དེ་འབད་རུང་འདྲ། ལོ་ལྔ་དགའ་སེལ་ཚོགས་མི་གི་སྦེ་ཕྱག་ཞུ་སྟེ་ཨིན་ཏེ་འབད་དེ་འབད་རུང་འདྲ། ངེ་གི་གཡུས་ཁ་ལུ་ན་གཞོན་ལཱ་གཡོག་མ་ཐོབ་པའི་གི་སྡོད་མི་གི་ཨ་ལུ་10་དེ་ཅིག་ལུ་དེ་བཟུམ་མའི་གི་ལས་འགུལ་ཅིག་འགོ་ཕྱེ་སྟེ་གི་སྦེ་ཞིནམ་ལས་ཁོང་ལུ་ཆ་རོགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ངེ་གི་གནས་ཡུན་ནང་ལས་གྲུབ་འབྲས་སྦོམ་ཤོས་འདི་ཏེ་དེ་འོང་ནི་ཨིན་པས་ཟེར། ཏེ་ང་ར་གིས་ཅིག་འདི་ཨ་ནི་ཅིག་རེ་བ་བསྐྱེདཔ་དོ་ཟེར་ལགས། གཉིས་པའི་གི་ཐད་ཁར་ཏེ་ད་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ལྟ་བ་དང་དམིགས་ཡུལ་ལུ་གཞི་བཞག་སྟེ་གི་སྦེ་ཏེ་འཆར་གཞི་བརྩམ་ནི་གི་འདི་འབད་དེ་འབད་རུང་འདྲ། ས་གནས་ནང་ལས་འཆར་གཞི་བརྩམ་སྦེ་འོང་འབདཝ་ད་ལུ་འདི་ང་བཅས་ཀྱི་ས་གནས་གཞུང་གི་ས་གོ་ནང་འཆར་གཞི་ག་ཅི་ར་བརྩམས་ཏེ་འབད་དེ་འབད་རུང་ད་ལྟོ་བཟུམ་ཅིག་འབད་བ་ཅིན་མང་ཆེ་བ་གཞི་རྟེན་མཐུན་རྐྱེན་གུ་ཏེ་ཤུགས་བཏོན་ཏེ་གི་སྦེ་སྡོད་ནུག་ཞུ་ནི་ས་གནས་གཞུང་གིས། ད་ལས་ཕར་ད་འབད་བ་ཅིན་ང་བཅས་ཀྱི་ས་གནས་གཞུང་གིས་གཞི་རྟེན་མཐུན་རྐྱེན་གུ་ཤུགས་བཏོན་ནི་མེནམ་ཞིནམ་ལས་མི་སེར་གྱི་བཟའ་འཐུང་རང་མགོ་རང་འདྲོངས་དང་དཔལ་འབྱོར་གྱི་གནས་ཚད་ཡར་འཕར་ནི་འདི་གུ་ཤུགས་བཏོན་དགོཔ་འདུག་ཟེར་ང་ར་གིས་དེ་སྦེ་མནོཝ་མས་ཟེར་ཞུ་ནི། འདི་ཚུ་ང་བཅས་ཀྱི་ས་གནས་གཞུང་གིས་ཤུགས་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཐོན་ཤུགས་འདི་ཚུ་ཏེ་ད་ང་བཅས་ཀྱིས་ཕྱིར་ཚོང་འཐབ་ནི་ཨིན་ཏེ་འབད་དེ་འབད་རུང་འདྲ། ནང་འཁོད་ནང་ལུ་ཏེ་ང་བཅས་ར་གིས་བཟོ་གྲྭ་འཕྲུལ་ཁང་བཙུགས་ཏེ་གི་སྦེ་ཏེ་དེ་ནང་ལུ་ལག་ལེན་འཐབ་སྟེ་ཨིན་ཏེ་འབད་དེ་འབད་རུང་འདྲ། ཏེ་ས་གནས་ནང་ལས་ཐོན་མི་གི་ཐོན་ཤུགས་འདི་ཏེ་གཞུང་ལྟེ་བ་གི་ཁ་ཐུག་ལས་ཐབས་ལམ་སྟོན་ཏེ་གི་སྦེ་ཞིནམ་ལས་ཏེ་དེ་ཚུ་ཚོང་འབྲེལ་གྱི་ལམ་གོ་སྐབས་སྟབས་བདེ་ཏོག་ཏོ་ཨ་ནི་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ད་ས་གནས་གཞུང་གི་འགན་ཁུར་འདི་ས་གནས་ཀྱི་མི་སེར་གྱི་དཔལ་འབྱོར་གྱི་གནས་སྟངས་བཟའ་འཐུང་གི་རང་མགོ་རང་འདྲོངས་རྒྱལ་ཁབ་ཀྱི་ད་ལྟོ་གི་གནས་སྟངས་དང་འཁྲིལ་ཏེ་འབདཝ་ད་ལུ་ཨ་ནི་འདི་ཚུ་གུ་ཤུགས་བཏོན་མི་དགོ་ག་ཟེར་ང་རའི་གི་ཁ་ཐུག་ལས་འདི་ཏེ་ད་སྤྲོ་བ་ཆེ་ཤོས་འདི་དེ་འབད་ནི་གི་སྤྲོ་བ་ཡོད། ཏེ་དེ་ལས་རྒྱལ་ཁབ་ཀྱི་འགྱུར་བ་དང་འཁྲིལ་འབདཝ་ད་ལུ་ད་ཨ་ནི་ཚུ་གུ་ཤུགས་བཏོན་དགོཔ་བཟུམ་སྦེ་གཉིས་པ་འདི་དེ་མཇལཝ་མས་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱི་ད་སྐྱིན་འགྲུལ་གྱི་ལམ་ལུགས་ད་ལྟོ་ང་བཅས་ཀྱི་ས་གནས་གཞུང་གི་མི་སེར་གྱི་གནས་སྟངས་ནང་ལུ་སྐྱིན་འགྲུལ་གྱི་ལམ་ལུགས་འདི་གྲོང་གསེབ་ཀྱི་ནང་ལུ་ཏེ་ང་བཅས་འབྲུག་གོང་འཕེལ་དངུལ་ཁང་ལས་ལྷག་སྟེ་གི་སྦེ་ཏེ་སོ་སོ་དངུལ་ཁང་གིས་བྱིན་མི་གི་ལམ་མིན་འདུག། ཏེ་དེ་ཚུ་བཅས་ཏེ་ད་དུམ་གྲ་སྐྱིན་འགྲུལ་གྱི་ལམ་ལུགས་འདི་ཚུ་གུ་ཡངས་ཁྲོལ་ཁྲོལ་སྟབས་བདེ་ཏོག་ཏོ་བཟོ་སྟེ་གི་སྦེ་མི་སེར་སོ་ནམ་པ་ཚུ་གི་འོང་འབབ་དང་ཏེ་དེ་ལས་ང་བཅས་ཀྱི་སོ་ནམ་གྱི་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་ཏེ་སྐྱིན་འགྲུལ་གྱི་ལམ་ལུགས་དང་གནས་སྟངས་འདི་ཚུ་ཏེ་ད་འགྱུར་བཅོས་རྐྱབ་སྟེ་གི་སྦེ་ཞིནམ་ལས་ཏེ་འབད་ནི་གི་དུས་ཚོད་ཅིག་གུ་ལྷོད་མ་རན་ག་ཟེར། ཏེ་ཨ་ནི་འདི་ཚུ་ག་ར་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ང་རའི་གི་ཁ་ཐུག་ལས་སྤྱིར་བཏང་ང་བཅས་རའི་གི་ས་གནས་གཞུང་རྫོང་ཁག་21་ཨིན་པས། རྒེད་འོག་205་ཨིན་པས། ཏེ་རེ་བ་འདི་ཧ་ལམ་ག་ར་གཅིག་མཚུངས་འོང་ཟེར་མནོཝ་ཨིན་པས་ལགས། དངུལ་འབྲེལ་གྱི་མི་སྟོབས་ཀྱི་ཏེ་ག་ཅི་གི་ཐད་ལས་འབད་རུང་བྱ་སྟབས་བདེ་ཏོག་ཏོ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་འདི་དུས་དང་དུས་གསུམ་ཕྱག་ཡིག་ཞུ་སྟེ་གིས་སྦེ་ཏེ་གྲུབ་འབྲས་སྟོན་ནི་གི་ཏེ་གྲ་སྒྲིག་ཡོད་ཟེར་ལགས་སོ། ཞུ་ནི་ལགས། བཀའ་དྲིན་ཆེ་ལགས། དུས་ཚོད་དང་འཁྲིལ་འབདཝ་ད་ཨ་ནེམ་ཅིག་སྦེ་མཚམས་འཇོག་འབད་དགོ་ནི་མས། གོ་སྐབས་ལོག་ཤུལ་ལས་ཞུ་སྟེ་གིས་སྦེ་གྲོས་བསྡུར་འབད་ནི་གི་ས་གོ་ཡང་ལེ་ཤ་འདུག་ལགས། ད་རེས་ནཱ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསན་གནང་སྟེ་ལགས། ནཱ་ལས་བཅུད་ཅིག་ལེན་ཏེ་གིས་སྦེ་ང་ར་ནཱ་མི་མང་ལུ་ཞུཝ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་ཏེ་གྲོས་ཐག་ག་ཅི་ར་བཅད་དེ་གིས་སྦེ་འབྲེལ་བ་ཡོད་པའི་གི་དབང་འཛིན་ལུ་ཕུལ་སྦེ་ཡོད་མི་ཚུ་འདི་ཚུ་བདག་མེད་རྩིས་མེད་སྦེ་མ་བཞག་པར་ངོས་ལེན་ཐེབས་གནང་དགོ་པའི་གི་ཞུ་བ་ཅིག་ནཱ་ལས་ཞུཝ་ཨིན་པས་ལགས། གཅིག་འདི་གཞུང་ལྟེ་བ་ལས་སྲིད་བྱུས་ཀྱི་དབང་ཚད་ཅིག་སྲིད་བྱུས་ཀྱི་རང་དབང་ཅིག་འབདན་བདག་སྐྱོང་དང་འབྲེལ་བའི་གི་དབང་ཚད་དེ་བཟུམ་སྦེ་དངུལ་འབྲེལ་དང་འབྲེལ་བའི་གི་དབང་ཚད་ཅིག་ས་གནས་གཞུང་ལུ་ཁ་པར་ཧྲིལ་བུ་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ས་གནས་ནང་ལཱ་གཡོག་གི་དཀའ་ངལ་ཚོང་ལམ་གྱི་དཀའ་ངལ་འདི་ཚུ་ཡང་ས་གནས་གཞུང་གི་ཁ་ཐུག་ལས་སྦེ་འགན་ཁུར་བསྣམས་ཏེ་གིས་སྦེ་འདི་ཚུ་སེལ་ཚུགས་པའི་གི་འོས་འབབ་འདུག་ཟེར་ནཱ་ཁྲི་འཛིན་གྱིས་གསལ་གནངམ་ཨིན་པས་ཟེར། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་ལུ་དཔོན་གཉིས་བཀལ་མི་གི་སྒོ་ནས་པུ་ར་མངམ་གནང་ཡི། འབྲུག་གི་རྒྱབ་མི་ཚོགས་སྡེ་གིས་ཚོགས་སྡེ་གི་འཐུས་མི་ཚུ་ལུ་འོང་འབབ་དེ་ཅིག་ར་མེད་མི་དང་དབང་པོ་སྐྱོན་ཅན་ཚུ་ལུ་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་སྟོང་པ་སྦེ་བྱིན་དགོ་པའི་ཞུ་བ་འབདཝ་ཨིན་མས། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་འབྲུག་ལུ་ལཱ་གཡོག་འཚོལ་མི་ཚུ་ལུ་ལཱ་གཡོག་བྱིན་མི་ཚུ་ལུ་དགོ་པའི་གི་རིག་རྩལ་ཚུ་མིན་ནུག་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་ལུ་དཔོན་གཉིས་བཀལ་མི་གི་སྒོ་ནས་པུ་ར་མངམ་གནང་ཡི། ཏེ་དྲག་ཤོས་ཀརྨ་ལྷ་མོ་རྡོ་རྗེ་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་སྦེ་སྤྱི་ལོ་2019སྤྱི་ཟླ་4པའི་ནང་ལས་ཕྱག་ཞུ་ནི་འགོ་བཙུགས་ཡོདཔ་ཨིན། དྲག་ཤོས་ཀྱིས་ཁྲི་འཛིན་གྱི་གོ་གནས་མ་བཞེས་པའི་གི་ཧེ་མ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྷན་འཛིན་སྦེ་ཕྱག་ཞུ་ནུག། དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་ཞི་གཡོག་ནང་ལུ་སྤྱི་ལོ་1993ལུ་ནང་སྲིད་དང་སྲོལ་འཛིན་ལྷན་ཁག་ནང་ལུ་སྦྱོང་བརྡར་འགོ་དཔོན་སྦེ་ཚུད་ཡོདཔ་ཨིན་མས། ཏེ་དྲག་ཤོས་ལུ་ནེ་དར་ལེནཌསི་ལུ་ཡོད་པའི་མི་སྡེ་སློབ་སྦྱོང་སྤེལ་ཁང་ནང་ལས་ས་གནས་དང་ལུང་ཕྱོགས་གོང་འཕེལ་ནང་ལུ་གཙུག་ལག་གོང་མའི་གི་ཤེས་ཚད་ཡོདཔ་ཨིན་མས། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ད་རེས་སྤ་རོ་བཙན་ཏོ་རྒེད་འོག་བྱང་ནག་ལྷ་ཁང་འདི་རབ་གནས་མཛད་གནང་ཡི། དེ་ནང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དགེ་འདུན་ཚེ་རིང་གིས་ཡང་གྲལ་བཞུགས་གནང་ནུག། ཏེ་ཐོག་གསུམ་འབད་མི་ལྷ་ཁང་འདི་རྙིངམ་ཐལ་ཏེ་ཡོདཔ་ལས་ཞིབ་འཇམ་ལས་འགོ་བཙུགས་ཏེ་ཉམས་གསོ་སྦོམ་སྦེ་ར་ཞུ་ཡོདཔ་མ་ཚད་ལྷ་ཁང་དང་གཅིག་ཁར་ཐབ་ཚང་དང་མགྲོན་ཁྱིམ་ཚུ་ཡང་གསརཔ་རྐྱབ་ཡོདཔ་ཨིན་མས། ལྷ་ཁང་འདི་ཡང་འགོ་དང་པ་ར་སེམས་རྟོགས་ཁ་རྫོང་བཞེངས་པའི་གི་དུས་ཚོད་ཁར་ལུ་བླམ་མཚོ་མི་ཤེས་རབ་ཀྱིས་བཞེངས་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་ལྷ་ཁང་འདི་བཞེངས་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་30དེ་ཅིག་གནས་ཡོདཔ་ད་ལྷ་ཁང་འདི་ནང་ལུ་ལམ་འགོ་དང་བཙན་ཏོ་དེ་ལས་ཧཱ་གི་མི་སེར་ཚུ་ཡང་གསོལ་ཁ་ཕུལ་བར་ལོ་རིན་ཆད་མེད་པར་འོང་དོ་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་ཚོགས་སྡེ་གི་འཐུས་མི་ཚུ་ལུ་འོང་འབབ་དེ་ཅིག་ར་མེད་མི་དང་དབང་པོ་སྐྱོན་ཅན་ཚུ་ལུ་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་སྟོང་པ་སྦེ་བྱིན་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ད་རེས་སྤ་རོ་ལུ་འབྲུག་གི་རྒྱབ་མི་ཚོགས་སྡེ་གི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་དང་པ་ཚོགས་པའི་སྐབས་ལུ་གསུང་གྲོས་བྱུང་ནུག། ཏེ་ཞལ་འཛོམས་སྒོ་འབྱེད་འདི་ནང་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་དབུ་བཞུགས་གནང་ཡོདཔ་ད་ཞལ་འཛོམས་འདི་ཉིནམ་གསུམ་གྱི་རིང་ཚོགས་ནི་ཨིན་མས། ཞལ་འཛོམས་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་དེ་ཚོགས་དོ་ཡོདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེའི་ཡོངས་ཁྱབ་ཞལ་འཛོམས་ཚོགས་དགོ་པའི་དམིགས་དོན་གཙོ་བོ་ཅིག་ཚོགས་སྡེའི་འཐུས་མི་ཚུ་གི་འོང་འབབ་མེད་མི་དང་དབང་པོ་སྐྱོན་ཅན་ཚུ་ལུ་ཁྲིམས་དང་འབྲེལ་བའི་ཞབས་ཏོག་ཚུ་སྟོང་པ་བྱིན་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཨིན་མས། ཏེ་འབྲུག་གི་རྒྱབ་མི་ཚོགས་སྡེའི་གཙོ་འཛིན་འོགམ་དང་འཁྲིལ་བ་ཅིན་ཁྲིམས་འབྲེལ་གྱི་ཞབས་ཏོག་སྟོང་པ་སྦེ་བྱིན་མི་དེ་གིས་མི་ག་ར་ལུ་དྲང་ཁྲིམས་ཀྱི་ཞབས་ཏོག་དེ་འདྲ་མཉམ་སྦེ་ཐོབ་ཚུགས་ཟེར་ཨིན་མས། ཉིནམ་གསུམ་གྱི་ནང་འཁོད་ནང་ལུ་ག་ར་གཅིག་ཁར་འཛོམས་ཞིནམ་ད་ཁྲིམས་ཀྱི་གཏད་སོ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གནམ་མེད་ས་མེད་ཏེ་བར་ཨེན་བེནཆ་ཟེར་སླབ་ཨིན་ལགས། ཏེ་མར་རྒྱལ་ཁབ་ག་ཏེ་བར་ཨེན་བེནཆ་ཟེར་མི་འདི་ཡང་དྲང་ཁྲིམས་དང་ཏེ་ང་བཅས་མར་ཁྲིམས་ཀྱི་ཞབས་ཏོག་ཕུལ་མི་ཏེ་ལོ་ཡར་ཚུ་མས། ཨ་ནི་ཚུ་གཅིག་ཁར་སྡོད་ཞིནམ་ད་ཨ་ནི་ཚུ་གནམ་མེད་ས་མེད་ཏེ་གསུང་གྲོས་གནང་ཞིནམ་ད་ག་ར་སེལ་དགོཔ་འདི་ཁག་ཆེ་ཏོག་ཏོ་ཨིན་མས། ཨ་ནི་འབད་བ་ཅིན་དྲང་ཁྲིམས་འདི་ལེགས་ཤོམ་སྦེ་མི་ཚུགས་པས་ཟེར་ལོ་ལྟར་གྱི་ཞལ་འཛོམས་ཚོགས་དགོ་མི་འདི་འགོ་དང་པ་ལས་རྒྱབ་མི་གི་ཏེ་ཞལ་འཛོམས་ཚོགས་དགོ་མི་གནད་དོན་འདི་འདི་ལས་བརྟེན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ཞལ་འཛོམས་ཀྱི་སྐབས་མི་ཚུ་ལུ་ཁྲིམས་འབྲེལ་ཞབས་ཏོག་སྟོང་པ་སྦེ་བྱིན་མི་རྒྱབ་མི་དང་ཞབས་ཏོག་བྱིན་མི་ལས་སྡེ་ཚུ་ངོས་འཛིན་འབད་ནུག། ཏེ་ཐོ་བཀོད་དང་འཁྲིལ་བ་ཅིན་རྒྱབ་མི་ཚོགས་སྡེ་ནང་ཁྲིམས་འབྲེལ་གྱི་ཞབས་ཏོག་སྟོང་པ་སྦེ་དགོ་མི་ཞུ་བ་འབད་མི་85ལྷོད་དེ་ཡོདཔ་ཨིན་མས། དེ་ནང་ལས་གནད་དོན་16ལུ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་ཁྲིམས་དང་འབྲེལ་བའི་ཞབས་ཏོག་ཚུ་སྟོང་པ་སྦེ་བྱིན་ནུག། ཏེ་ཐོ་བཀོད་འདི་ཡང་སྤྱི་ལོ་2022སྤྱི་ཟླ་10པའི་ནང་ལས་བཞག་ཡོདཔ་ད་འདི་ཡང་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གཞི་བཙུགས་འབད་མི་དང་བསྟུན་ཏེ་ཨིན་མས། འདི་དང་གཅིག་ཁར་ད་རེས་འབྲུག་གི་རྒྱབ་མི་ཚོགས་སྡེ་དང་གཅིག་ཁར་རྒྱབ་མི་300ཐོ་བཀོད་འབད་དེ་འདུག། རྒྱབ་མི་ཚོགས་སྡེ་གི་ནང་ལུ་མ་ལྷོད་པའི་ཧེ་མ་ར་ལུ་ཡང་ཁྲིམས་ཀྱི་གཏད་སོ་ལྟེ་བ་ལི་གལ་ཨེཌ་སེན་ཊར་ནང་ལས་སྦེ་དེ་ནང་ལུ་ཐོ་བཀོད་གྲུབ། ཐོ་བཀོད་གྲུབ་སྟེ་ཏེ་དེ་ནང་ལུ་ཨིན་ཌི་ཇེནཊ་པར་སོན་ཟེར་སླབ་མས་ལགས། དེ་ནང་ལུ་རུང་ཐོན་ཁུངས་མེད་མི་མི་ཚུ་ལུ་ཏེ་ཁྱད་ཚད་འོས་འབབ་ཡོད་པའི་ཁྱད་ཚད་ཡོད་མི་ཚུ་ཁོང་ར་གིས་དེ་སྦེ་བལྟ་བའི་ཞུ་ནི་ལགས། དེ་ནང་ལས་ཏེ་ཡར་ལས་སྦེ་ཏེ་ཡར་ལྟེ་བ་ནང་ལས་སྦེ་ང་བཅས་རྒྱབ་མི་ཚོགས་སྡེ་ནང་ལུ་དེ་སྦེ་བཏང་སྦེ་ཞུ་ནི། ཏེ་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་ཐོ་བཀོད་ཡོད་མི་འབྲུག་མི་རྒྱབ་མི་ཚུ་གིས་ཏེ་ཁྲིམས་ཀྱི་གཏད་སོ་ལྟེ་བ་འདི་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ངེས་ཏེ་དགོ་པའི་གི་མི་ངོམ་འདི་ལུ་མ་ཐོབ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ལུ་ང་བཅས་ཀྱིས་ཆ་རོགས་འབད་དགོཔ་དང་ཞབས་ཏོག་ཕུལ་དགོཔ་འདི་ཏེ་paying back to society ཟེར་སླབ་མས་ལགས། ཏེ་ཨ་ནི་གི་འདི་གནམ་མེད་ས་མེད་ཁག་ཆེ། ཨ་ནི་འབད་ནི་འདི་གིས་ང་བཅས་ད་ལྟོ་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་ཏེ་སྔོན་མ་ང་བཅས་འགོ་བཙུགས་སྦེ་འབདཝ་ད་ལུ་ཨ་ནི་ནང་ལུ་ཏེ་རྒྱབ་སྐྱོར་གནམ་མེད་ས་མེད་ཅིག་ཕུལ་མི་མ་ཐོན་ཟེར་ཞུ་ནི། ཏེ་ད་ལྟོ་གཅིག་གིས་གཅིག་ལུ་གོ་བརྡ་སྤྲོད། ཁྱོད་ཀྱི་མི་ངོམ་མཁས་མཆོག་འདི་ཚུ་ནཱ་འོང་། འདི་གི་ཕན་ཐོགས་དང་ཁེ་ཕན་འདི་ཚུ་གི་སྐོར་ལས་བསླབ་བྱ་རེ་བྱིན། ཨ་ནི་སྦེ་འབད་ནི་འདི་གིས་འོང་ནི་མས། ད་ང་བཅས་མངམ་གིས་ར་ཏེ་རྒྱབ་སྐྱོར་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ཏེ་ད་རེས་ཀྱི་ཞལ་འཛོམས་ཚོགས་པའི་སྐབས་ད་ལྟོ་རྒྱལ་ཁབ་ནང་ལུ་ཁྲིམས་ཀྱི་རིམ་ལུགས་ཀྱི་དབྱེ་ཞིབ་ཡང་འབད་ནི་ཨིན་མས། འདི་དང་གཅིག་ཁར་དྲང་ཁྲིམས་ཀྱི་ཞབས་ཏོག་ཐོབ་ནི་དང་འཐུས་མི་ཚུ་ཁྱད་རིག་གི་གནས་ཚད་དང་ལྡནམ་སྦེ་བཟོ་ནི། དེ་ལས་མི་མང་གི་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་བཟོ་ནི་གི་དོན་ལས་དྲང་ཁྲིམས་གཙུག་སྡེ་དང་ཁྲིམས་འབྲེལ་གྱི་ཞབས་ཏོག་བྱིན་མི་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བཀྲ་ཤིས་སྒང་ཡང་གཉེར་རྒེད་འོག་ནང་ལུ་ནགས་ཚལ་མེ་རྐྱེན་བྱུང་མི་འདི་ཁ་ཙ་ཕྱི་རུ་སེལ་ཚུགས་ཏེ་ཡོདཔ་ཨིན་མས། ས་མེ་མ་ལས་ཤོར་མི་མེ་རྐྱེན་འདི་གིས་ནགས་ཚལ་ཨེ་ཀར་200་དེ་ཅིག་འཚིག་ཡོད་རུང་མིའི་ཚེ་སྲོག་དང་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་མེ་འདི་ཡང་ནགས་ཚལ་འགོ་དཔོན་དང་བདེ་སྲུངཔ་ཁྲིམས་སྲུང་དང་ས་གནས་ཀྱི་མི་སེར་དེ་ལས་སློབ་དཔོན་དང་སློབ་ཕྲུག་ཚུ་གིས་བསད་ཡོདཔ་ཨིན་མས། ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཨམ་སྲུ་ཚུ་ལུ་ཉེས་ཅན་གྱི་གནོད་སྐྱེལ་སྙན་ཞུ་འབད་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། དེ་ཡང་སྤྱི་ལོ་2022 དང་2023གྱི་བར་ན་ལུ་སྙན་ཞུ་འབད་མི་གི་གྱངས་ཁ་འདི་སུམ་ཆ་མ་ལངམ་ཅིག་གིས་མར་ཕབ་སོང་སྟེ་འདུག། ཨིན་རུང་འཕྲལ་ཁམས་ཅིག་ཁར་ཨམ་སྲུ་བསད་མི་དང་དབང་བཙོང་འདྲི་གཅོད་འབད་མི་དེ་ལས་འབོག་དྲང་མི་གི་སྙན་ཞུ་ཚུ་ལུ་བརྟེན་ཏེ་ཨམ་སྲུ་ཚུ་ཉེན་སྲུང་གི་ཐད་ཁར་ལུ་ཚ་གྱང་ཧེང་སྐལ་ར་ལང་སྟེ་ཡོདཔ་ཨིན་མས། ཐིམ་ཕུག་ལུ་སྐྱེས་ལོ་24ལང་མི་ཨམ་སྲུ་ཅིག་གིས་མོ་རའི་ངོ་བོ་དང་མིང་མ་བསྟན་པར་སླབ་མི་ནང་འཕྲལ་ཁམས་ཅིག་ཁར་གནས་ཚད་ནང་ལུ་ཨམ་སྲུ་ཚུ་ལུ་མ་བཏུབ་པའི་ལཱ་ངན་འབད་མི་ཚུ་ལུ་བརྟེན་གནམ་ཉིནམ་ཡང་ཕྱི་ཁ་ལས་ཕར་འགྱོ་ནི་འདི་ཉེན་སྲུང་ཡོདཔ་སྦེ་མ་ཚོར་ཟེར་བཤད་ཅི། ད་རུང་མོ་གིས་སླབ་མི་ནང་ཤུལ་ལས་ཐིམ་ཕུག་ལྕང་སྒང་ཁ་ས་གོ་ནང་སྐྱེས་ལོ་ཁལ་གྲངས་འབད་མི་ཨམ་སྲུ་ཅིག་བསད་ཡོད་མི་འདི་གིས་ཧེང་སྐལ་ར་ཚ་གྱང་དང་འདྲོག་བྱེལ་འཐབ་སྟེ་ཡོད་ཟེར་ཨིན་མས། འཕྲལ་ཁམས་ཅིག་ཁར་ང་ཆ་རོགས་དང་གཅིག་ཁར་བཤལ་སྦེ་འགྱོ་ཡི་པ་ལགས། དེ་ལས་ལོག་ཁྱིམ་ནང་ལུ་འོང་པའི་ལམ་ཁ་ལུ་ད་ཕོ་སྐྱེས་ཅིག་གིས་ཁྱིམ་སྒོ་ཁར་ཚུན་ཚོད་ར་བདའ་འབག་ཡི་ལགས། ཏེ་ཁྱིམ་སྒོ་ཁ་གི་ད་རོགས་ཅིག་གིས་མ་ལྷབ་འདྲཝ་ཅིག་འབད་བ་ཅིན་ད་ང་ལུ་བྱ་ངན་ག་བཟུམ་ཅིག་བྱུང་ཡི་ག་ང་ར་གིས་མནོ་མི་ཚུགས་པས་ལགས། དེ་བཟུམ་སྦེ་ད་རུང་འབྲུག་རྒྱང་བསྒྲགས་ཀྱིས་ཐིམ་ཕུག་ལུ་ཨམ་སྲུ་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ཀྱིས་ཡང་ཐ་ན་ཁོང་རའི་ཁྱིམ་ནང་སྡོད་ནི་ར་འདྲོག་པས་ཟེར་བཤད་ཅི། I'm witnessing a series of crimes against women these days. ད་རེས་ནངས་པ་ཕྱི་ཁ་ལས་ཕར་ཨམ་སྲུ་ཚུ་ལུ་ལཱ་ངན་ལེ་ཤ་ཅིག་ར་འབད་ས་མཐོང་དོ་ཡོདཔ་ལས་ང་བཅས་ཕྱི་ཁར་འགྱོ་ནི་ཡང་ཉེན་སྲུང་མི་མཐོང་པས། ཁྱིམ་ནང་ལུ་ཡང་ཚ་གྱང་ལངམ་ལང་ས་སྡོད་དགོ་པས། Question our safety even within our own walls. I find myself deeply affected by a pervasive sense of ང་བཅས་ཨམ་སྲུ་ཚུ་ལུ་ཉེན་སྲུང་མེད་མི་ལུ་བརྟེན་ཚ་གྱང་ལང་སྟེ་ཡོད། ཏེ་ང་ར་འཕྲལ་འཕྲལ་ར་དཔེ་ཆ་ལྟ་བ་དང་ཁྱིམ་ལཱ་ཚུ་འབད་ནི་གི་དོན་ལས་ཕྱི་ཁ་ལས་ཕར་འགྱོ་དོ་ཡོད་རུང་བྱ་ངན་འབད་མི་ཚུ་ལུ་བརྟེན་ཕྱི་ཁར་འགྱོ་ནི་ཡང་ཚོརཝ་མས། Significantly impacted me both mentally and emotionally. ཏེ་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་ཧེ་མའི་ལོ་གཉིས་ནང་ཨམ་སྲུ་ཚུ་ལུ་བྱ་ངན་འབད་མི་འདི་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་ཨིནམ་སྦེ་བཀོད་ནུག། དེ་ཡང་སྤྱི་ལོ་2022ལུ་ཨམ་སྲུ་དང་འབྲེལ་བའི་སྙན་ཞུ་300མ་ལངམ་ཅིག་ཐོ་བཀོད་འབད་དེ་ཡོདཔ་ད་སྤྱི་ལོ་2023ལུ་སྙན་ཞུ་ཁག་174འབད་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2022ལས་ད་ལྟོ་ཚུན་ཚོད་རྒྱལ་ཁབ་ནང་ཨམ་སྲུ་ཚུ་ལུ་བྱ་ངན་འབད་མི་གི་སྙན་ཞུ་1700མ་ལངམ་ཅིག་ཐོན་ས་ལས་གནད་དོན་900དེ་ཅིག་སྤྱི་ལོ་2022དང་600ལྷགཔ་ཅིག་ན་ཧིང་ཐོ་བཀོད་འབད་ནུག། དེ་ལས་དུས་ཅི་ད་ལྟོ་ཚུན་ཚོད་སྙན་ཞུ་ཁག་160དེ་ཅིག་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཨམ་སྲུ་ཚུ་ལུ་བྱ་ངན་འབད་མི་གི་སྙན་ཞུ་འདི་མར་ཕབ་འགྱོ་སྟེ་འབད་རུང་དེ་བཟུམ་གྱི་གནད་དོན་ལེ་ཤ་ཅིག་ར་སྙན་ཞུ་མ་འབད་བར་ལུས་ལུསཔ་འོང་ཟེར་བཤད་ཅི། དེ་བཟུམ་སྦེ་ད་རུང་བུཚ་ཚུ་དང་ཕྱདཔ་ད་བུམོ་ཆུང་ཚུ་ལུ་བྱ་ངན་འབད་མི་གི་གྱངས་ཁ་འདི་ལོག་ལྟབ་ལས་ལྷག་སྟེ་ཡོདཔ་ཨིན་མས། དེ་ཡང་བུཚ་ཚུ་ལུ་བྱ་ངན་གྱི་སྙན་ཞུ་53ལས་བརྒལ་སྙན་ཞུ་མ་འབད་རུང་བུམོ་ཆུང་ཚུ་ལུ་བྱ་ངན་འབད་མི་གི་གྱངས་ཁ་110ཐམ་ཐོ་བཀོད་འབད་ནུག། རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱིས་སླབ་མིའི་ནང་ཨམ་སྲུ་དང་ཨ་ལུ་ཚུ་ལུ་ཁྲིམས་འགལ་གྱི་བྱ་ངན་ཚུ་ཐོན་པའི་སྐབས་ངོ་ཚ་སྟེ་མ་སྡོད་པར་འབྲེལ་བ་ཡོད་པའི་དབང་འཛིན་དང་ལས་སྡེ་ཚུ་ལུ་སྙན་ཞུ་འབད་དགོ་པའི་གོ་བརྡ་ཚུ་སྤེལ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་རེས་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་ཐོན་མི་རིན་ཆེན་སྡིངས་གེགས་སྲུང་ལམ་གྱིས་མ་དོ་བར་གྱེས་དུ་མ་ལྷོདཔ་ཅིག་ཁར་ལུ་ས་གནས་གང་ལ་ཁ་ལུ་ཡང་ལམ་ཅིག་ཡོདཔ་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་ཚོགས་མི་ཆུ་ཁ་རྫོང་ཁག་ཚོགས་འདུ་ནང་དུང་ནག་དང་ལོག་ཅི་ནང་དེ་ལས་མེ་སྟག་ཁ་རྒེད་འོག་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལམ་འདི་ནག་ཚོང་འཐབ་ནི་དང་ནོར་ཨརཝ་རྐུ་ནི་དེ་ལས་གཞན་མི་བྱ་ངན་ཚུ་འབད་ནི་ནང་ལུ་ལག་ལེན་འཐབ་དོ་ཡོདཔ་ལས་ཚ་གྱང་ཡོད་ཟེར་ཞུ་ནུག། ལམ་འདི་ཡང་ཕུན་ཚོགས་གླིང་རྒེད་འོག་ལས་འགོ་བཙུགས་ཏེ་གཞན་མི་རྒེད་འོག་ཚུ་བརྒྱུད་དེ་སེལ་ཏེ་ཡོདཔ་ཨིན་མས། ཏེ་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་མ་ཚད་ལམ་འདི་བདའ་སྟེ་གེགས་སྲུང་དང་ཡང་ཅིན་ལྟ་རྟོག་གི་ལམ་ལུགས་ཚུ་ཡང་ག་ནི་ཡང་མེདཔ་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་མི་ཚུ་གིས་ལམ་འདི་རིན་ཆེན་སྡིངས་ཀྱི་གེགས་སྲུང་ལས་བཟུང་ནི་གི་དོན་ལུ་ལག་ལེན་འཐབ་མས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཞུ་མི་ནང་ལོ་ཨ་རྟག་ར་རྒེད་འོག་འདི་ཚུ་ནང་ནོར་ལེ་ཤ་ཅིག་ར་ཨརཝ་ཤོར་དོ་ཡོད་པའི་སྙན་ཞུ་ཚུ་ལྷོདཔ་མས་ཟེར་ཨིན་མས། གཙོ་བོ་ར་ཁག་ཆེ་ཤོས་འདི་ར་ང་བཅས་ཀྱི་ཏེ་མི་སྡེ་གི་ཉེན་སྲུང་འདི་ནང་འདི་ཉིད་ལས་ཏེ་ད་གནས་སྟངས་འདི་ལྷོ་མཚམས་ཀྱི་ཏེ་ད་ཕུན་ཚོགས་གླིང་གི་ཉེ་འདབས་ལུ་ཏེ་འབད་བ་ལས་བརྟེན་ཏེ་སྦེ་ཏེ་ད་ང་བཅས་ར་གི་འདི་ནང་ལུ་ཏེ་ནོར་དང་ནོར་སེམས་ཅན་འདི་ཚུ་ཏེ་གནམ་མེད་ས་མེད་ཏེ་ཨར་སྐྱོན་ཤོར་བའི་གི་ཏེ་དཀའ་ངལ་ཅིག་ཏེ་གནད་དོན་ཅིག་ཚབས་ཆེ་དྲགས་སྦེ་ར་ཏེ་ཐོན་ཏེ་ཡོད་པ་ལས་བརྟེན་ཏེ་སྦེ། ད་ཨིང་སྐད་ནང་ཞུ་དགོཔ་ཅིག་འབད་བ་ཅིན་ཨི་ལི་གཱལ་རུཊ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཡར་ལས་མར་ལས་འབད་བ་ཅིན་མར་མཁར་བན་འདི་ནང་ཅེཀ་པོསཊ་ཡོད་ཟེར་ཞུ་ནི་མས་ལགས། ཅེཀ་པོསཊ་ལགས། ད་ང་བཅས་ཀྱིས་འབད་བ་ཅིན་ཅེཀ་པོསཊ་ད་མི་ག་ནི་ཡང་མེད་ནི་འདི་གིས་ད་ཌྲགསི་གི་ཀེསི་འདི་ཚུ་ཡང་ནཱ་ཨ་ནཱ་ལུ་གནམ་མེད་ས་མེད་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཨི་ལི་གཱལ་སི་ལོ་ཊར་ཟེར་སླབ་མས་པ་ལགས། ད་ནོར་འདི་ཚུ་ད་ཨ་ནི་འདི་ཚུ་ཡང་གནམ་མེད་ས་མེད་ཨརཝ་བརྐུ་ཨ་ནི་འདི་ཚུ་ཡང་ནཱ་ཨ་ནི་ནང་ལས་ར་ཡར་དང་མར་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་ཚོགས་འདུའི་ཁྲི་འཛིན་གྱིས་ཚོགས་ཁང་ནང་ཡོད་མི་ཁྲིམས་སྲུང་འགོ་དཔོན་ཚུ་ལུ་ས་གོ་འདི་ནང་ལས་ཕར་མི་སྡེ་ཁྲིམས་སྲུང་ལྟེ་བ་བཙུགས་ནི་ནང་འོས་འབབ་ཚུ་ག་དེ་སྦེ་ར་ཡོད་ག་ཟེར་ཞུ་ནུག། དུམ་ནང་བཟུམ་ཅིག་ལུ་ང་བཅས་ཀྱིས་ཏེ་སི་པི་སི་གཞི་བཙུགས་འབད་ཚུགསཔ་ཅིག་འབད་བ་ཅིན་དུམ་ནང་རྒེད་འོག་ཉེ་འདབས་ཀྱི་རྒེད་འོག་ཨེབ་ད་ཁ་དེ་ལས་མར་ལུ་ཅིག་ནང་སྦེ་ཏེ་གནམ་མེད་ས་མེད་ཕན་ཐོགས་སྦོམ་འབྱུང་ནི་མས་ཟེར། ཏེ་མ་པ་ཀོ་མིའུ་ནི་ཊི་པོ་ལིསི་སེན་ཊར་བཙུགས་ནི་འདི་ཏེ་ཆ་རོགས་གྲུབ་ཅི་ཟེར། ཏེ་ང་བཅས་ཀྱིས་ཧེ་མ་ནང་ར་བཙུགས་དགོཔ་ཅིག་ཨིན་མས་ལགས། ཨིན་ཏེ་ཏེ་ཨ་ཙི་མི་རློབས་ཀྱིས་སྟབས་མ་བདེ་འབདཝ་ལས་བརྟེན་ཏེ་ད་ཚུན་ཚོད་བཙུགས་མ་ཚུགས། ད་རུང་ཁྲིམས་སྲུང་འགོ་དཔོན་ཚུ་དང་འཁྲིལཝ་ད་ལྟེ་བ་གསརཔ་འདི་ནང་ཁྲིམས་སྲུང་འགག་པ་ལྔ་འབད་མི་སྡེ་ཚན་ཅིག་ཡང་བཙུགས་འོང་ཟེར་ཨིན་མས། དེ་ལུ་དུང་ནག་རྒེད་འོག་བདག་སྐྱོང་གིས་སྡོད་སའི་ས་གོ་ནང་གཞན་མི་ཁག་ཆེ་བའི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་མི་སྡེ་ཁྲིམས་སྲུང་ལྟེ་བ་འདི་ཡང་མགྱོགས་པ་ར་གཡོག་བཀོལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཡུ་ཀེ་ལུ་ཡོད་པའི་Opening Your Heart to Bhutan ཟེར་མི་གྲོགས་རམ་ཚོགས་པ་གིས་ད་རེས་ཐིམ་ཕུག་གི་ན་གཞོན་དང་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུ་ཚུ་གི་དོན་ལས་དྲག་ཚོགས་རིག་རྩལ་ལག་ལེན་སྦྱོང་བརྡར་ལྟེ་བ་ལུ་དངུལ་ཀྲམ་ས་ཡ་ལྷགཔ་ཅིག་གནས་པའི་སློབ་གྲྭ་གི་འགྲུལ་འཁོར་གསརཔ་ཅིག་གྲོགས་རམ་འབད་བྱིན་ནུག། ཏེ་འགྲུལ་འཁོར་དེ་ནང་ལུ་སློབ་ཕྲུག་15་ཤོང་ནི་ཨིནམ་མ་ཚད་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་སློབ་ཕྲུག་ཚུ་ཡང་འཛུལ་འགྱོ་ཚུགས་ནི་མས། གྲོགས་རམ་ཚོགས་པ་དེ་གིས་འབྲུག་ལུ་ཨ་ལུ་དང་སློབ་གྲྭ་ཚུ་ལུ་རྒྱབ་སྐྱོར་ཚུ་འབད་དེ་ལོ་10་ལང་དོ་ཡོདཔ་ཨིན་མས། ཏེ་ཚོགས་པ་དེ་ཐིམ་ཕུག་དང་བཀྲ་ཤིས་སྒང་ལུ་ཡོད་པའི་དྲག་ཚོགས་རིག་རྩལ་ལག་ལེན་སྦྱོང་བརྡར་ལྟེ་བ་གཉིས་ཆ་ར་ལུ་རྒྱབ་སྐྱོར་འབད་མི་ཚོགས་ཅིག་ཨིན་མས། འཛམ་གླིང་དངུལ་ཁང་གིས་བཏོན་མི་འབྲུག་གོང་འཕེལ་དུས་མཐུན་སྙན་ཞུ་དང་འཁྲིལཝ་ད་ལཱ་གཡོག་འཚོལ་བར་འོང་མི་ཚུ་ལུ་ལཱ་གཡོག་བྱིན་མི་ཚུ་ལུ་དགོ་པའི་རིག་རྩལ་ཚུ་མིན་ནུག་ཟེར་ཨིན་མས། ཏེ་རིག་རྩལ་གྱི་ཁྱད་པར་དེ་ཧེང་སྐལ་ར་ཆག་དོ་ཡོདཔ་ལས་ཤུལ་མ་གི་ལོ་ཚུ་ནང་ལས་སྟབས་མ་བདེཝ་ཚུ་ཐོན་སྲིད་ནི་མས་ཟེར་ཨིན་མས། ད་རུང་སྙན་ཞུ་དེ་ནང་ལུ་ལཱ་གཡོག་འཚོལ་མི་ཚུ་གི་ཤེས་ཚད་དང་རིག་རྩལ་ཚུ་གི་བར་ན་ལུ་རྟགས་མ་མཐུན་མི་སྐོར་ལས་ཡང་བཀོད་དེ་འདུག། སྙན་ཞུ་དང་འཁྲིལཝ་ད་ཤུལ་མའི་ལོ་གཉིས་ནང་རྒྱལ་ཁབ་ནང་གི་ལས་སྡེ་བརྒྱ་ཆ་30་དེ་ཅིག་གིས་མང་ཤོས་ཅིག་ར་ཞབས་ཏོག་དང་ཚོང་འབྲེལ་ལས་སྡེ་ཚུ་ནང་གཡོག་གི་ས་སྟོང་ཚུ་གསལ་བསྒྲགས་འབད་ནི་མས་ཟེར་ཨིན་མས། འབྲུག་གི་ལས་མི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་ས་སྟོང་དེ་ཚུ་ཡང་སྤྱིར་བཏང་ལུ་ཤེས་ཡོན་དེ་ཅིག་ར་མེད་མི་དང་ལག་ཁྱེར་གྱི་གནས་ཚད་ཁར་འབད་མི་ཚུ་འོང་དོ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་ཤེས་ཡོན་དེ་ཅིག་ར་མེད་མི་དང་འཕྲུལ་རིག་གི་རིག་རྩལ་ཡོད་མི་ཚུ་གིས་ལཱ་གཡོག་འཚོལ་མི་ལངམ་སྦེ་མིན་འདུག་ཟེར་ཨིན་མས། དེ་ཡང་ཚོང་འབྲེལ་དང་ཞབས་ཏོག་ལས་སྡེ་ནང་ཤེས་ཡོན་མེད་མི་བརྒྱ་ཆ་23་དང་ཆུང་རིམ་གྱི་ཤེས་ཡོན་དགོ་མི་བརྒྱ་ཆ་18་བརྩིས་ཏེ་བརྒྱ་ཆ་41་དེ་ཅིག་དགོཔ་འདུག་ཟེར་ཨིན་མས། ཤེས་ཡོན་དང་རིག་རྩལ་དེ་ཅིག་ར་མ་དགོ་མི་ནང་ལཱ་གཡོག་འཚོལ་མི་ལངམ་སྦེ་མེད་རུང་ཆེ་རིམ་ཤེས་ཡོན་དང་མཐོ་རིམ་ཤེས་ཡོན་དགོ་མི་ཚུ་ནང་ལཱ་གཡོག་འཚོལ་མི་ལེ་ཤ་སྦེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་ལཱ་འབད་ནི་གི་ལོ་ཚད་ཁར་ཡོད་མི་དང་དེ་གི་ནང་ལས་ཡང་ཤེས་ཡོན་དེ་ཅིག་ར་མེད་མི་ཨམ་སྲུ་མང་ཤོས་ཅིག་ར་ཁྱིམ་ནང་གི་ལཱ་ཚུ་འབད་དེ་ལས་མེད་ཀྱི་གྲངས་སུ་གྲལ་གཏོགས་མི་འབད་བས་ཟེར་ཨིན་མས། ཏེ་དཀའ་ངལ་འདི་ཚུ་གི་གདོང་ལེན་འབད་ནིའི་དོན་ལས་འཛམ་གླིང་དངུལ་ཁང་གིས་ད་ལྟོ་ཡོད་མི་སྲིད་བྱུས་ཚུ་བསྐྱར་ཞིབ་འབད་དེ་རིག་རྩལ་དེ་ཅིག་ར་མ་དགོ་མི་ལཱ་གཡོག་གི་གནས་སྟངས་འདི་གནས་ཚད་དང་ལྡནམ་སྦེ་བཟོ་དགོཔ་འདུག་ཟེར་ཨིན་མས། ད་རུང་སྙན་ཞུ་འདི་ནང་ལུ་ལཱ་གཡོག་མེད་མི་དང་དམིགས་བསལ་གྱིས་གྲོང་གསེབ་ས་གནས་ཀྱི་ཨམ་སྲུ་ཚུ་གྲལ་ཁར་གཏོགས་བཅུག་དགོཔ་འདི་ཁག་ཆེཝ་སྦེ་ཨིན་མས། དེ་དང་གཅིག་ཁར་མཐོ་རིམ་ཤེས་ཚད་མཐར་འཁྱོལ་མི་གི་གྱངས་ཁ་ཡར་སེང་འགྱོ་ཡོད་མི་དང་བསྟུན་ལཱ་གཡོག་གི་གོ་སྐབས་ཡང་ལེ་ཤ་བཟོ་དགོ་པའི་སྙན་ཞུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་ལུ་ད་ཅི་ཉིནམ་ཁམས་ཅིག་ཁར་སེརཝ་སྦོམ་སྦེ་རྐྱབ་མི་དེ་གིས་རྒྱ་བཟའ་གི་ཞིང་དང་ཚོད་གཞི་ལེ་ཤ་ཅིག་ལུ་ར་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། དེ་བཟུམ་སྦེ་རྒེད་འོག་དག་པ་ཅིག་ནང་ལས་མི་ཚུ་གིས་སླབ་མི་ནང་ལུ་སེའུ་འདི་གི་ཚལ་ལུ་དང་གུ་ལི་དེ་ལས་ཨམ་ཅུ་ཀུ་ལི་བཟུམ་གྱི་ཤིང་འབྲས་ཀྱི་མེ་ཏོག་ཚུ་ཡང་མེདཔ་བཏང་ཡི་ཟེར་བཤད་ཅི། ཨིན་རུང་རྫོང་ཁག་རྐྱེན་ངན་འཛིན་སྐྱོང་གི་མགྲིན་ཚབ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་ཁོང་འབད་ས་ལུ་སྙན་ཞུ་ག་ནི་ཡང་མ་ལྷོད་ཟེར་ཨིན་མས། ཏེ་ས་གནས་ཀྱི་མི་རྒན་ཤོས་ཚུ་གིས་སླབ་མི་ནང་ལུ་ད་ལྟོ་ཚུན་ཚོད་ཁོང་གིས་ཤེས་ཤེསཔ་ར་ཚེ་རང་ལུ་ད་རེས་བཟུམ་གྱི་སེའུ་རྐྱབ་ར་མ་རྐྱབ་ཟེར་ཨིན་མས། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ནང་ལུ་ལོ་ངོ་བཅུ་ཕྲག་ལས་བཅད་དེ་འཐུང་ཆུ་མ་ལང་མི་གི་དཀའ་ངལ་ཡོད་མི་དེ་ཤུལ་མ་གི་ལོ་གཉིས་ནང་ལུ་སེལ་ཚུགས་ནི་ཨིན་མས། ཏེ་དེ་ཡང་རྩི་རང་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་གཉིས་པའི་ནང་ལས་རྒེད་འོག་དེ་གི་དོན་ལུ་གྲོང་གསེབ་ཆུ་བཀྲམ་སྤེལ་གྱི་ལས་འགུལ་དེ་འགོ་འདྲེན་འཐབ་པའི་བསྒང་ཡོད་མི་ལུ་བརྟེན་ཏེ་ཨིན་མས། ཏེ་འཐུང་ཆུ་བཀྲམ་སྤེལ་དེ་གིས་སྤུངས་བརྟན་ཆུ་རྒེད་འོག་གི་སྤྱི་འོག་བཞི་ལུ་ཡང་ཕན་ཐོགས་ནི་ཨིན་མས། མི་ཚུ་དང་འཁྲིལཝ་ད་རྒེད་འོག་དེ་ནང་འཐུང་ཆུ་མ་ལང་པའི་དཀའ་ངལ་ཐོན་མི་དེ་ཡང་སའི་ཆགས་ཚུལ་དང་ཁྱིམ་གུང་གི་གྱངས་ཁ་ཚུ་ཡར་སེང་འགྱོ་མི་དེ་གིས་ཨིན་ཟེར་བཤད་ཅི། ཏེ་དཀའ་ངལ་དེ་སེལ་ནིའི་དོན་ལས་ཆུ་དེ་ཀི་ལོ་མི་ཊར་26དེ་ཅིག་གི་ས་ཁར་ས་གནས་འདབས་ཚོ་ལས་འཐེན་ནི་ཨིན་མས། རྫོང་ཁག་བདག་སྐྱོང་ལས་འགོ་དཔོན་ཅིག་གིས་བཤད་མི་ནང་ཆུའི་རྐ་གསརཔ་དེ་གིས་མ་འོངས་པའི་ནང་རྩི་རང་སྟོད་དང་སྤུངས་བརྟན་ཆུ་རྒེད་འོག་གཉིས་ཆ་རའི་ནང་མི་རློབས་སྟོང་ཕྲག་ཕྱེད་དང་དགུ་ལྷགཔ་ཅིག་ལུ་ཕན་ཐོགས་འོང་ཟེར་ཨིན་མས། ད་རེས་ཁག་འབགཔ་དེ་གིས་ཆུ་མཛོད་ཁང་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་ལས་འགུལ་འགོ་བཙུགས་མི་ལུ་བརྟེན་ས་གནས་ཀྱི་མི་སེར་དང་དེའི་ནང་ལས་ཡང་ལོ་ལས་བཅད་དེ་ཆུ་མ་ལང་པའི་དཀའ་ངལ་ཐོན་ཏེ་ཡོད་མི་སོན་བཏབ་ས་དང་རྩི་རང་སྟོད་སྤྱི་འོག་གཉིས་ཀྱི་མི་སེར་ཚུ་སེམས་དགའ་སྟེ་འདུག། अहिले त दुःख छ पुरा पानीको, बेलुका 2घण्टा मात्रै दिन्छ। ནཱ་ལུ་དཀའ་ངལ་གཙོ་བོ་ར་འཐུང་ཆུ་ལངམ་སྦེ་མེད་མི་འདི་ཨིན། ཉིནམ་གཅིག་ནང་ཆུ་འདི་ཕྱི་རུ་ཁམས་ཅིག་ཁར་ཆུ་ཚོད་2དེ་ཅིག་ལས་བརྒལ་མི་ཐོབ། ཆུ་འདི་འདབས་ཁོག་ལ་ལས་འཐེན་ནི་ཨིན་ཟེར་གོ་ཡི། ཏེ་ལས་འགུལ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པའི་རེ་བ་ཡོད། अब यो सोचिरहेको, हामीले अब सोचेको छ। རེ་སྐབས་ཏེ་ཊའི་མིང་ནང་ཐད་ཀར་ལུ་ཡང་ཏེ་ཆུ་འདི་ཏེ་འཐུང་ཆུ་འདི་མ་པ་ལས་ར་མི་ཐོབ་པས་ཟེར་ཌེམ་ནང་འདི། ཨ་ནི་འབད་ནི་དེ་གིས་ང་བཅས་འབད་སའི་སྐབས་འདི་ཏེ་ང་བཅས་ར་འཐུང་ཆུ་མེད་པར་ཏེ་ང་བཅས་ར་གིས་སྒྲིང་ཁྲ་སྒྲིང་ཁྲ་སྦེ་སྡོད་དགོཔ་སྦེ་བྱུངམ་མས་ཟེར། ཏེ་རེ་ཅིག་སྐབས་འདི་ང་བཅས་ཀྱིས་ཏེ་མི་ནེ་རལ་ཝ་ཊར་ཏེ་ཚོང་ཁང་ནང་ལས་ཉོ་སྦེ་དེ་སྦེ་ད་འཐུང་དགོཔ་སྦེ་བྱུངམ་མས་ཟེར། ཁོ་འདི་ཚུ་གནམ་མེད་ས་མེད་ལྕགས་དེ་འཐབ་ནི་ཨིན་ལགས། རེ་ཅིག་སྐབས་ཁྱོད་སྒྲུང་རི་ནང་ལུས་ཡི་ལོ། རེ་ཅིག་སྐབས་ཁྱོད་ར་ཆུ་བཏོག་ཡི་ལོ། རེ་ཅིག་སྐབས་ཅིག་གིས་འབག་ཡི་ལོ། ང་བཅས་ཆུ་ར་མི་ཐོབ་པས་ལོ་སླབ་ནི་ཨིན་པས་ལགས། ཁོ་འདི་ཚུ་གིས། གཉེར་ཀྲམ་ས་ཡ་120དེ་ཅིག་གནས་པའི་འཐུང་ཆུའི་ལས་འགུལ་གྱི་དོན་ལས་མ་དངུལ་རྒྱབ་སྐྱོར་དེ་ཡང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་བརྒྱུད་དེ་Adaptation Fund ཟེར་མི་མ་དངུལ་གྱིས་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་ལུ་དཔོན་གཉེར་སྐྱེད་མེད་ཀྱི་སྒོ་ནས་འབུ་ར་མརཔ་གནང་ཡི། འབྲུག་གི་རྒྱབ་མི་ཚོགས་སྡེ་གིས་ཚོགས་སྡེ་གི་འཐུས་མི་ཚུ་ལུ་འོང་འབབ་དེ་ཅིག་ར་མེད་མི་དང་དབང་པོ་སྐྱོན་ཅན་ཚུ་ལུ་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་སྟོང་པ་སྦེ་བྱིན་དགོ་པའི་ཞུ་བ་འབདཝ་ཨིན་མས། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་འབྲུག་ལུ་ལཱ་གཡོག་འཚོལ་བར་འོང་མི་ཚུ་ལུ་ལཱ་གཡོག་བྱིན་མི་ཚུ་ལུ་དགོ་པའི་གི་རིག་རྩལ་མིན་ནུག་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་1ལས་5ཚུན་མེ་ག་ཨེན་ཊར་ཊེིན་མེནཊ་ཨི་ཝེནཊ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་23དྲོ་པ་ཆུ་ཚོད་10གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17581111དང་ཡང་ན་17670815གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ རྒེད་འོག་བདག་སྐྱོང་ཡང་ན་77765361 དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཞབས་སེ་སྒང་ཆུ་ལུམ་བ་ལ་དེ་ལས་ཐོམ་ནེན་སི་ལ་ཚུ་ནང་ལུ་མི་ཊར་20་འབད་མི་ཊ་ཝར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་དང་སོ་ལར་ཕའུན་ཌེ་ཤཱན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་30་ཉིན་མ་ཆུ་ཚོད་12:30་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2:30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་1714880་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་ལྔ་པ་དང་དྲུག་པ་ལུ་མི་ངོམ་རེ་ལས་ཏི་དངུལ་ཀྲམ་155,000་སྦེ་ཉིན་གྲངས་13་གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600་ནང་ལུ་འབྲེལ་བ་འཐབ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་དཔང་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་དཔང་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་ལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུང་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་ད་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་སྦྱིན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན་དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་ཐངས་དང་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། 22000་བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000་འགོ་བཙུགསཔ་ད་ལུ་ལགས། ད་10000་འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེཌ་ཤོ་ཟེར་མི་ཅིག་འདུག་པ་ལགས། ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཡང་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་གཟུགས་ཀྱི་ཟེར་སྨོ་ཤིག་ལགས། ལགས། དེ་ལས་སྤྱན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000་འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་པ་ཨ་ནི་10000་འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000་འདི་ལས་ 12000ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བགོ་བཤའ་འབད་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་ནི་ད་མར་ཨིན་ཌི་ཡ་ལུ་འགྱོ་བྱེ་སྒང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་མར་བྱེ་སྒང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་འབད་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའེ་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་གིས་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའེ་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའེ་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའེ་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་ཡང་1800ཨིན་ན་2000ཨིན་ན་ཅིག་སླབ་དེས་ལགས། ལགས། ཝའེ་ཏེ་ངེའི་10000གྱིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་གསར་བརྗེ་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་འཐབ་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་འཐབ་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོར་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་དེ་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གིས་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་སྦེ་དགོ་པས་ཟེར་མནོ་སྟེ་གིས་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་ཏེ་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་སྦེ་དེ་ལས་འདི་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་གུར་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི། ལགས་སོ། ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་གཉིས་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་བྱེ་སྒང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ད་ཨ་ནི་གཉིས་མེདཔ་འདྲཝ་ཅིག་འབད་བ་ཅིན་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རོགས་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་ དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅགས་ཏེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ད་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབདཝ་ད་ལོ་དྲུག་དེ་ཅིག་སོང་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡར་གྱི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱིས་ཀོན་སི་ཊརཀ་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེམ་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་ད་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གིས་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ཟེར་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གིས་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གིས་སྦེ་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གིས་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐོན་དགོ་ཟེར་རྩ་འགེངས་སྦེ་འཐོན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གིས་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གིས་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་ཐོན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་བྱ་ཡི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་དེ་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་ཀྱི་དགོ་པས་ལགས། ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་རྒྱུན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་རྒྱུན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་བོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ད་ཨ་ནཱ་ལུ་ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་གུར་འདི་ཨིན་ལགས། ད་གུར་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཟེར་ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་གུར་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་གུར་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོ་ནུག་ཟེར་ཞུ་ནི་ལགས། ང་བཅས་གུར་གྱི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་གུར་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་དེ་ནང་ལུ་འབད་ཚུགས་པའི་གི་དེ་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་གུར་བཟོ་དོ་ཟེར་ཞུ་ནི་ལགས། ད་མེན་གུར་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་གུར་འདི་དང་རྡོ་གུར་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅིས་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅིས་བཟུམ་ཅིག་འབད་བ་ཅིན་གཞན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁག་མེད་ལགས། རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉི་མ་མངམ་དགོ། དེ་སྒང་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་ མེ་ཤིན་གྱིས་བཟོ་འབད་འབད་ནི་དེ་གིས་མོ་ཊར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་གུར་ཡོདཔ་ཅིག་ 50 60 70 ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་ནི་གིས་ད་གུར་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས། ཚོང་ཁང་འདི་ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་སྦེ་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོ་སི་ཀྲི་ལི་ཡ་མར་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོ་སི་ཀྲི་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབག་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་ 35 དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གིས་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་ཨིན་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་མཇུག་ཅིག་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་མཇལ་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱིས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་སུམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལས་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གིས་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལངམ་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏེ་ལོ་རྐྱབ་དགོ། ཏེ་མི་ 35 དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་མའི་གི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་གི་ཏེ་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གིས་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱིས་ དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ལྟོ་ལོག་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ལྟོ་ལོག་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱི་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐེན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཟེར་ཞུ་དོ། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཚུ་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གིས་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གིས་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གིས་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གིས་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་ཟ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལུ་ཨ་ནི་སྦེ་ལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གིས་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་ནཱ་ལུ་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ད་ཏེ་ནཱ་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་གཟིགས་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་སྦྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གིས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གིས་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་1ལས་5ཚུན་མེ་ག་ཨེན་ཊར་ཊེིན་མེནཊ་ཨི་ཝེནཊ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་23དྲོ་པ་ཆུ་ཚོད་10གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17581111དང་ཡང་ན་17670815གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཞབས་སེ་སྒང་ཆུ་ལུམ་བ་ལ་དེ་ལས་ཐོམ་ནེན་སི་ལ་ཚུ་ནང་ལུ་མི་ཊར་20་འབད་མི་ཊ་ཝར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་དང་སོ་ལར་ཕའུན་ཌེ་ཤཱན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་30་ཉི་མ་ཆུ་ཚོད་12་དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2་དང་ཕྱེད་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་1714880་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་གཅིག་དང་རྒྱང་འཕྲིན་འཕྲུལ་རིག་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིག་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་ལྔ་པ་དང་དྲུག་པ་ལུ་མི་ངོམ་རེ་ལས་ཏི་དངུལ་ཀྲམ་1055་སྦེ་ཉིན་གྲངས་13་གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600་ནང་ལུ་འབྲེལ་བ་འཐབ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་ལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། Kuzuzangpo, you're watching BBS News with Kezang Wangmo. Let's look at the headlines. His Majesty confers red scarf to RCSC chairperson Karma Lhamo Dorji. Bar Council urges members to offer free legal services more often during its annual general meeting. World Bank report finds job seekers in Bhutan's labor market do not have skills employers are looking for. His Majesty the King conferred the red scarf upon Karma Lhamo Dorji, chairperson of the Royal Civil Service Commission, at the Tashichho Dzong today. Dasho Karma Lhamo Dorji has been serving as the RCSC chairperson since April 2019. Prior to her appointment as chairperson, she served as one of the commissioners in the RCSC. Dasho Karma Lhamo Dorji joined the civil service in 1993 as a trainee officer in the erstwhile Ministry of Home and Cultural Affairs. She holds a master's degree in local and regional development from the Institute of Social Studies in the Netherlands. The Dorji Lopen of the Central Monastic Body consecrated the Chöna Lhakhang in Tsento Gewog in Paro today. Minister of Energy and Natural Resources Gem Tsering also attended the event. The three-story lhakhang underwent a major renovation due to its old structure. Believed to have been constructed in 1628 during the Semtokha Dzong construction by Lam Tshomi Sherab, the lhakhang now has a kitchen and guest house as well. The renovation costs around 30 million ngultrum. People from various parts of Paro and Haa visit the lhakhang annually to appease local deity. The Bar Council of Bhutan is urging its members to provide free legal services more often to the marginalized and vulnerable population. This was discussed during the Bar Council's first annual general meeting in Paro today. Her Royal Highness Princess Sonam Dechen Wangchuck graced the opening of the three-day event. The United Nations Development Fund is supporting the meeting. One of the primary objectives of the general meeting is to advocate Bar Council members of the significance of pro bono services, especially for the disadvantaged and vulnerable groups. According to the Bar Council's Vice President, pro bono legal advice and representation enhances access to justice for all. ཉིནམ་གསུམ་གྱི་ནང་འཁོད་ནང་ལུ་ག་ར་གཅིག་ཁར་འཛོམས་ཞིནམ་ད་ཁྲིམས་ཀྱི་གཏད་སོ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གནམ་མེད་ས་མེད་ In these three days, we are bringing together the bar and bench, which is the core justice service provider, to work on how to improve the accessibility to justice system in the country. This is why the first annual general meeting of the Bar Council is being held. མི་ཚུགས་པས་ཟེར་ལོ་ལྟར་གྱི་ཞལ་འཛོམས་ཚོགས་དགོ་མི་འདི་འགོ་དང་པ་ལས་རྒྱ་མི་གི་ཞལ་འཛོམས་ཚོགས་དགོ་མི་གནད་དོན་འདི་འདི་ལས་བརྟེན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། Legal representatives and firms that provided pro bono services to clients were recognized during the meeting. The Latin phrase pro bono refers to legal services provided to a client without fee. Records show that the Bar Council received 85 cases requesting pro bono legal aid. After review by the National Legal Aid Center, 16 of the total requests were provided pro bono legal aid. The records date back to October 2022, when the Bhutan National Legal Aid Center was established. There are 300 attorneys registered with the Bar Council of Bhutan. རྒྱ་མི་ཚོགས་སྡེ་གི་ནང་ལུ་མ་ལྷོད་པའི་ཧེ་མ་ར་ལུ་ཡང་ཁྲིམས་ཀྱི་གཏད་སོ་ལྟེ་བ་ལི་གལ་ཨེཌ་སེན་ཊར་ནང་ལས་སྦེ་དེ་ནང་ལུ་ཐོ་བཀོད་གྲུབ། ཐོ་བཀོད་གྲུབ་སྟེ་ Before the cases arrive at the Bar Council of Bhutan, it has to undergo scrutiny from the Bhutan National Legal Aid Center to see if it merits pro bono services. Only people who meet certain criteria is sent to the Bar Council of Bhutan. Then only we facilitate the pro bono services. རྒྱབ་མི་ཐོ་བཀོད་མི་གྲུབ་མི་རྒྱབ་མི་ཚུ་གིས་ཏེ་ཁྲིམས་ཀྱི་གཏད་སོ་ལྟེ་བ་འདི་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ངེས་ཏེ་དགོ་པའི་གི་མི་ངོམ་འདི་ལུ་མ་ཐོབ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ལུ་ང་བཅས་ཀྱིས་ཆ་རོགས་འབད་དགོཔ་དང་ཞབས་ཏོག་ཕུལ་དགོཔ་འདི་ཏེ་ paying back to society. It is our responsibility to help the needy and genuine clients, and it is also a sense of paying back to the society. Earlier, when we first started the pro bono cases, many of the colleagues did not show interest. Now, maybe through communication and advice from the experts, many are showing interest to the work on pro bono cases. ཕན་ཐོགས་དང་ཁེ་ཕན་འདི་ཚུ་གི་སྐོར་ལས་བསླབ་བྱ་རེ་བྱིན་ཨ་ནི་སྦེ་འབད་ནི་འདི་གིས་འོང་ནི་མས། ད་ང་བཅས་མངམ་གིས་ར་ཏེ་རྒྱབ་སྐྱོར་ལེགས་ཤོམ་སྦེ་ར་འདུག་ཟེར་ཞུ་ནི། In addition, an assessment of the legal profession's current status within the judicial system will be conducted during the meeting. cooperation between the legal community and justice institutions will be encouraged in order to improve access to justice, educate members on professional standards, and maintain public confidence. For Namgay Wangchuk in Paro, Kinzang Lhaden, BBS News. The forest fire at Yangner Gewog of Trashigang has been contained this evening. The fire, which started on Monday, has damaged around 200 acres of chir pine forest. Residents, forest officials, Desuups, police and school students and staff assisted in containing the fire. No casualties have been reported so far. Going by statistics from the police, the number of reported cases of criminal offence against women in the country is decreasing. The reported cases dropped by nearly 300 between 2022 and 2023. However, this does not imply that women feel safer now. Amid recent reports of women being murdered, raped, and facing physical assaults, women are indeed more worried about their safety. A 24-year-old woman in Thimphu who did not want to be named said that the recent news of heinous crimes against women has left her no longer feeling safe even to go out during the daytime. She added that she became more fearful following the recent news where a woman in her 20s was brutally murdered in the Changangkha area. Recently, as I was returning home after hanging out with my friends, I had an unknown man following me to the doorstep of my house. If it had not been for my neighbor's dog barking at the man, I cannot imagine what might have happened to me that night. Similarly, BBS talked to a few other female residents of Thimphu who said that they do not feel safe even in their own homes. I'm witnessing a series of crimes against women these days, both outside where assaults occur, making it very unsafe for us to go out, and even inside homes where we have to question our safety even within our own walls. I find myself deeply affected by a pervasive sense of insecurity. Previously, I used to go outside to study and do my assignments or works, but with the prevalence of such crimes, I now hesitate to even venture out. This shift has significantly impacted me both mentally and emotionally. Records with the RBP show that Thimphu recorded the highest number of crimes against women over the last 2 years. In 2022, close to 300 cases were registered with the police. 2023 saw 174 cases of criminal offence against women. Meanwhile, at the national level, close to 1,700 cases of criminal offence against women have been registered with the police since 2022 to date. Of it, around 900 cases were reported in 2022 and more than 600 last year. This year, 160 cases have been registered with the police so far. Although data show a decrease in crimes committed against women, police say there could be more as many cases go unreported. In addition, police records also show that crimes committed against girl children are twice as more compared to crimes committed against boy children. Last year saw 110 cases of criminal offence against girl children compared to 53 against boy children. Meanwhile, the National Commission for Women and Children says the office is advocating women and children not to shy away from reporting cases or crimes to the relevant stakeholders. With camera person Tenzin Jamtsho, this is Tashi Dekar for BBS News. Apart from the Rinchending checkpost route, there is another road from Phuentsholing that connects the Phuentsholing-Thimphu highway at Ganglakha before reaching Gedu. During the recent Dzongkhag Tshogdu, local leaders of Dungna, Lokchina and Metekha Gewogs raised concerns about this road being used for smuggling, cattle raiding and other crimes. The road begins in Phuentsholing Gewog and passes through several other Gewogs. Despite its poor condition, it is being exploited without any check post or monitoring. The local leaders said that people use this road to bypass the check post in Rinchending. They also said that every year people of these Gewogs lose many cattle to cattle thieves. གཙོ་བོ་ར་ཁག་ཆེ་ཤོས་འདི་ར་ང་བཅས་ཀྱི་ཏེ་མི་སྡེ་གི་ཉེན་སྲུང་། Community safety comes first. Since our gewogs are close to Phuentsholing, cattle theft is a major concern for us. དཀའ་ངལ་ཅིག་ཏེ་གནད་དོན་ཅིག་ཚབས་ཆེ་དྲགས་སྦེ་ར་ཏེ་ཐོན་ཏེ་ཡོདཔ་ལས་བརྟེན་ཏེ་སྦེ། ད་ཨིང་སྐད་ནང་ཞུ་དགོཔ་ཅིག་འབད་བ་ཅིན་ཨི་ལི་གཱལ་རུཊ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། The road is like an illegal route. While there is Rinchendeng check post on one side, this route does not have one. Therefore, there are many reports of drug trafficking and illegal cattle slaughter in the area as they use this route. ས་མེད་ཨརཝ་བརྐུ་ཨ་ནི་འདི་ཚུ་ཡང་ནཱ་ཨ་ནི་ནང་ལས་ར་ཡར་དང་མར་འབདཝ་མས་ཟེར་ཞུ་ནི་སྦེ་ཨིན་ལགས། The Dzongkhag Tshogdu chairperson inquired with the police officials present in the house about the possibility of setting up a community police center in these areas. དུང་ནང་བཟུམ་ཅིག་ལུ་ང་བཅས་ཀྱིས་ཏེ་CPC་ཞུ་ཚུགས་པས་ཟེར་ཞུ་བ་ཅིན། If we establish a community police center in Dungna, it will also benefit the neighboring gewogs like Lokchina and Metakha. We have decided to open one in Dungna. It is essential and should have been done earlier, but we could not due to human resource limitations. ཉི་མ་ནང་ལུ་བཙུགས་དགོཔ་ཅིག་ཨིན་མས་ལགས། ཨིན་ཏེ་ཏེ་ཨ་ཙི་ཨིན་རུང་གི་སྟབས་མ་བདེ་འབདཝ་ལས་བརྟེན་ཏེ་ད་ཚུན་ཚོད་བཙུགས་མ་ཚུགས་ལགས། According to police officials, a team of five police officers will be deployed at the new center. The Dungna Gewog administration is helping with accommodation and other necessities. The community police center is expected to open soon. For Kinley Dema in Chhukha, Devika Pradhan for BBS News. Opening Your Heart to Bhutan, a United Kingdom-based charity, donated a new school bus worth over 1 million ngultrum to the Draktsho Vocational Training Center for Special Children and Youth in Thimphu today. The minibus can carry 15 students and accommodate wheelchair-bound students. Opening Your Heart to Bhutan is approaching its 10-year anniversary of helping schools and children in Bhutan. It is a key partner of Draktsho in both Thimphu and Trashigang. The World Bank, in its latest Bhutan Development Update, states that in Bhutan, job seekers do not have the skills employers are looking for. The skills gap is growing and could cause issues in the job market in the coming years. Misalignment in educational qualification and technical ability of job seekers are some of the issues highlighted. The report indicates that over the next 2 years, about 30% of firms in the country are expected to announce job vacancies, mostly in service and sales roles. According to the Bhutan Labour Force Market Assessment Report 2024, these positions are usually characterized by low levels of education and specific technical skills at the certificate level. Analysis from reports show that there is a shortage of job seekers with lower levels of education and those with technical skills. For roles in services and sales, for instance, the expected demand for workers with no formal education comes to around 23%, with an additional 18% requiring only primary education, totaling 41% of the overall demand. While there is a clear shortage of job seekers for positions requiring basic education levels and technical skills, there is an excess of candidates for roles requiring secondary education or higher, including university-level qualifications. To make matters worse, the report states that a large segment of the working-age population, notably women, who possesses limited educational qualifications, remain inactive in labor force by engaging in household activities. In response to this challenge, the World Bank suggests a reevaluation of policies to enhance the appeal and accessibility of available low-skilled positions. The report suggests focusing on engaging unemployed and inactive individuals, especially women, in urban areas. Moreover, the report calls for more job opportunities for the increasing number of young university graduates. With camera person Phuntsho Wangdi, Karma Samten Wangda, BBS News. A heavy hailstorm in Tsirang this afternoon has damaged several acres of maize fields and vegetable farms. There are also reports from farmers from a few gewogs that the unprecedented hailstorm has shed flowers of fruit trees such as mandarin, avocado and mangoes. However, the Tsirang District Disaster Focal has not received any formal reports as of now. According to elderly people in the district, the district has not reported such heavy hailstorm so far. After struggling for decades, residents of Tsirangtoe Gewog in Tsirang will finally have access to a reliable drinking water supply in the next 2 years. The Tsirang District Administration started working on the rural water supply scheme for the gewog in February this year. The new water supply will also benefit four gewogs of the neighboring Pungtenchhu Gewog. The residents attribute the acute shortage of drinking water in the gewog to its location and growing number of households. To solve this, a new water source will be drawn from downstream of Dapso, located some 26 kilometers from the gewog. According to an official from the district administration, the new water source can cater to both Tsirangtoe Gewog and neighboring Pungtenchhu Gewog, meeting the needs of over 8,500 people in the future. As of today, site preparation works such as setting up site offices and labor camps have been completed. The contractor is now excavating for reservoir and distribution tank construction. The project brings hope to residents, especially those in Sengtapsa and Tsingrangte Chiwogs, who have been struggling without enough drinking water for years. अहिले त दुःख छ पुरा पानीको। The main problem here is lack of adequate drinking water. We only get drinking water for 2 hours each day, and it is usually towards the evening. We have heard that there is going to be a new drinking water supply from Dapkhola. This new water supply will benefit us immensely, and we are really looking forward to it. सोचिरहेको, हामीले अब सोचेको छ। རེས་སྐབས་དེ་ཊའི་མིང་ནང་ཐད་ཀར་ཐད་ཀར་ལུ་ཡ་དེ། Despite having a schedule for drinking water distribution, sometimes we go for weeks without getting any. When that happens, we have to buy mineral water from shops. Residents have been worried for years without a reliable drinking water. When they do not get adequate drinking water, it leads to arguments. They also accuse each other of diverting water to their kitchen gardens and farms. The drinking water supply project, worth almost 120 million ngultrum, is funded by the Adaptation Fund through the Bhutan Trust Fund for Environmental Conservation. For Pema Tsewang in Tsirang, this is Singye Dema for BBS News. Now a recap of the headlines. His Majesty confers red scarf to RCSC Chairperson Karma Hamu Dorji. Bar Council urges members to offer free legal services more often during its annual general meeting. World Bank report finds job seekers in Bhutan's labor market do not have skills employers are looking for. And in the weather forecast from the NCHM, partly to mostly cloudy weather with light rainfall is expected over the country towards evening and night hours in the next 3 days. Gusty winds are very likely over the country during the same period. And this is the end of today's news bulletin. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Thimphu Thromde hereby invites sealed bids from eligible bidders with valid entertainment license holder in A category or holding event management license for organizing a mega entertainment events from 1st June 2024 to 5th June 2024. The bids must be delivered on or before 23rd of April 2024 before 10 a.m. For any clarification, please contact Chief Environment Officer, City Environment Division at 17581111 or Officiating Procurement Officer, Thimphu Thromde at 17670815 during office hours. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs, across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest Gewog administration or please contact at 77765361 and email to vishnugrg2014@gmail.com. The Bhutan Telecom Limited invites e-tender from the eligible bidders for the construction of 20-meter tower foundation, chain link wire mesh fencing, and solar foundation at Shabsegang, Chulumbala, and Thomlen Sela RS under Thimphu PC. E-tender must be submitted online on 30th of April 2024 before 12:30 PM, and it will be opened on the same day at 2:30 PM in Western Region Office, Thimphu. For more details, please log on to www.tender.bt or email at pema.wanli2573@bt.bt or call 17141880. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 PM. A detailed term of reference is uploaded in our website, www.bbs.bt, or you may also contact our HR section at 322600 during office hours. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 PM. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 PM. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 PM. And Sergi Tama, written by Khenpo Ugyen Norbu and illustrated by Wang Ratna Gurung, is our newest episode of Ngalu Sunchita, on air on 11th April at 2 PM. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 PM. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 PM. For more information and an archive of our home production, do visit our social media pages and YouTube channel. BBS Channel 3, learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods, that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་ཏེ་གི་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷག་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ ཆོས་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནཱ་འདི་ནཱ་ཅིག་ཚོགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་ཨ་ནི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེ་སྨོ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་ཀམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals, and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་ཟེར་འོངམ་ང་ལས་ཝའི་ད་ལྟོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་ཕུལ་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ལས་འབག་མ་པ་ལགས་ཧུར་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཁུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Thimphu Thromde hereby invites sealed bids from eligible bidders with valid entertainment license holder in A category or holding event management license for organizing a mega entertainment events from 1st June 2024 to 5th June 2024. The bids must be delivered on or before 23rd of April 2024 before 10 a.m. For any clarification, please contact Chief Environment Officer, City Environment Division at 17581111 or Officiating Procurement Officer, Thimphu Thromde at 17670815 during office hours. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Bhutan Telecom Limited invites e-tender from the eligible bidders for the construction of 20-meter tower foundation, chain link wire mesh fencing, and solar foundation at Shabsegang, Chulumbala, and Thomden Sela RS under Thimphu PC. E-tender must be submitted online on 30th of April 2024 before 12:30 p.m. and it will be opened on the same day at 2:30 p.m. in Western Region Office, Thimphu. For more details, please log on to www.tender.bt or email at pema.wangdi2573@bt.bt or call 17141880. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Sergi Tama, written by Khenpo Ugyen Norbu and illustrated by Wang Ratna Gurung, is our newest episode of Ngalu Sunchita, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow deep breaths, feel your feet grounded on the floor and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching BBS News with Kezang Wangmo. Let's look at the headlines. His Majesty confers red scarf to RCSC Chairperson Karma Lhamo Dorji. Bar Council urges members to offer free legal services more often during its annual general meeting. World Bank report finds job seekers in Bhutan's labor market do not have skills employers are looking for. His Majesty the King conferred the red scarf upon Karma Lhamo Dorji, Chairperson of the Royal Civil Service Commission, at the Tashichho Dzong today. Dasho Karma Lhamo Dorji has been serving as the RCSC Chairperson since April 2019. Prior to her appointment as Chairperson, she served as one of the commissioners in the RCSC. Dasho Karma Lhamo Dorji joined the civil service in 1993 as a trainee officer in the erstwhile Ministry of Home and Cultural Affairs. She holds a master's degree in local and regional development from the Institute of Social Studies in the Netherlands. The Dorji Lopen of the Central Monastic Body consecrated the Chönyid Lhakhang in Tsento Gewog in Paro today. Minister of Energy and Natural Resources Gem Tsering also attended the event. The three-story Lhakhang underwent a major renovation due to its old structure. Believed to have been constructed in 1628 during the Semtokha Dzong construction by Lam Tshomi Sherab, the Lhakhang now has a kitchen and guest house as well. The renovation costs around 30 million ngultrum. People from various parts of Paro and Haa visit the Lhakhang annually to appease local deity. The Bar Council of Bhutan is urging its members to provide free legal services more often to the marginalized and vulnerable population. This was discussed during the Bar Council's first annual general meeting in Paro today. Her Royal Highness Princess Sonam Dechen Wangchuck graced the opening of the three-day event. The United Nations Development Fund is supporting the meeting. One of the primary objectives of the general meeting is to advocate Bar Council members of the significance of pro bono services, especially for the disadvantaged and vulnerable groups. According to the Bar Council's Vice President, pro bono legal advice and representation enhances access to justice for all. ཉིནམ་གསུམ་གྱི་ནང་འཁོད་ནང་ལུ་ག་ར་གཅིག་ཁར་འཛོམས་ཞིནམ་ད་ཁྲིམས་ཀྱི་གཏད་སོ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གནམ་མེད་ས་མེད་ In these three days, we are bringing together the bar and bench, which is the core justice service provider, to work on how to improve the accessibility to justice system in the country. This is why the first annual general meeting of the Bar Council is being held. མི་ཚུགས་པས་ཟེར་ལོ་ལྟར་གྱི་ཞལ་འཛོམས་ཚོགས་དགོ་མི་འདི་འགོ་དང་པ་ལས་རྒྱ་མི་གི་ཞལ་འཛོམས་ཚོགས་དགོ་མི་གནད་དོན་འདི་འདི་ལས་བརྟེན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། Legal representatives and firms that provided pro bono services to clients were recognized during the meeting. The Latin phrase pro bono refers to legal services provided to a client without fee. Records show that the Bar Council received 85 cases requesting pro bono legal aid. After review by the National Legal Aid Centre, 16 of the total requests were provided pro bono legal aid. The records date back to October 2022, when the Bhutan National Legal Aid Centre was established. There are 300 attorneys registered with the Bar Council of Bhutan. རྒྱ་མི་ཚོགས་སྡེ་གི་ནང་ལུ་མ་ལྷོད་པའི་ཧེ་མ་ར་ལུ་ཡང་ཁྲིམས་ཀྱི་གཏད་སོ་ལྟེ་བ་ལི་གལ་ཨེཌ་སེན་ཊར་ནང་ལས་སྦེ་དེ་ནང་ལུ་ཐོ་བཀོད་གྲུབ། ཐོ་བཀོད་གྲུབ་སྟེ། Before the cases arrive at the Bar Council of Bhutan, it has to undergo scrutiny from the Bhutan National Legal Aid Center to see if it merits pro bono services. Only people who meet certain criteria is sent to the Bar Council of Bhutan. Then only we facilitate the pro bono services. ཚོགས་སྡེ་གིས་འབད་དེ་རྒྱབ་མི་ཐོ་བཀོད་མི་གྲུབ་མི་རྒྱབ་མི་ཚུ་གིས་ཏེ་ཁྲིམས་ཀྱི་སྟེགས་སུ་ལྟེ་བ་འདི་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ངེས་ཏེ་དགོ་པའི་གི་མི་ངོམ་འདི་ལུ་མ་ཐོབ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ལུ་ང་བཅས་ཀྱིས་ཆ་རོགས་འབད་དགོཔ་དང་ཞབས་ཏོག་ཕུལ་དགོཔ་འདི་ཏེ་ paying back to society. It is our responsibility to help the needy and genuine clients, and it is also a sense of paying back to the society. Earlier, when we first started the pro bono cases, many of the colleagues did not show interest. Now, maybe through communication and advice from the experts, many are showing interest to the work on pro bono cases. ཕན་ཐོགས་དང་ཁེ་ཕན་འདི་ཚུ་གི་སྐོར་ལས་བསླབ་བྱ་རེ་བྱིན་ཨ་ནི་སྦེ་འབད་ནི་འདི་གིས་འོང་ནི་མས། ད་ང་བཅས་མངམ་གིས་ར་ཏེ་རྒྱབ་སྐྱོར་ལེགས་ཤོམ་སྦེ་ར་འདུག་ཟེར་ཞུ་ནི། In addition, an assessment of the legal profession's current status within the judicial system will be conducted during the meeting. Cooperation between the legal community and justice institutions will be encouraged in order to improve access to justice, educate members on professional standards, and maintain public confidence. For Namgay Wangchuk in Paro, Kinzang Lhadon, BBS News. The forest fire at Yangner Gewog of Trashigang has been contained this evening. The fire, which started on Monday, has damaged around 200 acres of chir pine forest. Residents, forest officials, Desuups, police and school students and staff assisted in containing the fire. No casualties have been reported so far. Going by statistics from the police, the number of reported cases of criminal offence against women in the country is decreasing. The reported cases dropped by nearly 300 between 2022 and 2023. However, this does not imply that women feel safer now. Amid recent reports of women being murdered, raped, and facing physical assaults, women are indeed more worried about their safety. A 24-year-old woman in Thimphu who did not want to be named said that the recent news of heinous crimes against women has left her no longer feeling safe even to go out during the daytime. She added that she became more fearful following the recent news where a woman in her 20s was brutally murdered in the Changangkha area. Recently, as I was returning home after hanging out with my friends, I had an unknown man following me to the doorstep of my house. If it had not been for my neighbor's dog barking at the man, I cannot imagine what might have happened to me that night. Similarly, BBS talked to a few other female residents of Thimphu who said that they do not feel safe even in their own homes. I'm witnessing a series of crimes against women these days, both outside where assaults occur, making it very unsafe for us to go out, and even inside homes where we have to question our safety even within our own walls. I find myself deeply affected by a pervasive sense of insecurity. Previously, I used to go outside to study and do my assignments or works, but with the prevalence of such crimes, I now hesitate to even venture out. This shift has significantly impacted me both mentally and emotionally. Records with the RBP show that Thimphu recorded the highest number of crimes against women over the last 2 years. In 2022, close to 300 cases were registered with the police. 2023 saw 174 cases of criminal offence against women. Meanwhile, at the national level, close to 1,700 cases of criminal offence against women have been registered with the police since 2022 to date. Of it, around 900 cases were reported in 2022 and more than 600 last year. This year, 160 cases have been registered with the police so far. Although data show a decrease in crimes committed against women, police say there could be more as many cases go unreported. In addition, police records also show that crimes committed against girl children are twice as more compared to crimes committed against boy children. Last year saw 110 cases of criminal offence against girl children compared to 53 against boy children. Meanwhile, the National Commission for Women and Children says the office is advocating women and children not to shy away from reporting cases or crimes to the relevant stakeholders. With camera person Tenzin Jamtso, this is Tashi Dekar for BBS News. Apart from the Rinchending checkpost route, there is another road from Phuentsholing that connects the Phuentsholing-Thimphu highway at Ganglakha before reaching Gedu. During the recent Dzongkhag Tshogdu, local leaders of Dungna, Lokchina and Metekha Gewogs raised concerns about this road being used for smuggling, cattle raiding and other crimes. The road begins in Phuentsholing Gewog and passes through several other Gewogs. Despite its poor condition, it is being exploited without any check post or monitoring. The local leader said that people use this road to bypass the check post in Rinchending. They also said that every year people of these Gewogs lose many cattle to cattle thieves. གཙོ་བོ་ར་ཁག་ཆེ་ཤོས་འདི་ར་ང་བཅས་ཀྱི་ཏེ་མི་སྡེ་གི་ཉེན་སྲུང་། Community safety comes first. Since our gewogs are close to Phuentsholing, cattle theft is a major concern for us. དཀའ་ངལ་ཅིག་ཏེ་གནད་དོན་ཅིག་ཚབས་ཆེ་དྲགས་སྦེ་ར་ཏེ་ཐོན་ཏེ་ཡོདཔ་ལས་བརྟེན་ཏེ་སྦེ། ད་ཨིང་སྐད་ནང་ཞུ་དགོཔ་ཅིག་འབད་བ་ཅིན་ཨི་ལི་གཱལ་རུཊ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། The road is like an illegal route. While there is Rinchending check post on one side, this route does not have one. Therefore, there are many reports of drug trafficking and illegal cattle slaughter in the area as they use this route. The Dzongkhag Tshogdu chairperson inquired with the police officials present in the house about the possibility of setting up a community police center in these areas. དུང་ན་བཟུམ་ཅིག་ལུ་ང་བཅས་ཀྱིས་ཏེ་སི་པི་སི་གཞི་བཙུགས་འབད་ཚུགསཔ་ཅིག་འབད་བ་ཅིན། If we establish a community police center in Dungna, it will also benefit the neighboring gewogs like Lokchina and Metakha. We have decided to open one in Dungna. It is essential and should have been done earlier, but we could not due to human resource limitations. ཉི་མ་ནང་ར་བཙུགས་དགོཔ་ཅིག་མེན་ན་ཨིན་ཏེ། ཏེ་ཨ་ཙི་ལོ་གི་སྟབས་མ་བདེ་འབདཝ་ལས་བརྟེན་ཏེ་ད་ཚུན་ཚོད་བཙུགས་མ་ཚུགས། According to police officials, a team of five police officers will be deployed at the new center. The Dungna Gewog administration is helping with accommodation and other necessities. The community police center is expected to open soon. For Kilidim in Chukha, Devika Pradhan for BBS News. Opening Your Heart to Bhutan, a United Kingdom-based charity, donated a new school bus worth over 1 million ngultrum to the Draktsho Vocational Training Center for Special Children and Youth in Thimphu today. The minibus can carry 15 students and accommodate wheelchair-bound students. Opening Your Heart to Bhutan is approaching its 10-year anniversary of helping schools and children in Bhutan. It is a key partner of Draktsho in both Thimphu and Trashigang. The World Bank, in its latest Bhutan Development Update, states that in Bhutan, job seekers do not have the skills employers are looking for. The skills gap is growing and could cause issues in the job market in the coming years. Misalignment in educational qualification and technical ability of job seekers are some of the issues highlighted. The report indicates that over the next 2 years, about 30% of firms in the country are expected to announce job vacancies, mostly in service and sales roles. According to the Bhutan Labour Force Market Assessment Report 2024, these positions are usually characterized by low levels of education and specific technical skills at the certificate level. Analysis from reports show that there is a shortage of job seekers with lower levels of education and those with technical skills. For roles in services and sales, for instance, the expected demand for workers with no formal education comes to around 23%, with an additional 18% requiring only primary education, totaling 41% of the overall demand. While there is a clear shortage of job seekers for positions requiring basic education levels and technical skills, there is an excess of candidates for roles requiring secondary education or higher, including university-level qualifications. To make matters worse, the report states that a large segment of the working-age population, notably women, who possesses limited educational qualifications, remain inactive in labor force by engaging in household activities. In response to this challenge, the World Bank suggests a reevaluation of policies to enhance the appeal and accessibility of available low-skilled positions. The report suggests focusing on engaging unemployed and inactive individuals, especially women, in urban areas. Moreover, the report calls for more job opportunities for the increasing number of young university graduates. With camera person Phuntsho Wangdi, Karma Samten Wangda, BBS News. A heavy hailstorm in Tsirang this afternoon has damaged several acres of maize fields and vegetable farms. There are also reports from farmers from a few gewogs that the unprecedented hailstorm has shed flowers of fruit trees such as mandarin, avocado and mangoes. However, the Tsirang District Disaster Focal has not received any formal reports as of now. According to elderly people in the district, the district has not reported such heavy hailstorm so far. After struggling for decades, residents of Tsirangtoe Gewog in Tsirang will finally have access to a reliable drinking water supply in the next 2 years. The Tsirang District Administration started working on the rural water supply scheme for the gewog in February this year. The new water supply will also benefit four gewogs of the neighboring Pungtenchhu Gewog. The residents attribute the acute shortage of drinking water in the gewog to its location and growing number of households. To solve this, a new water source will be drawn from downstream of Dapso, located some 26 kilometers from the gewog. According to an official from the district administration, the new water source can cater to both Tsirangtoe Gewog and neighboring Pungtenchhu Gewog, meeting the needs of over 8,500 people in the future. As of today, site preparation works such as setting up site offices and labor camps have been completed. The contractor is now excavating for reservoir and distribution tank construction. The project brings hope to residents, especially those in Sentapsa and Tsirangtoe Chiwogs who have been struggling without enough drinking water for years. अहिले त दुःख छ पुरा पानीको। The main problem here is lack of adequate drinking water. We only get drinking water for 2 hours each day, and it is usually towards the evening. We have heard that there is going to be a new drinking water supply from Dapkhola. This new water supply will benefit us immensely, and we are really looking forward to it. सोचिरहेको, हामीले अब सोचेको छ। རེས་སྐབས་དེ་ཊའི་མིང་ནང་ཐད་ཀར་ཐད་ཀར་ལུ་ཡ་དེ། Despite having a schedule for drinking water distribution, sometimes we go for weeks without getting any. When that happens, we have to buy mineral water from shops. Residents have been worried for years without a reliable drinking water. When they do not get adequate drinking water, it leads to arguments. They also accuse each other of diverting water to their kitchen gardens and farms. The drinking water supply project, worth almost 120 million ngultrum, is funded by the Adaptation Fund through the Bhutan Trust Fund for Environmental Conservation. For Pema Tshewang in Tsirang, this is Singye Dema for BBS News. Now a recap of the headlines. His Majesty confers red scarf to RCSC Chairperson Karma Hamu Dorji. Bar Council urges members to offer free legal services more often during its annual general meeting. World Bank report finds job seekers in Bhutan's labor market do not have skills employers are looking for. And in the weather forecast from the NCHM, partly to mostly cloudy weather with light rainfall is expected over the country towards evening and night hours in the next 3 days. Gusty winds are very likely over the country during the same period. And this is the end of today's news bulletin. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Thimphu Thromde hereby invites sealed bids from eligible bidders with valid entertainment license holder in A category or holding event management license for organizing a mega entertainment events from 1st June 2024 to 5th June 2024. The bids must be delivered on or before 23rd of April 2024 before 10 a.m. For any clarification, please contact Chief Environment Officer, City Environment Division at 17581111 or Officiating Procurement Officer, Thimphu Thromde at 17670815 during office hours. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Bhutan Telecom Limited invites e-tender from the eligible bidders for the construction of 20-meter tower foundation, chain link wire mesh fencing, and solar foundation at Shabsegang, Chulumbala, and Thomden Sela RS under Thimphu PC. E-tender must be submitted online on 30th of April 2024 before 12:30 p.m. and it will be opened on the same day at 2:30 p.m. in Western Region Office, Thimphu. For more details, please log on to www.tender.bt or email at pema.wanli2573@bt.bt or call 17141880. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Sergi Tama, written by Khenpo Ugyen Norbu and illustrated by Wang Rana Gurung, is our newest episode of Ngalu Sunchita, on air on 11th April at 2 p.m. And on the auspicious day of Zhabdrung Kushe, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 PM. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 PM. For more information and an archive of our home production, do visit our social media pages and YouTube channel. BBS Channel 3, learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཡང་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. and after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཆོ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནག་པའི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནཱ་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་བཞེངས་བཞེངསཔ་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་དགོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་དང་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་སྔོན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུགས་པས་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུགས་པས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདྲོག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདྲོག་སྟེ་ར་སྡོདཔ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་སླབ། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ལས་ ཏེ་ཕྱི་རུ་ལས་ལྟོ་ཅིག་འབག། ནཱ་སྦེ་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཕར་ཁ་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་བྱ་རུང་ཨཔ་ཁ་ཆེ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Thimphu Thromde hereby invites sealed bids from eligible bidders with valid entertainment license holder in A category or holding event management license for organizing a mega entertainment events from 1st June 2024 to 5th June 2024. The bids must be delivered on or before 23rd of April 2024 before 10 a.m. For any clarification, please contact Chief Environment Officer, City Environment Division at 17581111 or Officiating Procurement Officer, Thimphu Thromde at 17670815 during office hours. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The Bhutan Telecom Limited invites e-tender from the eligible bidders for the construction of 20-meter tower foundation, chain link wire mesh fencing, and solar foundation at Shabsegang, Chulumbala, and Thomden Sela RS under Thimphu PC. E-tender must be submitted online on 30th of April 2024 before 12:30 p.m. and it will be opened on the same day at 2:30 p.m. in Western Region Office, Thimphu. For more details, please log on to www.tender.bt or email at pema.wanli2573@bt.bt or call 17141880. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Ser Ki Tama, written by Khenpo Ugyen Norbu and illustrated by Wang Ratna Gurung, is our newest episode of Ngalu Sunchita, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something.